Thank you. ལགས་སོ། ཉིནམ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ཁྱེད་ཀྱི་སྐབས་མང་པོ་ཅིག་ནང་གི་ཕན་ས་ག་ར་འབད་དེ་ར་འབད་རུང་ཏེ་ད་རུང་ལོག་སྟེ་ར་ཏེ་ང་བཅས་ཕན་ཚུན་འབད་རུང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ག་ར་ཁྱེད་ཀྱི་ཉིནམ་གསུམ་པོ་ལེགས་ཤོམ་ཅིག་ལགས། ཏེ་དུས་རབས་ཅིག་ཁ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་མི་ཚུ་ལུ་དགའ་མི་ག་དེམ་ཅིག་ཨིན་ན་དུས་རབས་གོང་འཕེལ་ཏེ་ང་བཅས་ར་གི་དཔང་དུ་ལུ་དགའ་མི་ལེ་ཤ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ཏེ་དངོས་བྱུང་གི་ལས་རིམ་ཚུ་ལྟ་བུ་འདི་ཏེ་ག་ར་གིས་ཏེ་འབད་བ་ཅིན་སེམས་ཤུགས་ཡོད་ཟེར་ཞུ་ནི་ལགས། ཏེ་ཅིག་ང་བཅས་ར་མ་ཏི་ཏི་པ་ར་ཐོན་ནི་ཨིན་རུང་ར་ཨོ་གི་དཔང་དུ་གི་ཏེ་ཏོ་ར་ཏེ་ལོག་རྒྱལ་ཁབ་ཐོག་མེད་པ་ཏེ་ང་བཅས་རྒྱ་ཆེ་དངོས་བྱུང་གི་མི་འདི་ཚུ་ཏེ་གོམ་ཆུང་ཆུང་འོང་། ཏེ་ཨོ་གི་དཔང་དུ་དོན་འདི་ཆེ་ལོ་ཏེ་བ་ར་ཅིག་གི་ཁ་མ་གོ་ཏེ་ཏེ་ཏེ་ན་ན་མོ། ཨིན་རུང་ར་ཏེ་དེ་གི་དོན་ལུ་དོ་རུང་ཏེ་ང་བཅས་ཨོ་གི་དཔང་དུ་ལུ་དོ་རུང་ལོ་སུ་ར་ཤུལ་ད་ཏེ་ལོ་གི་ཧ་ཏེ་ཏེ་གོ་ལོ་ཏེ་ཏེ་ཨ་ནི་དེ་འདི་གི་ག་ར་གིས་ཨོ་གི་དཔང་དུ་ལུ་ལེགས་ཤོམ་ཅིག་ལགས། སྐུ་གཟུགས་བཟང་པོ། ད་དང་པ་ར་ང་བཅས་ར་ང་བཅས་མི་གྲངས་གསུམ་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་གི་ཕྱི་ཁ་ལས་ཁྱེད་རྣམ་གཉིས་ཀྱིས་བསྟུན་མཛད་པ་ཁྱེད་རྣམ་གཉིས་ཚུ་ལུ་ཡང་ཁྱེད་རྣམ་གཉིས་ལུ་བཀའ་དྲིན་ཆེ། དེ་ལས་ཨོ་ཏིང་ཅིག་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། དེ་ལས་ཁྱེད་རྣམ་ལུ་འབོ་གནང་མི་དེ་ལུ་ཁྱེད་རྣམ་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་དེ་ལས་ང་བཅས་ར་ནཱ་བཅའ་མར་གཏོགས་མི་ཁོང་བཅུ་ཐམ་ག་ར་གིས་གནམ་མེད་ས་མེད་ཧིང་ཏོག་ཏོ་སྦེ་ཕུལ་མས་ལགས། ང་བཅས་བྱང་ཁོག་ནང་ལས་ཏོག་ཏོ་ས་ར་ཨིན། ཏེ་གཅིག་བ་གཅིག་བཞག་ས་ཏེ་གནམ་མེད་ས་མེད་ཧིང་ལས་ཟེར་ཞུ་དོ་ལགས། ཏེ་ག་ར་ལུ་བཀྲ་ཤིས་བདེ་ལེགས་ཨིན། ག་ར་གིས་རྒྱབ་སྐྱོར་ཅིག་ལགས་ཁོང་ལུ། ལགཔ་གཉིས་ནམ་མཁའ་ལུ། ད་ག་ར་གིས་གཅིག་ཁར་འཐེན་དགོ་ཉ་ལགས། Come on. Come on. Oh, ah, la, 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 la. Ah, la, la, la. Ah, la, la, la. Ooh, ah, la, la, la. Oh, oh, oh. Ah, la, la, la. བཀའ་དྲིན་ཆེ་ལགས་ཨོ་རྒྱན། ཏེ་ངག་དབང་ཡེ་ཤེས་གནམ་མེད་ས་མེད་བཀའ་དྲིན་ཆེ་ལགས། མ་ཏོག་ཏོ་སྦེ་ར་ཕུལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ངག་དབང་ཡེ་ཤེས་ཨོ་རྒྱན་ཏེ་དེ་དང་གཅིག་ཁར་མིང་རྫོང་ཏེ་ལོག་སྟེ་ར་ཏེ་འཐེན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་གཞན་ང་བཅས་ཏེ་འབྲུག་རྒྱལ་གསུང་སྐད་ཀྱི་ཏེ་ལས་རིམ་འདི་ནང་ལུ་ཏེ་ང་བཅས་ཕེསི་བུཀ་ལའིབ་འགྱོ་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཡུ་ཊུབ་ཅེ་ནལ་ནང་ལུ་The Voice of Bhutan ཟེར་མི་གི་ཡུ་ཊུབ་ཅེ་ནལ་ཅིག་ཡོད། ཨ་ནཱ་ལུ་ང་བཅས་ཨ་རྟག་ར་ཏེ་ལོག་སྟེ་ར་ཕུལ་དོ། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་ཏེ་ཕེསི་བུཀ་ལའིབ་བྱིན་དོ་ཟེར་ཞུ་ནི་ལགས། ག་དེམ་ཅིག་སྦེ་རྒྱང་མཐོང་བརྙན་ཐུང་ནང་ལུ་ཧིང་སངས་ས་གསལ་ཏོག་ཏོ་སྦེ་གཟིགས་མ་ཚུགས་པ་ཅིན་དེ་དང་གཅིག་ཁར་ཏེ་ནཱ་ལུ་ཏེ་ལས་རིམ་བརྙན་ཐུང་སྦེ་གཟིགས་པར་བྱོན་གནང་མི་འདི་ཚུ་གིས་ཏེ་བརྒྱུད་འཕྲིན་སྟོན་ཏེ་སྦེ་ལའིབ་བྱིན་རུང་ཏེ་བྱིན་ནི་གི་ང་བཅས་གནང་བ་ཕུལ་ཡི་ཟེར་ཞུ་ནི་ལགས། ལགས་སོ་ལགས། ཏེ་མདང་ཞག་གི་བདུན་ཕྲག་ནང་ལུ་ཏེ་བཀོད་དེ་བཞག་དོ་བཟུམ་སྦེ་ལགས། ཏེ་ང་བཅས་ཀྱི་ཧེ་མ་ཐོན་འགྱོ་མི་གི་ཁོང་ན་གཞོན་10ལགས། ཏེ་ཨ་ནི་ལོག་སྟེ་ར་ཏེ་དེ་ནང་ལས་ཏེ་ང་བཅས་ཀྱི་ན་གཞོན་གཉིས་འདི་ཏེ་སྐུ་ག་མཐོ་མི་འདི་དང་ཏེ་ཚོགས་རྒྱན་ག་མང་མི་འདི་ཏེ་ལོག་ནཱ་ད་རེས་ཀྱི་བདུན་ཕྲག་ནང་ཏེ་ལྟ་མ་ཆུ་ཚོད་6:30དང་7 དེ་ཅིག་འགྱོ་ནི་མས་སྨོ་ཙན་ཅོ། 7:30 འབད་རུང་7 དེ་ཅིག་ཁར་ཏེ་ལོག་སྟེ་ར་ཏེ་ཁོང་ནཱ་འབོ་ནི་གི་སྦེ་ཏེ་ང་བཅས་འཆར་གཞི་བརྩམས་ཏེ་ཡོད་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཏེ་ཧེ་མ་ར་ཙན་ཅོ་ཨ་ནི་ང་བཅས་ཀྱི་མགྲོན་དཔོན་འདི་ཚུ་ལུ་ ལགས་སོ་ལགས། ད་ཨ་ནི་མ་འཁྲུལ་བའི་ཧེ་མ་ཏེ་ང་བཅས་ཆུ་ཚོད་ཏེ་རྟ་མགྲིན་གྱིས་ཞུ་དོ་བཟུམ་སྦེ་ང་བཅས་ཆུ་ཚོད་7ཚུན་ཚོད་ཀྱི་ཏེ་ཚོགས་རྒྱན་ལེན་ནི་ཨིན་ཟེར་ཞུ་ནི་ལགས། བདུན་ཕྲག་གཅིག་གི་ཏེ་ཁོང་མི་ངོམ་10དགོངསམ་ཞུ་འགྱོ་མི་ནང་ལས་ལགས། དེ་ནང་ལས་50%ཏེ་དྲང་དཔོན་གྱི་སྐུ་50%ལགས། ད་ཨ་ནི་འབད་ནི་འདི་གིས་ལྟ་མ་ཆུ་ཚོད་7ཀྱི་ནང་འཁོད་ལུ་ཏེ་དྲང་དཔོན་གསུམ་ལས་ང་བཅས་ལོག་སྟེ་ར་ཏེ་སྐུ་ཏེ་གཉིས་ཏེ་མི་ངོམ་གཉིས་དེ་ནང་ལུ་ག་དང་ག་ལོག་དགོ་ནི་ཨིན་ན་ད་ཨ་ནི་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ང་བཅས་ཀྱིས་ཁོང་ཐོན་འགྱོ་མི་10གྱི་མཐོང་སྣང་འདི་ཚུ་ཡང་ཨ་ཙི་ཙི་གྲ་སྒྲིག་འབད་བཞག་པ་ཅིན་ད་སྙན་ཆ་བདའ་ཚུགས་པའི་མི་འདི་ཚུ་ལགས། ལགས་སོ། ཏེ་དེ་དང་གཅིག་ཁར་ཏེ་ང་བཅས་བདུན་ཕྲག་ཧེ་མ་ཚུན་ཚོད་ཏེ་མི་ངོམ་10དགོངསམ་ཞུ་འགྱོ་མི་གི་ཏེ་མཐོང་སྣང་འདི་ད་ང་བཅས་འབྲུག་མི་ཡོངས་ལུ་སྤྱན་འབུལ་ཞུ་གེ་ཟེར་ཞུ་ནི་ལགས། ཆ་འདི་ཡར་སོ་ནུག་སྨོ། བུམོ་ངེའི་མི་ཚེ་ཕྱེད་ཀ་ཡང་གོ་ཤ་འདི་ཡར་མ་སོང་། ཡི་དམ་ཆེ་བའི་ལྷ་ཡི་སྲས་མོ་ཚུ་ཡང་ང་བ་གོ་བ་མ་གཏོགས་མཐོང་མ་མྱོང་། ད་རིས་ཁྱོད་བཟུམ་མི་ཁ་ཁོ་ད་ལུ་འཇིག་རྟེན་ནང་ལུ་ཁྱོད་ལས་ཟབ་ཅིག་མེད། ཁྱོད་ངེའི་མཐའ་མ་སྡོདཔ་ཅིན་ང་བུ་ལེན་ནི་བརྗེད་སྲིད། དེ་སྦེ་འབད་འོང་ཟེར་ཁྱོད་ཀྱིས་མ་སླབ། ང་གིས་ཡང་མ་ཤེས། དེ་སྦེ་འབད་འོང་ཟེར་ཁྱོད་ཀྱིས་མ་སླབ། ང་གིས་ཡང་མ་ཤེས། ལགས་སོ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་རིས་ནཱ་མགྱོནམ་སྦེ་བྱོན་གནང་མི་ཏེ་ལྷག་པར་དུ་ཏེ་འབྲུག་མི་ཡོངས་ལུ་ཏེ་ང་བཅས་མི་ངོམ་10གྱིས་ཏེ་ནཱ་མཐོང་སྣང་ཐུང་ཀུ་ཅིག་ཕུལ་མི་འདི་ཏེ་བདག་ཅག་གི་བདུན་ཕྲག་ཚུན་ཚོད་འབདཝ་ད་ཁོང་མི་ངོམ་10དགོངསམ་ཞུ་ཡར་སོ་ཡི། ཏེ་ཨ་ནཱ་ལས་ང་བཅས་གཉིས་འདི་ཏེ་འབྲུག་མི་ཡོངས་ཀྱི་ཚོགས་རྒྱན་གྱི་རྒྱབ་སྐྱོར་མཐོ་ཤོས། དེ་ལས་དྲང་འཕེན་གསུམ་གྱི་ཏེ་སྐུ་མཐོ་ཤོས། བསྡོམས་འདི་ཏེ་བརྒྱ་ཆ་ལས་བརྒྱ་ནང་ལས་ག་དེམ་ཅིག་ཐོབ་ནུག་ག་ཏེ་གཉིས་ད་རིས་ལོག་སྟེ་ང་བཅས་རྩིས་ཞུ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ ད་ལས་རིམ་འདི་འགོ་བཙུགས་པ་ཅིན་ལགས། ཏེ་ད་དང་པ་ར་ང་བཅས་ར་གི་ན་གཞོན་འཆི་མེད་བཟངམོ་གིས་སྦེ་རིག་གསར་གྱི་ཞབས་ཁྲ། རང་མགུ་ནག་མི་ལུ་ཤོར་འགྲོ་མེད་ཟེར་མི་འདི་ཏེ་བྱོན་པའི་ཞུ་ནི། ཏེ་མགུ་ནག་མི་ལུ་ཤོར་འགྲོ་འདི་མེདཔ་ཨིནམ་ག་ར་གིས་ཤེས་མཁྱེན། ཨིན་རུང་ར་ཏེ་ག་ཅི་སྦེ་ཐོན་མི་ན་ཏེ་འཆི་མེད་མོ་ར་གིས་ར་ཏེ་མ་བཏུབ་བཏུབ་སྦེ་བྱོན་སྦེ་ཕུལ་འོང་མནོ་བའི་རེ་བ་ཡོད། ག་ར་གིས་འཆི་མེད་བཟང་མོ་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། དང་པ་ར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ངེའི་མིང་འདི་འབད་བ་ཅིན་འཆི་མེད་བཟང་མོ། གཡུས་འདི་སྤུ་ན་ཁ་དགུ་མ་རྒེད་འོག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ང་ར་སློབ་རིམ་12པ་འདི་འབད་བ་ཅིན་སྤ་རོ་ཨུཏྤལ་ནང་ལས་ཚར་ཡི་ཟེར་ཞུ་ནི་སྦེ་ཨིན། འབྲུག་གི་གསུང་སྐད་ནང་ལུ་གཟིགས་ཞིནམ་ལས་ང་བཅས་ལུ་སྦྱོང་བརྡར་ཡང་གནང་ཡི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་འདི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ཧེ་མ་འབད་བ་ཅིན་ང་བཅས་ར་སྤྲོ་བ་ཡོདཔ་ཙམ་ཙམ་ཅིག་མ་གཏོགས་སྙན་ཆ་གཅིག་ཁར་ག་དེ་སྦེ་འཐེན་དགོཔ་ཨིན་ན་འདི་ཚུ་ག་ཅི་ཡང་མི་ཤེས་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་གཟིགས་ཞིནམ་ལས་སློབ་དཔོན་འདི་ཚུ་གིས་སྟོན་ཞིནམ་ལས་ག་དེ་སྦེ་སྙན་ཆ་གཅིག་ཁར་འཐེན་ན་ནོ་ཊེ་ཤཱན་ཚུ་ག་ར་ཧ་གོ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། རང་མགུ་ནང་མི་ལུ་ཤོར་འགྲོ་མི་ཤོར་འགྲོ་མི་རུང་འཕུར་དོ་བཟུམ། ག་ཅི་སྦེ། སེམས་དགའ་བའི་མི་དང་ཕྱདཔ་ད་ལུ་ཁྱོད་མེན་མས། དོ་རུང་སེམས་དགའ་བའི་མི་ཟེརཝ་ད། ཁྱོད་འཕུར་དེས་ཟེར་མནོ་སྦེ་མས། རྩ་དང་སྤུ་ལས་ར་མེན། ལགས་སོ། ཕྲང་ཕྲང་ས་ར་རིག་གསར་གྱི་དྲང་དཔོན་ལུ། སྐུ་གཟུགས་བཟང་པོ་ལགས། ཏེ་ད་རིས་ནཱ་བྱོན་མི་མགྱོནམ་ག་ར་ལུ་ཏེ་བྱོན་པ་ལེགས་སོ་དང་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་དེའི་ཁ་ཐུག་ལས་ད་ང་བཅས་ར་གི་མི་མང་གིས་དགའ་མི་ཏེ་ང་བཅས་ག་ར་གིས་དགའ་མི་ཨོ་རྒྱན་པཱནྡེ་དང་མུན་འཛོམས་ཏེ་ད་རིས་ཁོང་གཉིས་ནཱ་བྱོན་ཏེ་ཞབས་ཁྲ་འདི་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་གནམ་མེད་ས་མེད་ལེགས་ཤོམ་སྦེ་འཐེན་ཏེ་ང་བཅས་ག་ར་ལུ་སྤྲོ་བ་བྱུང་བྱུངམ་མས། དོ་རུང་གནམ་མེད་ས་མེད་བཀའ་དྲིན་ཆེ། ཨོ་རྒྱན་པཱནྡེ་མུན་འཛོམས་ཏེ་ཁོང་གཉིས་ཀྱི་སྐད་འདི་ང་གིས་གནམ་མེད་ས་མེད་དགའ་ཟེར་ཞུ་ནི་ལགས། ཨོ་རྒྱན་པཱནྡེ་མུན་འཛོམས་ཁོང་གཉིས་ཆ་ར་གནམ་མེད་ས་མེད་དགའ་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ད་འཆི་མེད་བཟངམོ་ད་འཆི་མེད་བཟངམོ་གི་ཞབས་ཁྲ་ནང་ལུ་ད་ནཱ་ག་ཅི་ལོ་ལྷ་ཕྲུག་ཨིན་སྨོ། ལྷ་ཕྲུག་གིས་ལེགས་ཤོམ་སྦེ་འགོ་བཙུགས་ཡི། ཏེ་ཕོ་རྒྱས་ཀྱི་སྐད་འདི་ཁྱོད་ཀྱིས་ལེགས་ཤོམ་སྦེ་འགོ་བཙུགས་ཏེ་ག་ཅི་རྣམ་རྒྱལ་ཚེ་རིང་། རྟ་མགྲིན་ཚེ་རིང་ལགས། དགོངས་པ་མ་ཁྲེལ། དེ་ལས་བར་ན་ལས་དེ་ལས་ཁྱོད་ཀྱི་ཆ་རོགས་ཁོང་གཉིས་འདི་ཅིག་འོང་སྦེ་འབད་ནི་དེ་གིས་ད་ཨ་ནི་ཚུ་གིས་ཨ་ཙི་ག་ཅི་ལོ་ཞབས་ཁྲ་ནང་ལུ་མཐོང་སྣང་ཨ་ཙི་ཅིག་ལེགས་ཤོམ་སྦེ་མཐོང་ཡི། བཏུབ་ག། འཆི་མེད་བཟངམོ། དེ་ལས་ད་ཞབས་ཁྲ་འདི་ཁྱོད་ཀྱིས་ད་རྩ་འགེངས་ཏེ་འཐེན་ཡི། ཏེ་འཐེན་ཏེ་ར་འབད་དེ་འབད་རུང་ད་ད་རིས་ཀྱི་ད་ང་བཅས་ཀྱི་ད་ནཱ་ཨ་ནི་ནཱ་ལྷོད་པའི་སྒང་ལས་ད་ཨ་ནི་ནཱ་ད་དེ་བ་དྲག་སྦེ་འཐེན་དགོ། ད་ཨ་ནི་བ་དྲག་སྦེ་འཐེན་དགོ། ད་ཁྱོད་ནཱ་ཊོབ་10་ནང་ལྷོད་སྲིད་པ་ཏེ་སྨོ། ཨ་ནི་འབད་ནི་དེ་གིས་ཏེ་གནམ་མེད་ས་མེད་རྩ་འགེངས་དགོ། ཏེ་གཅིག་བ་གཅིག་ཧེམ་སྦེ་ད་འཐེན་ནི་གི་འགོ་ར་བཙུགས་དགོ། ཏེ་ད་རིས་ལས་འབདཝ་ད་ང་བཅས་ཀྱི་སྐུ་འདི་ཚུ་ཡང་ཨ་ཙི་ཅིག་ག་ར་ད་ཁྱེད་ག་ར་སྐད་ཡོདཔ་ཅིག་ག་ར་ལེགས་ཤོམ་ཡོད་ནི་དེ་གིས་ཏེ་ང་བཅས་ད་སྐུ་བྱིནམ་ད་ལུ་གནམ་མེད་ས་མེད་ནན་ཏན་སྦེ་ཏེ་གནམ་མེད་ས་མེད་སྦེ་བྱིན་དགོ། ཨ་ནི་འབད་ནི་དེ་གིས་ནན་ཏན་འབད་དགོ་ཟེར་ཞུ་ནི་ལགས། ཏེ་འཆི་མེད་བཟངམོ་གི་ཞབས་ཁྲ་འདི་རང་མགུ་ནང་མི་ལུ་ཤོར་འགྲོ་མི་ཟེར་མི་འདི་ཏེ་ཨ་ནི་ཞབས་ཁྲ་འདི་ད་ཨ་ནི་གནམ་མེད་ས་མེད་འཕྲུལ་སྐད་བཙུགས་ཏེ་ཏེ་འཐེན་དགོ་བདེ་ཏོག་ཏོ་སྦེ་འཐེན་དགོ་པ། ཏེ་ཨ་ནི་ནང་ལུ་ད་ཕྲང་སྟེ་ཞུ་དགོ་པས། ཏེ་ད་ཨ་ནཱ་ལུ་ཁྱོད་ཀྱིས་ད་ད་རིས་འཕྲུལ་སྐད་ཨ་ཙི་བཙུགས་མ་ཚུགས། འཕྲུལ་སྐད་ཨ་ཙི་ཅིག་མེན་ཟེར་ལེ་ཤ་ར་བཙུགས་མ་ཚུགས་ཁྱོད་ཀྱིས། དེ་རིང་ཕར་ཨ་ནི་དོན་ཧིང་གུ་མི་ཕོག་པས། ཏེ་ཅིག་ཨ་ནི་མ་ཕོགཔ་སྨོ། དེ་ལས་འགོ་བཙུགསཔ་ད་ཁྱོད་ཀྱིས་ཨ་ཙི་ཅིག་ད་དོགས་པ་ཙམ་ཅིག་སྦེ་འགོ་བཙུགས་ཡི། ཏེ་ཧིང་སངས་ས་སྦེ་འགོ་ཡང་བཙུགས་མ་ཚུགས། ཏེ་སྐད་ཨ་ཙི་ཧིང་སངས་ས་སྦེ་ར་མ་གོ། ད་ཨ་ནི་འབད་བའི་སྒང་ལས་ཏེ་ད་ཨ་ནི་གུ་ལུ་ང་བཅས་ད་སྐུ་ནང་ལུ་ཧ་ལམ་ཅིག་མར་འགྱོཝ་མས། ད་ཨ་ནི་འབད་ནི་དེ་གིས་དགོངས་མ་ཁྲེལ། ཏེ་ད་ག་ཨིན་མི་འདི་ར་ཞུ་དགོ་པས་སྨོ་ལགས། ཏེ་ད་ནན་ཏན་འབད་དགོ་ཟེར་ཞུ་ནི་སྦེ་ཨིན་ལགས། ད་རིས་ཀྱི་ལྷོད་པའི་སྒང་ལས། ཏེ་མ་པ་ཁྱོད་ར་གིས་འདི་རྩ་འདི་འགེངས་ནུག། ཏེ་མ་པ་ཨ་ནཱ་ལྷོད་པའི་སྒང་ལས་ག་ར་འབད་རུང་ལཱ་ཁག་རྐྱབ་པས་ལགས། ང་བཅས་འབད་རུང་ཡི་ཁར་འཐེན་མི་སྒང་ལས་ལཱ་ཁག་རྐྱབ་འོང་། ཏེ་དེ་ར་འབད་རུང་ད་འགྲན་བསྡུར་ཅིག་འབད་བའི་སྒང་ལས་ད་ལཱ་ཁག་རྐྱབ་པའི་ལུ་འདྲོག་པས་ཟེར་སྡོད་ནི་མེད་དེ་ལགས། ཏེ་རང་གིས་འདི་རྩ་འགེངས་ར་འགེངས་དགོ་ཟེར་ཞུ་ནི་སྦེ་ཨིན། ད་སྐུ་འབད་བ་ཅིན། ལགས་སོ་ལགས། སྐུ་འབད་བ་ཅིན། ལགས་སོ། ཏེ་གནམ་མེད་ས་མེད་ལཱ་ཁག་རྐྱབ་རྐྱབ་འོང་མས། ཏེ་སྐུ་ཡང་གནམ་མེད་ས་མེད་གནག་སྦེ་ར་སྡོད་ཡི་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ཕྲང་ཕྲང་ས་དྲང་དཔོན་གྱིས་ཏེ་ཨ་ནི་ཕྱག་ཨ་ནི་ཏེ་ཨ་ནཱ་སྦེ་ཞུ་གེ་ལགས། ད་ ད་སྐུ་འབད་བ་ཅིན་ཏེ་55ལགས། ལགས་སོ་ལགས། ཏེ་འཆི་མེད་བཟང་མོ་གིས་ཏེ་སྐུ་འདི་འབད་བ་ཅིན་55ཐོབ་ནུག་ཟེར་ཞུ་ནི་ལགས། ཏེ་ག་ར་གིས་འཆི་མེད་བཟང་མོ་ལུ་ལེགས་སོ་ཅིག་ལགས་སོ་ཏེ་འབད་ར་ལགས། ཏེ་དེ་དང་གཅིག་ཁར་ཏེ་ཁྱོད་ར་གི་ཚོགས་རྒྱན་གྱི་རྒྱབ་སྐྱོར་ཞུ་ནི་ཡོད་པ་ཅིན་ལགས། དང་པ་ར་འབྲུག་མི་ཡོངས་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་རེས་ཚོགས་རྒྱན་ཉུང་སུ་གི་གྲངས་སུ་ཐོབ་མི་ཅིག་ང་ཨིནམ་ལས་འབྲུག་མི་ཡོངས་ཀྱིས་རྒྱབ་སྐྱོར་འབད་དོ་འོང་མནོ་བའི་རེ་བ་སྦོམ་བསྐྱེད་དོ་ལགས། ད་འབྲུག་མི་ཡོངས་ཀྱིས་ང་ལུ་རྒྱབ་སྐྱོར་མཛད་ནི་གི་དོན་ལུ་5454ཀླད་ཀོར་1ནང་བཙུགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 5454ཀླད་ཀོར་1ནང་བཙུགས་པ་ཅིན་ཏེ་ང་བཅས་ཀྱི་འཆི་མེད་བཟང་མོ་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་ར་འཛིན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་དུས་ཡུན་ཐུང་ཀུ་ཅིག་གུ་ལྷོད་སོང་། དེ་འབདཝ་ལས་བརྟེན་ཏེ་གིས་ནཱ་གི་དགའ་མི་མི་ངོམ་འདི་འཆི་མེད་བཟང་མོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚོགས་རྒྱན་བཙུགས་གནང་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། ག་ར་གིས་འཆི་མེད་བཟང་མོ་ལུ་ལེགས་སོ་ཅིག་ལགས། ཏེ་དེ་དང་གཅིག་ཁར་ང་བཅས་ཨ་རྟག་འབད་བ་ཅིན་ཏེ་ཚོགས་རྒྱན་གྱི་ཏེ་ཡར་ལས་ཚད་གཞི་ག་དེམ་ཅིག་ཐོབ་ཅི་ག་ཏེ་ཆུ་ཚོད་6དང་ཕྱེད་ཀ་ལུ་ལེན་མི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཅི་ང་བཅས་ལས་རིམ་སྟོན་མི་སྐབས་ར་ཏེ་འཕྲུལ་ཆས་ཀྱི་དཀའ་ངལ་དུམ་གྲ་ཅིག་ཐོབ་ནི་ཐོན་ནི་འདི་གིས་ཏེ་ཆུ་ཚོད་7གྱི་ནང་འཁོད་ལུ་ཏེ་ལེན་དོ་ཟེར་ཞུ་ནི་ལགས། ད་ཨ་ནི་འབད་ནི་ཁོང་མི་ངོམ་ལྔ་ཏེ་མདང་ཞག་གི་བདུན་ཕྲག་ནང་ལུ་ཏེ་འབྲུག་མི་ཡོངས་ཀྱི་ཚོགས་རྒྱན་ཉུང་ཤོས་དྲང་དཔོན་གསུམ་གྱི་ཏེ་སྐུ་ཉུང་ཤོས་བསྡོམས་ཏེ་ཁོང་མི་ངོམ་ལྔ་འདི་ཧེ་མ་ཐོན་མི་ཏེ་ཨ་ནཱ་ལས་ཏེ་མི་གཉིས་འདི་ད་རེས་དགོངསམ་ཞུ་འགྱོ་ཡི་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཤུལ་མ་གི་ལས་རིམ་འདི་འབད་བ་ཅིན་ཏེ་ང་བཅས་ཀྱི་ན་གཞོན་ལྷ་ཕྲུག་གིས་སྦེ་འབོད་སྒྲ་གི་ཞབས་ཁྲ། རས་ཆུང་འཛམ་བུ་གླིང་ལུ་ཟེར་མི་འདི་བྱོན་པའི་ཞུ་ནི། ག་ར་གིས་ལྷ་ཕྲུག་ལུ་ལེགས་སོ་ཅིག་ལགས། སྐུ་གཟུགས་བཟང་པོ། ངེའི་མིང་ལྷ་ཕྲུག་རྫོང་ཁ་དབང་འདུས་རྒེད་འོག་རྟ་སྒར་ཡུལ་དབུ་མ་གླིང་ཨིན་ཟེར་ཞུ་ནི། ཏེ་ང་རའི་མཐོ་རིམ་ཤེས་ཚད་འདི་འབད་བ་ཅིན་རྒྱ་གར་རྒྱལ་ཁབ་ལས་མཐར་འཁྱོལ་ཏེ་ཡོད་ཟེར་ཞུ་ནི། ཏེ་ང་ར་ལུ་དྲིན་ཅན་གྱི་ཕམ་གཉིས་དང་ཕོ་རྒནམ་བཞི་ཡོད་ཟེར་ཞུ་ནི། ད་ང་བཅས་ནཱ་བཙག་འཐུ་གྲུབ་ཚར་བའི་མཐའ་མ་ང་བཅས་ལུ་གུ་རུ་མིང་ཟེར་ཏེ་ང་བཅས་རའི་སེམས་ལུ་ཚོར་བ་དང་ཉམས་མྱོང་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི། ཏེ་འདི་ཚུ་ཐོབ་ཚར་བའི་མཐའ་མ་ང་བཅས་ཀྱིས་སྤྱན་འབུལ་མི་གཞན་མི་བ་དྲག་སྦེ་ཕུལ་ཚུགས་པས་ཟེར་བའི་ཚོར་སྣང་ཅིག་ང་བཅས་ལུ་འོངམ་མས་ཟེར་ཞུ་ནི། ཅན་གྱི་ནི་ཆོ་ཡ་ལ་ནི་ག་ཡ་ག་ལ་ལྕང་ལོ་ཅན་གྱི་ནི་ཆོ་ཡ་ལ་ནི་གི་ཡ་གི། ལགས་སོ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལྷ་འབྲུག་གིས། ཏེ་ག་དེ་སྦེ་ཕུལ་ཚུགསཔ་ཅིག་ག་ཏེ་ཕྲང་ཕྲང་ས་ར་ཏེ་ང་བཅས་འབོད་སྒྲ་གི་དྲང་དཔོན་ལུ་ཞུ་གེ་ལགས། ལགས་སོ་ལགས། ད་ད་རིས་ནཱ་ལུ་བྱོན་མི་མགྱོནམ་ག་ར་ལུ་བཅའ་མར་གཏོགས་མི་ལྟདམོ་གཟིགས་པར་བྱོན་མི་ག་ར་ལུ་སྐུ་གཟུགས་བཟང་པོ། ཏེ་ལྷ་འབྲུག་གིས་ཨ་ཙི་ཅིག་སྐྱོན་ཆུང་ཀུ་ཅིག་ཕོག་ཅི། ད་ཚིག་དང་སྙན་ཁོག་འཐེན་ཐངས་འཕྲུལ་སྐད་ག་ར་ནང་ལུ་སྐྱོན་མ་ཕོག། ཁྱོད་ར་གི་སྐད་འཐེན་ཐངས་ནང་ལུ་ཏེ་སྐྱོན་ཆུང་ཀུ་ཅིག་ཕོག་མི་འདི་ད་ཁྱོད་ཨ་ནི་ཨ་རྟག་སྟོན་མི་གི་སྐད་འདི་ཁྱོད་སྟོན་མ་ཚུགས་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་སྐྱོན་ཆུང་ཀུ་ཅིག་ཟེར་ཞུ་ཡི་སྨོ། ཆུང་ཀུ་ཅིག་ར་ཡང་ཨ་ནི་སྟོན་ད་པ་ཅིན་ཁྱོད་ཐད་རི་བ་རི་ཏེ་དོགས་པ་མེད་པས་ཟེར། ད་ཨ་ནི་འབདཝ་ད་ཁྱོད་ར་གི་སྐད་ངོ་མ་ཅིག་ཡོད་པ་ཁྱོད་ཨ་ནི་ག་ར་ཧྲིལ་བུམ་སྦེ་ར་དོན་ཧིང་གུ་ལས་ར་སྟོན་འཐེན་ནི་ཅིག། ད་ཨ་ནི་འདི་འཐེན་མ་ཚུགས། ཁྱོད་སྐད་རྫུན་པ་འདི་ནང་ལུ་འཐེན་ཏེ། ཨ་ནི་འདི་ནམ་ར་འབད་ས་ཅིག་རུང་སྨོ་ང་བཅས་ར་ཨ་ནི་སྒྲ་བཟུང་ཁང་ནང་འབད་བ་ཅིན་ཏེ་ཨ་ནཱ་ལུ་འཐེན་རུང་ཏེ་ཨ་ཙི་རེ་རོགས་ཕར་སྒྲ་བཟོ་ནི་ཡོད་ནི་འདི་གིས་བཏུབ་པས། ཏེ་ང་བཅས་ཨ་ནི་འཁྲབ་སྟེ་དགོ་པས། དེ་ལས་མི་འཛོམས་ས་ལུ་འཐེན་ཨ་ནི་སྦེ་འབད་འབདཝ་ལས་ཏེ་ཨ་ནི་སྐད་འདི་གིས་ཨ་ཙི་ཅིག་སྙན་ཁོག་དང་འཕྲུལ་སྐད་འདི་ཐོན་པས། དེ་འབདཝ་ད་རང་གི་རང་བཞིན་གྱི་སྐད་འདི་ཕར་ཕྱི་ཁར་སྟོན་ཚུགས་པར་ལཱ་ཁག་ཡོད། ད་སྤྱིར་བཏང་གི་སྦེ་ཞུ་བ་ཅིན་བག་ཆགས་བཞག་ཚུགས་པར་ལཱ་ཁག་ཡོད་བཏུབ་པས་ལགས། ད་ཁྱོད་ཨ་ནི་སྐད་མར་ཨེབ་ཞིནམ་ལས་ཨ་ནི་བུང་ཡང་འཕྲོ་འཕྲོ་སྦེ་བཏང་སྟེ་མེན་ན། ད་ཨ་ནི་ཨིན་ན་མེན་ན་ཁྱོད་ར་ཚར་གཅིག་ཆུང་ཀུ་ཅིག་གསན་གནང་ཤིག། རི་ཆུ་འཛོམས་པོ་ ད་ཤུགས་སྦེ་འཐེན་གནང་ཤིག་ལགས། ད་ཤུགས་སྦེ་འཐེན་གནང་ཤིག། རི་ཆུ་ཨ་ནཱ་འཐེན་དེས་པ་ཁྱོད་ཀྱིས། རི་ཆུ་འཛོམས་པོ་ཨ་ནི་རང་གི་རང་བཞིན་ཅིག་ཡོད་པ། ཨ་ནི་འདི་གིས་ཏེ་ཁ་ཙ་ཉིནམ་ཁྱོད་ཀྱིས་འབོད་སྒྲ་དང་གཞུང་སྒྲ་གཞན་མི་འཐེནམ་ད་ག་ར་ཕྱི་ཁར་སྟོན་ཡི་སྨོ། ཏེ་ཨ་ནི་འདི་ཁྱོད་ད་རིས་མར་ཨེབ་འཐེན་ནི་འདི་གིས་ཨ་ཙི་ཅིག་ཏེ་དོགས་པ་ཆུང་ཀུ་ཅིག་བཙུགས་ད་ཡི། ཏེ་གཞན་འདི་འཐེན་ཐངས་དང་སྙན་ཁོག་འཕྲུལ་སྐད་འདི་ཚུ་འདི་གནམ་མེད་ས་མེད་ཁྱོད་ཨུ་ལ་བླེག་གི་བཟུམ་སྦེ་ར་བཙུགས་བཏང་ཡི། བཀའ་དྲིན་ཆེ། ལགས་སོ་ལགས། ལགས་སོ་བཀའ་དྲིན་ཆེ། ཏེ་དྲང་དཔོན་གྱིས་སྐུ་ག་དེམ་ཅིག་གནང་ཡི་ག། ལགས་སོ་ལགས། ཏེ་ག་དེམ་ཅིག་སྦེ་སྐད་ཡོདཔ་སྦེ་མ་ཐོན་པ་ཅིན་སྐུ་བརྒྱ་ཆ་ལས་བརྒྱ་ཆ་ཐོབ་ནི་གི་གོ་སྐབས་སྦོམ་སྦེ་ར་སྡོད་ནུག། ཏེ་ཨིན་རུང་ཏེ་ལོག་ཤུལ་མ་གི་བདུན་ཕྲག་ནང་ག་དེམ་ཅིག་སྦེ་ཁྱོད་གོ་སྐབས་ཐོབ་པ་ཅིན་ཏེ་དྲང་དཔོན་གྱིས་གསུང་མི་གི་ཏེ་ཡོན་ཏན་འདི་ཚུ་ཏེ་མ་བཏུབ་བཏུབ་སྦེ་སེམས་ཁར་བཞག་གནང་ཟེར་ཞུ་ནི། ད་འདི་ ད་ཕྲང་སྟེ་ར་ཁྱོད་ར་གི་ཚོགས་རྒྱན་གྱི་རྒྱབ་སྐྱོར་ལེན། ལགས་སོ་བཀའ་དྲིན་ཆེ་ལགས། དང་པ་ར་བརྒྱ་སྟོང་གཉིས་པ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ཏེ་ད་རིས་ཏེ་ང་ཚོགས་རྒྱན་ཉུང་ཤོས་ཀྱི་ས་གོ་ནང་གཅིག་ང་ཨིན་ཟེར་ཞུ་ནི་ལགས། ཏེ་ད་རིས་ང་ནཱ་ལས་དགོངསམ་ཅིག་སྦེ་ཡར་མ་སོང་པ་ཅིན་ཏེ་ང་ར་དེ་བ་དྲག་སྦེ་ཕུལ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། དེ་ནང་ལས་ཡང་ཤར་དར་གྱི་དགོན་པའི་ཟེར་དང་ཏེ་ལྷག་པར་དུ་སྤུ་ན་གཙང་ཆུ་དང་བ་སོ་ཆུ་དཀར་མེ་ཆུ་ལས་མར་ཏེ་ཕྱག་ལཱ་མཛད་བཞུགས་མི་ཚུ་གིས་ང་ལུ་རྒྱབ་སྐྱོར་མཛད་དེ་ཟེར་དེ་སྦེ་གོ་ཡི་ལགས། ཏེ་དེ་ལུ་བཀའ་དྲིན་ཆེ། ཨིན་རུང་ང་ལུ་རྒྱབ་སྐྱོར་སྦོམ་སྦེ་མཛད་མི་འདི་འབྲུག་གི་མི་སེར་ཡོངས་ར་ཨིན་ཟེར་ཞུ་ནི་ལགས། ཏེ་དེ་གིས་ཡང་མ་ཚད་པར་ད་ལྟོ་ནཱ་ལུ་ནང་འཁོད་ནང་བཞུགས་མི་ཏེ་ནཱ་ལུ་མར་ལྟདམོ་གཟིགས་བཞུགས་མི་ཚུ་གིས་ངེའི་སྐད་འདི་ཐུགས་ཁར་བབས་པ་ཅིན་ཏེ་ང་ལུ་ད་ལྟོ་ར་རྒྱབ་སྐྱོར་མཛད་གནང་། ཏེ་ང་ཡང་ཚོགས་རྒྱན་ཉུང་ཤོས་ཀྱི་ས་གོ་ནང་ཨིན་ཟེར་ཞུ་ནི་ལགས། ཏེ་བཀའ་དྲིན་ཆེ། ཏེ་ཚོགས་རྒྱན་བཙུགས་ནི་གི་དོན་ལུ་ང་གི་ཚོགས་རྒྱན་ཨང་འདི་5454ཀླད་ཀོར་6ཨིན་ཟེར་ཞུ་དོ་ལགས། ལགས་སོ་ལགས། 5454ཀླད་ཀོར་6ནང་ར་ཚོགས་རྒྱན་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ལྷ་ཕྲུག་ལུ་ཧྲིལ་བུམ་སྦེ་ར་འཛུལ་འོང་ལགས། ག་ར་གིས་ལྷ་ཕྲུག་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། ཏེ་ད་ང་བཅས་ད་ཅི་གི་ཏེ་འཕྲུལ་ཆས་ཀྱི་ཏེ་དཀའ་ངལ་དུམ་གྲ་ཅིག་ཐོན་མི་གི་ཏེ་ཤུལ་ད་དེ་ར་ཏེ་ད་ང་བཅས་ཀྱི་འབྲུག་གི་གསུང་སྐད་The Voice of Bhutan གི་ལས་རིམ་འདི་ཧིང་སངས་ས་གསལ་ཏོག་ཏོ་མཛེས་ཏོག་ཏོ་སྦེ་ཏེ་འབྲུག་མི་ཡོངས་ཀྱིས་དངོས་མཐོང་སྦེ་གཟིགས་དོ་འོང་མནོ་བའི་ཏེ་རེ་བ་ཏེ་ང་སྦོམ་སྦེ་ར་ང་བཅས་འབྲུག་གི་གསུང་སྐད་ཀྱི་སྡེ་ཚན་གྱི་ཁ་ཐུག་ལས་བསྐྱེད་དོ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཤུལ་མ་གི་ལས་རིམ་འདི་འབད་བ་ཅིན། ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ན་གཞོན་ཆུ་སྐྱེས་དབངམོ་གིས་སྦེ་ཏེ་གཞུང་སྒྲ་གི་ཞབས་ཁྲ། དགོན་པ་དགའ་བ་ཅིག་དང་སྐྱེས་བུ་གཉིས་ཟེར་མི་འདི་བྱོན་པས་ཞུ་ནི། ག་ར་གིས་ཆོས་སྐྱིད་དབང་མོ་ལུ་ལེགས་སོ་ཅིག་ལགས། ངེའི་མིང་འདི་ཆོས་སྐྱིད་དབང་མོ། རྫོང་ཁ་ཀྲོང་གསར་ཨིན་འདི་སྤྱི་གླིང་ཨིན་ཟེར་ཞུ་ནི་ལགས། འབྲུག་གི་རྩོམ་སྐད་འདི་ང་གིས་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ང་བཅས་ན་གཞོན་ཚུ་གིས་ལྕོགས་གྲུབ་བསྟན་འཛིན་ས་གོ་ཅིག་དང་དེ་ནང་ལས་མཐའ་འཁྱོལ་ཏེ་འགྱོ་འགྱོ་ཅིག་འབད་བ་ཅིན་ང་བཅས་ན་གཞོན་ཚུ་གིས་ལཱ་གཡོག་ཐོབ་སའི་ས་གོ་ཅིག་སྦེ་སེལཝ་ཨིན་ཟེར་ཞུ་ནི་ཨིན་ལགས། སེམས་འདི་ང་ལུ་ཤོར་མས་ཟེར་འབདན་རྩ་དང་སྤུ་ལས་སླབ་མ་ད་མས་ཟེར་ཅོ། མ་པ་ལས་མེན་ལགས། ཁྱོད་ཀྱིས་མ་པ་ལས་ཤོར་ར་མི་ཐལ་བ་ཏེ། མོ་གི་ཞབས་ཁྲ་འདི་འཐེནམ་ད་ང་གནམ་མེད་ས་མེད་སེམས་དགའ་ཡི་ཟེར་སླབ་ནི་སྦེ་ཨིན། དགོངསམ་མ་ཁྲེལ། ལགས་སོ་ལགས། ཏེ་ང་བཅས་ཀྱི་དྲང་དཔོན་གྱི་ཧོངས་ལས་ཞུ་ནི་བཅར་ནི་རེ་ཡོད་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རིས་རྒྱང་མཐོང་གཉིས་པ་གཟིགས་བཞུགས་མི་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། དེ་ལས་འདི་ནང་དོན་ཉིད་ལས་ད་རིས་ང་བཅས་ར་ནཱ་མགྱོནམ་སྦེ་བྱོན་གནང་མི་ཏེ་ང་བཅས་ར་བཙག་འཐུ་ལྷན་ཚོགས་ནང་ལས་ཀྱི་ནཱ་སྐུ་ཚབ་སྦེ་མི་ངོམ་གཉིས་དང་དེ་ལས་ང་བཅས་ར་ད་སྐད་འཐེན་ཡོངས་གྲགས་ལུ་གནམ་མེད་ས་མེད་ཀྱི་ཏེ་རྒྱལ་ཁབ་ནང་ལུ་མིང་བཞག་ཚུགས་པའི་གི་ཏེ་ང་བཅས་ར་ཡོངས་གྲགས་ཏེ་མིང་གཟུགས་དང་དེ་ལས་ཨོ་རྒྱན་གཉིས་ལུ་གནམ་མེད་ས་མེད་བཀའ་དྲིན་ཆེ། ནཱ་བྱོན་གནང་། དེ་ལས་ཞབས་ཁྲ་ཚར་གཉིས་གཉིས་རེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་ལས་ལྷག་པར་དུ་ཡང་ད་རིས་ང་བཅས་ར་ནཱ་སློབ་ཕྲུག་ཨ་ལུ་ཚུ་ཏེ་ཁག་ཆེ་ཤོས་ར་ཁོང་གིས་ལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ར་ང་ར་གི་ཚོར་སྣང་བཟུམ་ཅིག་འབད་བ་ཅིན་མ་འོངས་པ་ཁོང་གིས་བདག་འཛིན་འབད་དགོ་ནི་འདི་གིས། ད་ཨ་ནི་འབད་ནི་འདི་ར་ད་རིས་ནཱ་སློབ་ཕྲུག་ཨ་ལུ་དང་དེ་ལས་སློབ་དཔོན་ཚུ་ཡང་ནཱ་བྱོན་ནུག། ཏེ་གནམ་མེད་ས་མེད་ཏེ་བྱོན་པ་ལེགས་སོ་དང་དེ་ལས་ཏེ་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་ལྟོ་ཆོས་སྐྱིད་དབང་མོ་གིས་ཏེ་གཞུང་སྒྲ་ཡར་ལ་སོ་ཟེར་མི་འདི་ཏེ་གནམ་མེད་ས་མེད་ཧན་ཏོང་ཏོ་སྦེ་འཐེན་གནང་སྟེ་ཏེ་གདམ་ཁ་ལེགས་ཤོམ་སྦེ་རྐྱབ་ནུག་ལགས། དེ་འབདཝ་ད་ད་གཞུང་སྒྲ་དང་ང་བཅས་ཨ་ནི་ཡར་ལ་སོ་ཟེར་མི་འདི་ཡུདཔ་ཅིག་ཧ་ལམ་ཚུར་ཚིག་དུམ་ཚུ་ཅིག་སྦེ་འཐེན་དཔ་འདྲཝ་ཅིག་འབད་བ་ཅིན་འདི་འབོད་སྒྲ་གི་གྲངས་སུ་སྦེ་གཏོགས་ཡར་ནི་ཡོད། ཏེ་ཨ་ནི་རིགཔ་སྒྲིམ་དགོཔ་འདི་ཁག་ཆེ་ལགས། ཏེ་ད་ལྟོ་ཆོས་སྐྱིད་དབང་མོ་གིས་བཟུམ་ཅིག་འབད་བ་ཅིན་ཏེ་ང་བཅས་འབོད་སྒྲ་ཁ་ཐུག་ས་ཅིག་སྦེ་ཏེ་ཨ་ཙི་འགྱོ་སུ་ས་ཅིག་སྦེ་ཡར་སོ་ཡི། ཏེ་ཨ་ནི་ཁྱོད་ཀྱིས་ག་དེ་སྦེ་ཚོརཝ་སྨོ་ཟེར་བ་ཅིན་ཏེ་ང་བཅས་སྙན་ཆ་དཀྲོག་པའི་སྐབས་སུ་འགོ་བཙུགསཔ་ད་ལུ་ཁྱོད་ཀྱིས་གཞུང་སྒྲ་གི་ནང་གྲངས་སུ་སྦེ་འགོ་བཙུགས། བར་ན་ལས་འབོད་སྒྲ་བཟུམ་སྦེ་དོ་རུང་མཇུག་བསྡུཝ་ད་ཁྱོད་ར་རིགཔ་སྒྲིམ་སྟེ་གིས་སྦེ་ཏེ་ཕར་གཞུང་སྒྲ་ཁ་ཐུག་བསྐྱལ་ཏེ་གིས་སྦེ་ཡར་སོ་ཡི་སྨོ་ཤིག། ད་ཨ་ནི་ཚུ་སེམས་ཁར་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་གཞུང་སྒྲ་གི་གྲངས་ཨ་ནི་ཨིན་ཟེར་སླབ་སྦེ་དོ་རུང་འབོད་སྒྲ་གི་གདངས་ནང་ཚུར་བཏུམ་སྟེ་གིས་སྦེ་འཐེནམ་འདྲཝ་ཅིག་འབད་བ་ཅིན་ཏེ་མི་བཏུབ་པས་འོང་ལགས། ཏེ་ང་བཅས་ང་གིས་ཐུང་ཀུ་ཅིག་འཐེན་ཕུལ་གེ་ལགས། ཨ་ནི་ག་དེ་སྦེ་ཡར་སོ་ཡི་ཟེར་བ་ཅིན་སྨོ། འགོ་བཙུགསཔ་ད་ཏེ་ཁྱོད་ཀྱིས་མ་པ་གཞུང་སྒྲ་བཟུམ་སྦེ་ར་འཐེན་སྦེ་འཐེན་སྦེ་ཡོད་པ། ཡར་ལ་སོ། དགོན་པ་དགའ་བ་ཅིག་དང་ཡར་ལ་ནི་སྐྱིད་པོ་གཉིས་ལགས། ཨ་ནི་སྦེ་ནཱ་དེ་སྦེ་གི་འགྱོ་དགོཔ་ཨིན། ཏེ་ཁྱོད་ར་གིས་འཐེན་དོ་བཟུམ་འབད་བ་ཅིན་ཡར་ལ་སོ། དགོན་པ་དགའ་བ་ཅིག་ད་ཨ་ནི་སྦེ་འགྱོ་དེ་བཏུབ་ག། ཨ་ནི་ཨ་ཙི་རིགཔ་སྒྲིམ་དགོཔ་འདི་ཁག་ཆེ། མ་པ་ང་གིས་དེ་ཚེ་ཁྱོད་ར་གིས་གདམ་ཁ་རྐྱབ་ད་ང་ལུ་དེ་སྦེ་སླབ་སྟེ་ང་ཡར་ལ་སོ་འཐེན་ནི་ཟེར། དེ་འབདཝ་ད་བཏུབ་ཟེར་ང་གིས་དེ་སྦེ་སླབ་སླབ་ཨིན་སྨོ་ཁྱོད་ར་ལུ། ཏེ་དེ་འབདཝ་ད་འཐེན་ཐངས་ཀྱི་གནས་སྐབས་ད་ཨ་ནི་སྦེ་ཨིན་བཏུབ་ག། གཞུང་སྒྲ་ཨིན་ཟེར་བའི་སྒང་ལས་ཏེ་སྙན་ཆ་དང་གཅིག་ཁར་ཨ་ཙི་གདངས་རིངམོ་སྦེ་འཐེན་བཏུབ་པའི་ཞབས་ཁྲ་འབད་དོ་བ་ཨ་ནི་ཚུ་ལགས། ཏེ་ཨ་ནི་ཚུ་ཁྱོད་ཀྱིས་ཤེས་དགོ་བཏུབ་ག་ལོག་སྟེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ཏེ་སྐྱོན་འདི་ཚུ་ཏེ་གསལ་རི་རི་སྦེ་དེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ཏེ་དྲང་དཔོན་གྱིས་ཏེ་སྐྱོན་དང་ཡོན་ཏན་མ་བཏུབ་བཏུབ་སྦེ་ར་སྤེལ་གནང་སྟེ་ཏེ་དེ་ཅིག་ཁར་སྐུ་ཡང་90་གནང་སྟེ་ཏེ་ཕྲང་ཕྲང་ས་ར་ཆོས་སྐྱིད་ལུ། དང་པ་ར་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། འབྲུག་མི་ཡོངས་ཀྱི་བཀའ་དྲིན་ལས་སྦེ་ད་ལྟོ་ཚུན་ཚོད་གནམ་མེད་ས་མེད་རྒྱབ་སྐྱོར་མཛད་དེ་ལགས། དེ་མ་ཚད་ས་གོ་དེ་བཟུམ་ནང་རྒྱབ་སྐྱོར་མཛད་པ་ལས་བརྟེན་ཏེ་ས་གོ་དེ་བཟུམ་ཅིག་ནང་ལྷོད་དེ་ཡོད་ཟེར་ཞུ་ནི་ལགས། ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་མཛད་འོང་མནོ་བའི་རེ་བ་སྦོམ་སྦེ་ར་ཡོད་ལགས། དེ་མ་ཚད་མ་འདི་34གི་ཕམ་དང་སྤུན་ཆ་དེ་ལས་གླང་ཐེལ་རྒེད་འོག་ནང་བཞུགས་མི་ག་ར་གིས་ང་ལུ་རྒྱབ་སྐྱོར་མཛད་དོ་འོང་མནོ་བའི་རེ་བ་ཡོད་ལགས། དེ་མ་ཚད་འབྲུག་མི་ཡོངས་ཀྱིས་ང་ལུ་རྒྱབ་སྐྱོར་སྦོམ་སྦེ་ར་མཛད་གནང་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རིས་ཚོགས་རྒྱན་རྒྱབ་སྐྱོར་ཚོགས་རྒྱན་ཉུང་སུ་ཐོབ་པའི་གྲངས་སུ་གཅིག་ང་ཨིན་ཟེར་ཞུ་ནི་ལགས། དེ་འབད་ནི་དེ་གིས་ང་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ང་ལུ་རྒྱབ་སྐྱོར་མཛད་ནིའི་དོན་ལུ་5454*2ནང་མཛད་དེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 5454*2ནང་ལུ་ཚོགས་རྒྱན་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒྱབ་སྐྱོར་འདི་ཏེ་ཆོས་སྐྱིད་དབང་མོ་ལུ། ཆོས་སྐྱིད་དབང་མོ་ལུ་ཧྲིལ་བུམ་སྦེ་ར་མཛད་འོང་ལགས། ག་ར་གིས་ཆོས་སྐྱིད་དབང་མོ་ལུ་ལེགས་སོ་ཅིག་ལགས། ད་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ཏེ་མི་ངོམ་འདི་ཁྱོད་ར་གིས་ག་དེམ་ཅིག་ཤེས་དོ་འོང་། ད་ཅི་གཉིས་སེམས་གཉིས་སེམས་སླབ་མི་འདི་ཆོས་སྐྱིད་དབང་མོ་གི་ཞབས་ཁྲ་ལུ་དགའ་དེ་མས། ང་ར་སེམས་དགའ་དེ་མས། ཏེ་ཤུལ་མ་གི་ད་རིག་གསར་གྱི་ཞབས་ཁྲ་འདི་གཉིས་སེམས་གཉིས་སེམས་ཨིན་མས། ད་ཨ་ནི་འབད་ནི་འདི་གིས་ང་རའི་དགའ་ཤོས་ཀྱི་ཞབས་ཁྲ་ཅིག་འབད་ནི་འདི་ང་གིས་དེ་སྦེ་འཐེན་འོང་མི། ཏེ་འཐེན་མི་འདི་འབད་བ་ཅིན་ཏེ་ད་ལྟོ་སྤྱན་འབུལ་ཕུལ་མི་འདི་འབད་བ་ཅིན་སུ་སན་ཐ་པ་ལགས། ཏེ་ག་ར་གིས་སུ་སན་ཐ་པ་ལུ་ལེགས་སོ་ཅིག་ལགས། དང་པོ་ངེའི་མིང་འདི་སུ་སན་ཐར་པ་ཨིན། ཡུལ་འདི་གསར་སྤང་རྫོང་ཁག་ལས་ཨིན་ཟེར་ཞུ་ནི་སྦེ་ཨིན། ཏེ་ང་གིས་ལོ་རིམ་12པ་འདི་དགེ་ལེགས་ཕུག་ལས་མཐར་འཁྱོལ་ཟེར་ཞུ་ནི་སྦེ་ཨིན། ཏེ་ང་ལུ་སྤུན་ཆ་གསུམ་ཡོད་ཟེར་ཞུ་ནི་སྦེ་ཨིན། འབྲུག་གི་གསུང་སྐད་འགྲན་བསྡུར་ནང་འོང་དགོ་པའི་ངེའི་དམིགས་ཡུལ་གཙོ་བོ་ར་ག་ཅི་སྨོ་ཟེར་བ་ཅིན་འབྲུག་མི་ཡོངས་ག་ར་ལུ་སྤྲོ་བ་བྱིན་བཅུག་ནི་གི་དོན་ལུ་ཨིན་ཟེར་ཞུ་ནི། ཧེ་ལོ། ག་དེ་སྦེ་ཕུལ་ཚུགས་ཅི། ལེགས་ཤོམ་ཕུལ་ཚུགས་ཅི། ལགས་སོ། ཕྲང་ཕྲང་ས་ར་རིག་གསར་གྱི་དྲང་དཔོན་ལུ། ལགས་སོ་སུ་ཟན། མདང་ཞག་ང་གིས་ཁྱོད་ལུ་ཨ་ཙི་ཞབས་ཁྲ་གདངས་ཨ་ཙི་རིངམོ་ཡོད་མི་ཅིག་འཐེན་ཟེར་སླབ་སླབ་ཨིན་སྨོ། ཏེ་ང་གིས་ཨ་ནི་སྦེ་བལྟཝ་ད་ལུ་ཏེ་ཁྱོད་ཀྱིས་འཐེན་ཚུགས་པས། ཏེ་ཞབས་ཁྲ་གདངས་རིངམོ་སྦེ་འཕྲུལ་སྐད་བཙུགས་སྦེ་འཐེན་ཤེས་པས་བཏུབ་ག། ཁྱོད་ར་གིས་མ་འཐེན་མ་ཤེས་ཙམ་ཅིག་ར་མས། ཏེ་ད་ལྟོ་གི་ཁྱོད་ཞབས་ཁྲ་འཐེན་ཐངས་འདི་བལྟཝ་ད་ལུ་ཨ་ནི་འགོ་བཙུགསཔ་ད་གནམ་མེད་ས་མེད་ལེགས་ཤོམ་སྦེ་འཐེན་ཡི། དགའ་ཏོག་ཏོ་སྦེ་འཕྲུལ་སྐད་འདི་ཚུ་ལེགས་ཤོམ་སྦེ་བཙུགས། འཐེན་ཐངས་འདི་ཚུ་ལེགས་ཤོམ་སྦེ་བཙུགས་སྦེ་ཏེ་ཁྱོད་རའི་གི་སྐད་གུ་ཡང་གནམ་མེད་ས་མེད་ཕོག་ཅི། དེ་འབདཝ་ད་ལུ་ད་ཨ་ནི་ག་ཅི་ལོ་བསྟོད་སྒྲ་ནང་ལྷོདཔ་ད་ར་ཏེ་ད་ཨ་ནཱ་མས། ད་ཨ་ནཱ་ལྷོདཔ་ད་ར་ཁྱོད་སྐད་འདི་ཆདཔ་མས། སྙན་ཀོ་ཡང་ཨ་ནཱ་ཆདཔ་མས། དེ་ལས་བུང་ཡང་ཨ་ནཱ་ཆདཔ་མས། ད་ཨ་ནི་བསྟོད་སྒྲ་ནང་ལྷོདཔ་ད་མི་བཏུབ་པས་སྨོ། ད་ཨ་ནི་གིས་ཐོ་ཕོག་ཅི། ཏེ་གཞན་འདི་འདི་ད་ཁྱོད་ཨ་ཙི་སྐུ་མངམ་སྦེ་ར་ཐོབ་ནི་ཅིག་ཨིན། ཏེ་དེ་ར་འབད་རུང་ད་ཨ་ནཱ་བསྟོད་སྒྲ་ནང་ལྷོད་པའི་སྒང་ལས་ཏེ་ང་བཅས་ཀྱི་སྐད་ཀྱི་ཧན་ཏོང་ཏོ་འདི་ཚུ་ག་ར་ལྡོག་འགྱོཝ་མས། ད་ཨ་ནི་འབད་ནི་གིས་ཨ་ནི་ཨ་ཙི་མ་བཏུབ་བཏུབ་ག། ཏེ་གཞན་འདི་ཨ་ནི་བཟུམ་ཞབས་ཁྲ་འདི་ཁྱོད་སྐད་གུ་ཡང་ཕོག་པས་ཏེ། ཏེ་ཞབས་ཁྲ་རྐྱབ་ནི་ལེའུ་བསྒྱུར་ནི་གི་རྐྱངམ་ཅིག་མེན་པར་ཏེ་ཨ་ནི་བཟུམ་མའི་ཧན་ཏོང་ཏོ་སྦེ་འཐེནམ་མས་བཏུབ་ག། ཏེ་ད་རིས་བ་དྲག་པས། ད་བསྟུད་མ་གི་བདུན་ཕྲག་འདི་ནང་ལུ་ཁྱོད་ཀྱིས་འཐེན་ཚུགསཔ་གི་རེ་བ་སྦོམ་ཡོད་སུ་ཟན། བཀའ་དྲིན་ཆེ། སུ་ཟན་གྱིས་ལེགས་ཤོམ་སྦེ་ར་ཧ་གོ་ཡི་སྨོ། ད་བསྟོད་སྒྲ་ལོ་བར་སྒྲ་ལོ་སྨད་སྒྲ་ལོ་ཟེར། ཏེ་ཨིང་སྐད་ནང་འབད་བ་ཅིན་སི་ཀེལ་ཟེར་སླབ་ཨིན་སྨོ་ལགས། ཨ་ནི་ལགས། ཧའི་སི་ཀེལ། མིཌ་སི་ཀེལ། ལོ་ཝར་སི་ཀེལ་ཟེར། ཏེ་ཁྱོད་ཡང་བསྟོད་སྒྲ་འདི་ནང་ལུ་འགྱོཝ་ད་ལུ་ཨ་ཙི་ཅིག་སྐད་ཆདཔ་མས་ཟེར་མས། ཏེ་ལོག་ཤུལ་མ་གི་བདུན་ཕྲག་ནང་ལུ་ཏེ་ཁྱོད་ར་ལོག་འཐེན་ནི་གི་གོ་སྐབས་ཐོབ་པ་ཅིན་ཏེ་བསྟོད་སྒྲ་ནང་ལུ་ལྷོདཔ་ད་ཨ་ཙི་ཅིག་ནཱ་ཏེ་ར་ཏེ་སེམས་ཁར་བསྐྱེད་ནི་མས་ཟེར་ཞུ་ནི། ལགས་སོ་ལགས། དེ་དང་འདྲཝ་སྦེ་ཏེ་དྲང་དཔོན་གྱིས་སྐུ་ག་དེམ་ཅིག་གནང་ཡི་ག། སུ་ཟན་ཐར་པ་དང་ཏེ་ཁྱོད་ལུ་ཅིག་རེ་ད་གེ་70་ལགས། ཏེ་ག་ར་གིས་སུ་ཟན་གྱི་ཞབས་ཁྲ་ལེགས་ཤོམ་སྦེ་ར་ཕུལ་ཡི་ཟེར་ཏེ་དེ་སྦེ་ཞུ་ནི། ཏེ་ཨིན་རུང་ཁྱོད་ར་ཕྲང་ཕྲང་ས་ར་ཚོགས་རྒྱན་གྱི་རྒྱབ་སྐྱོར་ལགས། ཏེ་མི་ཡོངས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་ཚོགས་རྒྱན་ཡོངས་སུ་གི་དྲང་སྲོང་ཅིག་ང་ཡང་ཨིན་ཟེར་ཞུ་ནི་ལགས། ཏེ་ནཱ་བུ་གིས་ངེའི་སྐད་འདི་ཐུགས་ཁར་བབ་དོ་ཅིག་འབད་བ་ཅིན་ང་ལུ་ཚོགས་རྒྱན་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ང་ལུ་ཚོགས་རྒྱན་བཙུགས་ནི་གི་དོན་ལུ་ངེའི་ཚོགས་རྒྱན་ཨང་གྲངས་འདི་54548་ཨིན་ཟེར་ཞུ་ནི་ལགས། 18་ལགས། ཏེ་སུ་ཟན་ཐར་པ་ལུ་ཏེ་545418་18་ནང་ལུ་རྒྱབ་སྐྱོར་མཛདཔ་འདྲཝ་ཅིག་འབད་བ་ཅིན་ཏེ་སུ་ཟན་ཐར་པ་གི་ཏེ་རྒྱབ་སྐྱོར་ཨིན་ཟེར་ཞུ་ནི། བཀའ་དྲིན་ཆེ། ག་ར་གིས་སུ་ཟན་ལུ་ལེགས་སོ་ཅིག་ལགས། ཏེ་ང་བཅས་ཁོ་བདུན་ཕྲག་ཧེ་མ་གི་བདུན་ཕྲག་འདི་ནང་ལུ་ཏེ་ཁོང་འབྲུག་མི་ཡོངས་ཀྱི་ཚོགས་རྒྱན་གྱི་རྒྱབ་སྐྱོར་ཉུང་ཤོས་དྲང་དཔོན་གསུམ་གྱི་སྐུ་ཉུང་ཤོས་མི་ངོམ་ལྔ་ནཱ་བཏོན་ཏེ་ཡོད། ད་ཨ་ནི་མི་ངོམ་ལྔ་ནང་ལས་ཏེ་མི་ན་གཞོན་གཉིས་ད་རེས་དགོངས་ཞུ་འབད་དེ་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ཁོང་གི་ཚོགས་རྒྱན་ཏེ་ཁོང་མི་ངོམ་ལྔ་འདི་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་དགོ་པས་ཟེར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཏེ་ཚོགས་རྒྱན་གྱི་དུས་ཚོད་འདི་ཏེ་ཕྱི་རུ་ཆུ་ཚོད་7་ཚུན་ཚོད་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་ཅི་དྲང་དཔོན་གསུམ་ལུ་ཏེ་ད་རེས་ཁོང་དགོངས་མདང་ཞག་གི་བདུན་ཕྲག་ནང་ལུ་དགོངས་ཞུ་སྟེ་འགྱོ་མི་ན་གཞོན་10་གྱི་གྲས་ཁ་ལས་ཏེ་དྲག་ཤོས་གཉིས་ག་འོང་དགོཔ་ཨིན་ན་ཏེ་དྲང་དཔོན་གསུམ་ལུ་དབང་ཚད་ཡོད་ཟེར་ཞུ་ནི་ལགས། སྐུ་བརྒྱ་ཆ་ལས་50་འབད་མི་འདི་ཏེ་50་འདི་ལྟ་མ་ཆུ་ཚོད་7་ལུ་ཏེ་ང་བཅས་ཚོགས་རྒྱན་གྱི་ཏེ་ཐོ་འདི་ལེན་འོང་། ད་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ད་རེས་མི་ངོམ་གཉིས་ལོག་སྟེ་ར་འཛུལ་ཞུགས་འབད་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ག་ར་གིས་དྲང་དཔོན་གསུམ་ལུ་ལེགས་སོ་ཅིག་ལགས། ཏེ་དེ་དང་གཅིག་ཁར་ཏེ་བཙན་བྱོལ་རྡོ་རྗེ་ངེ་གི་ཁ་ཐུག་ལས་སྦེ་ཞབས་ཁྲ་འཐེན་ནི་མས། ལེའུ་བསྒྱུར་ནི་མས། དུས་ཡུན་ཐུང་ཀུ་ཅིག་གི་དོན་ལུ་བར་མཚམས་ཅིག་ལེན་གེ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལག་རྟགས་བཀལ་བ་ཅིན་འབྲུག་ཇེམ་ཨི་ཨེམ་ཨེསི་གི་ཞབས་ཏོག་འདི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི། དེ་མ་ཚད་ལག་རྟགས་ཚུ་བཙན་ཏོག་ཏོ་སྦེ་ལྷོད་ནི་གི་དོན་ལུ་ལག་རྟགས་བསྡམ་ནི་གི་ཅ་ཆས་ཚུ་སྤུས་ཚད་ཡོད་པའི་གུ་གོང་ཉུང་དྲགས་སྦེ་ཕུལ་དོ་ཡོདཔ་ཨིན། ཨི་ཨེམ་ཨེསི་གི་ཞབས་ཏོག་འདི་གཞན་མི་ལས་སྡེ་དང་ཕྱདཔ་ད་གོང་ཚད་ཁེ་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། དེ་ལས་ནཱ་བུ་གི་ལག་རྟགས་ཚུ་ག་ཏེ་ལས་ཕར་ལྷོད་ཅི་ག་ང་བཅས་ཀྱིས་དུས་ཚོད་ཁར་བརྡ་ལན་འབད་ཚུགས་ཟེར་ཞུ་ནི། ནཱ་བུ་གི་ལག་རྟགས་ཚུ་ཇ་པཱན་དང་ཏའི་ཝན་གྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིནམ་གསུམ་ནང་ལྷོད་པའི་གུ་ཡུ་ཨེསི་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིནམ་ལྔ་ནང་ལྷོདཔ་ཨིན། དེ་མ་ཚད་གཞན་རྒྱལ་ཁབ་ཨོསི་ཊ੍ރེ་ལི་ཡ་དང་ཅའི་ན་ཀ་ཏར་དང་དུ་བཱའི་ཚུ་ནང་ལུ་ཡང་ཨི་ཨེམ་ཨེསི་གི་ཞབས་ཏོག་འདི་ཕུལ་དོ་ཡོདཔ་ཨིན། འབྲུག་ཇེམ་གྱི་ཨི་ཨེམ་ཨེསི་གི་ཞབས་ཏོག་འདི་འཛམ་གླིང་ནང་ཞབས་ཏོག་ཁྱད་ཚད་ཀྱི་ཨང་11པ་ནང་ཚུད་དེ་ཡོདཔ་ད་ཨེ་ཤི་ཡ་པེ་སི་ཕིག་ནང་འབད་བ་ཅིན་ཨང་ལྔ་པ་ནང་ཚུད་དེ་ཡོདཔ་ཨིན། འབྲུག་ཇེམ་ཨི་ཨེམ་ཨེསི་གི་ཞབས་ཏོག་འདི་ལག་ལེན་འཐབ་གནང་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་གོང་ཚད་ཁེ་ཏོག་ཏོ་ཡོད་པའི་གུ་དུས་ཡུན་ཐུང་ཀུ་ཅིག་ནང་ལྷོདཔ་ཨིན། Bhutan Post, touching lives since 1962. ང་བཅས་རའི་ཕམ་རྒས་ཤོས་དང་ཡིག་ཚང་ནང་ཕྱག་ལཱ་གནང་མི་དེ་ལས་ཕྱིའི་མི་འབྲུག་ལུ་ལཱ་འབད་སྡོད་མི་དང་ན་གཞོན་ག་ར་འབད་རུང་བི་ཊི་སི་ཨེལ་གྱི་ཁ་ཐུག་ལས་གོང་ཚད་ ཁེ་ཏོག་ཏོ་སྦེ་དུས་ཡུན་ཐུང་ཀུ་ཅིག་གི་རིང་ལུ་རྒྱལ་ཁབ་ནང་འཁོད་གནས་སྐོར་ཁམས་སངས་དང་འདྲཝ་སྦེ་འབྲུག་གཟིགས་སྐོར་ཟེར་བའི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན། ལས་རིམ་འདི་ནང་གནས་སྐོར་ནི་དང་ལམ་འགྲུལ་འབད་ནི་བཟའ་ཚང་གཅིག་ཁར་སྤྲོ་སྟོན་ནི་ཚུ་ག་ར་ཡོདཔ་ལས་གནམ་མེད་ས་མེད་དགའ་སྤྲོ་སྟོན་ནི་གི་གོ་སྐབས་ཅིག་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་ཁ་བྱང་ www.thekingdomofbhutan.bt ནང་ལུ་གཟིགས་གནང་། བརྒྱུད་འཕྲིན་ཨང་322647 དང་ 3240445། ཡང་ན་འགྲུལ་འཕྲིན་ཨང་ 77769811 ནང་འབྲེལ་བ་འཐབ་གནང་། Lights, camera, music, action. Cut. ད་རུང་ཚར་གཅིག། ད་རུང་ཚར་གཅིག་འབད་དགོ་པས། Action. ཚར་གཅིག་པི་ལིསི། ད་རུང་ཚར་གཅིག་ལགས། ང་བཅས་གློག་བརྙན་རྩེད་དོ་བཟུམ་སྦེ་སྤྱི་ལོ་2018ཀྱི་བཙག་འཐུ་འདི་འབདན་ལོག་ཅི་ལོག་ཅི་རྐྱབ་ནི་མེད། ལོ་ལྔ་གི་དོན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད། ནཱ་བུ་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་འདྲཝ། ཡང་ཅིན་འོས་འབབ་མེད་མི་ལུ་ཚོགས་རྒྱན་བཙུགས་ད་པ་ཅིན་བློ་འགྱོད་པའི་གཞི་ཅིག་ལས་བརྒལ་མི་འོང་ཟེར་ཞུ་ནི། ང་བཅས་ཀྱི་ཚོགས་རྒྱན་འདི་རེ་རེ་བཞིན་དུ་ག་ནི་བ་ཁག་ཆེ་ར་ཆེ་ཟེར་ཞུ་ནི། ང་བཅས་ལུ་གཞུང་སྐྱོང་མི་དྲག་ཤོས་དང་མི་ངོམ་ལེགས་ཤོམ་གདམ་ཁ་རྐྱབ་ནི་གི་དབང་ཆ་ཡོད། དེ་འབདཝ་ལས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ང་བཅས་ར་ག་ར་ཚོར་སྣང་གི་ཐོག་ལས་ བཅའ་མར་གཏོགས་ཏེ་གི་ཚོགས་རྒྱན་བཙུགས་གེ་ཟེར་ཞུ་ནི། ང་ཚོགས་རྒྱན་བཙུགས་པར་འགྱོ་དོ་ལགས། ནཱ་བུ་འབྱོན་དོ་ག། MIT Group of academic and research institutions with years of technical education, over 12,000 plus students, best placement cell in world-class companies, best infrastructure, Beed Bypass, Aurangabad. Admissions open for undergraduate, postgraduate and diploma courses. MIT Group of Academic and Research Institutions. Visit www.mit.asia. BNB ཨེམ་པེ་གི་ཞབས་ཏོག་འདི་ཧེ་མ་དང་ཕྱདཔ་ད་དངུལ་འབྲེལ་གྱི་ལཱ་ནང་ཧེང་སྐལ་ར་འཇམ་ཏོང་ཏོ་བཟོ་སྟེ་ཡོད། དེ་འབདཝ་ལས་ང་བཅས་བི་ཨེན་བི་གི་ཨེམ་པེ་ཟེར་བའི་གི་འགྲུལ་འཕྲིན་ནང་ལས་ལཱ་འབད་བཏུབ་པའི་གི་ཞབས་ཏོག་འདི་གིས་དངུལ་ཁང་དང་འབྲེལ་བའི་རང་གི་ཏི་རུ་གི་ལཱ་འདི་ཚུ་སྟབས་བདེ་ཏོག་ཏོ་སྦེ་འཛིན་སྐྱོང་འབད་ཚུགས་ཟེར་ཞུ་ནི། ལྷག་པར་དུ་ཨེམ་པེ་ཟེར་བའི་ཞབས་ཏོག་འདི་གིས་ཉིནམ་གཅིག་ནང་ལུ་ཏི་རུ་འབུམ་ལྔ་ཚུན་ཚོད་སྤྲོད་ལེན་འབད་ཚུགས་པའི་གི་ཁར་ཉོ་ཚོང་རྐྱབ་པར་འགྱོ་བའི་སྐབས་ལུ་ཨེམ་པེ་གི་ཐོག་ལས་རིན་དངུལ་འདི་ཚུ་དུས་ཐོག་ལས་སྤྲོད་ཚུགས། དེ་མ་ཚད་རང་དང་གཅིག་ཁར་ཨ་རྟག་ར་ཚོང་འབྲེལ་འཐབ་མི་མི་ངོམ་གྱི་རྩིས་ཁྲ་ཨང་འདི་ཡང་རང་གི་ཨེམ་པེ་ནང་ལུ་བཙུགས་བཞག་སྟེ་ནམ་ར་འབད་རུང་རྩིས་ཁྲ་ཨང་ལོག་ཅི་ལོག་ཅི་བཙུགས་མ་དགོ་པར་དངུལ་སྤྲོད་ལེན་འབད་ནི་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་ལས་ཨེ་ཊི་ཨེམ་ནང་ལས་ཀཱཌ་མེད་པར་ཨེམ་པེ་གི་ཐོག་ལས་ཏི་རུ་བཏོན་བཏུབ་མ་ཚད་ཀཱཌ་གཞན་མི་ལུ་བསྐྱལ་ཏེ་ཏི་རུ་བཏོན་པར་བཏང་རུང་ཚད་གཞི་འདི་ཚུ་རང་གི་འགྲུལ་འཕྲིན་ནང་ལས་བཟོ་བཞག་བཏུབ་ཨིན། འདི་དང་གཅིག་ཁར་ཆུ་ཁྲལ་དང་མེ་ཁྲལ་འགྲུལ་འཕྲིན་དང་ཁང་གླ་དངུལ་སྤྲོད་དགོ་པའི་རིགས་ག་ཅི་ར་འབད་རུང་ཨེམ་པེ་གི་ཐོག་ལས་ལཱ་འདི་ཚུ་འཇམ་ཏོང་ཏོ་སྦེ་འབད་ཚུགས་ཟེར་ཞུ་ནི། BNB, your relationship bank. འཛམ་བུ་གླིང་ནང་ལུ་ཨའི་དྲག་ཤོས་ར་ངེ་གི་ཨའི་ཨིན། མོ་ཨ་རྟག་དྲོ་པ་ཧ་སག་ལོང་སྟེ་ང་ལུ་བཟའཝ་སྦེ་བྱིནམ་ཨིན། མོ་གིས་ང་ལུ་ཅི་ཅི་ཕམ་ཕམ་སྦེ་བྱིནམ་ཨིན། མོ་ར་ལཱ་ག་དེམ་ཅིག་ར་མ་ཚར་རུང་ང་བདག་འཛིན་ལེགས་ཤོམ་སྦེ་ར་འབདཝ་ཨིན། ང་ར་གི་ཨའི་ར་དྲག་ས་ག་ཅི་སྦེ་ཟེར་བ་ཅིན་ང་ལུ་དགའཝ་མ་ཚད་ང་བདག་འཛིན་བཟོ་ནི་ལུ་ཉིནམ་ཨ་རྟག་ར་ང་ལུ་ཆ་རོགས་འབད་བྱིནམ་ཨིན། Life is a race. Move at the speed of BT 4G. More data, more speed, more done. Bhutan Telecom, always there for you. ཝའེ་ཝའེ། ཁྱིམ་ལེ་ཤ་ཅིག་ར་རྐྱབ་ད་རུང་དགའཝ་སྐྱིདཔ་ཟེར་མི་འདི་ཡུདཔ་ཐེངས་ཅིག་མིན་ནུག་ཝའེ། ང་ག་དེ་སྦེ་ཨིན་ན་མ་ཤེས་ད། ནཱ་གིས་ཐིམ་ཕུག་ཧོམ་ཀེར་གྱི་སྐུ་ལས་གོ་ཡི་ག་ལགས། ཨ། ཁྱིམ་རྐྱབ་ནི་བ་འདི་ལོག་སྟེ་བཅོ་ཁ་རྐྱབ་ནི་འདི་ལཱ་ཁག་ཡོད་ས་ལགས། ཨིན་ཟེར་ཨིན། ནཱ་གིས་ཁྱིམ་ལེ་ཤ་ཅིག་ར་རྐྱབ་ནུག། དེ་འབདཝ་ད་ཁྱིམ་རྐྱབ་མི་གི་ཤུལ་ལུ་བདག་འཛིན་འབད་དགོཔ་འདི་ཁག་ཆེ་ལགས། མེན་ན། ཐིམ་ཕུག་ཧོམ་ཀེར། ཏེ་ཁྱེད་ཀྱིས་ག་ཅི་འབད་ཚུགས། ང་བཅས་ཀྱི་ཁ་ཐུག་ལས་གློག་མེ་བཙུགས་ནི་ལས་ར་འགོ་བཟུང་སྟེ་ཆུ་བཙུགས་ནི་ཨེན་ཊ་འཐེན་ནི་ཕྱགས་བདར་རྐྱབ་ནི་མ་པ་ཉམས་བཅོས་ཀྱི་ལཱ་ཚུ་ག་ར་འབདཝ་ཨིན་ལགས། ནཱ་བུ་སྦྱིན་བདག་ཨིན་ཟེར་ཞུ་ནི་ཅིག་ར་ཨིན་ལགས། For any kind of repair and maintenance work, be it residential or office buildings, private homes or apartments, schools or commercial buildings, call Thimphu Home Care for instant and effective service. We also provide service on a long-term contract. ད་རིས་འབདན་འགྲུལ་འཕྲིན་ཡང་འོང་ནི་མིན་ནུག། ཐིམ་ཕུག་ཧོམ་ཀེར་ཆ་བཞགཔ་ཨིན། Thimphu Home Care, always at your service. Mountain Mist. Mountain Mist soaps are 100% natural, handmade soap, pure organic. And we also produce white phenyl in different essence. ལགས་སོ་ལགས། བར་མཚམས་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་འབྲུག་གི་གསུང་སྐད་The Voice of Bhutan གི་ལས་རིམ་གཟིགས་བཞིན་པའི་མི་དང་ནི་བི་ཏ་དང་བཙན་བྱོལ་དུ་ང་བཅས་གཉིས་ཀྱི་ཁ་ཐུག་ལས་ལོག་སྟེ་ར་ཏེ་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ཤུལ་མ་གི་ལས་རིམ་སྤྲོ་བ་ཆེ་ཏོག་ཏོ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན། ང་བཅས་ར་གི་ན་གཞོན་རིག་འཛིན་སྒྲོལ་མ་གིས་སྦེ་རིག་གསར་གྱི་ཞབས་ཁྲ། ཆ་རོགས་ཆ་རོགས་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་རིག་འཛིན་སྒྲོལ་མ་ལུ་ལེགས་སོ་ཅིག་ལགས། སྐུ་གཟུགས་བཟང་པོ། ངེའི་མིང་རིག་འཛིན་སྒྲོལ་མ་ཟེར་སླབ་ཨིན། རྫོང་ཁག་བཀྲ་ཤིས་སྒང་ལས་རྒེད་འོག་འཕོངས་མེད་ལས་ཨིན། ཏེ་ང་ཆོས་ལྟ་ས་འབད་བ་ཅིན་བདེ་གསལ་སློབ་གྲྭ་ཆེ་བ་ནང་ལུ་ལྟཝ་ཨིན། ཏེ་ངེའི་ཨ་པ་གི་མིང་འབད་བ་ཅིན་སངས་རྒྱས་རྡོ་རྗེ་ཟེར་སླབ་ཨིན། ཁོ་ལཱ་འབད་ས་འབད་བ་ཅིན་ལེནཌ་ཀོ་མི་ཤན་ནང་ལུ་ལཱ་འབདཝ་ཨིན། ཏེ་ངེའི་ཨའི་གི་མིང་འབད་བ་ཅིན་ཉི་མ་བཟང་མོ་ཟེར་སླབ་ཨིན། འབྲུག་གི་གསུང་སྐད་འདི་ང་བཅས་ཀྱི་ལྕོགས་གྲུབ་བརྟེན་སའི་ས་གོ་ཅིག་ཨིན་པས་ཟེར་མནོཝ་མས་ལགས། ཚད་འདི་ནང་ལུ་ངེའི་ཆ་རོགས་སྦེ་དུས་རྟག་བུ་ན་བུ་སྡོད་ན་ཟེར་ན། ལགས་སོ་ལགས། ཏེ་ང་བཅས་ར་གི་དྲང་དཔོན་ལགས། རིག་འཛིན་སྒྲོལ་མ། ས་གི་སྨོ། ཞབས་ཁྲ་ཨ་ནི་འདི་ད་ད་ཅི་དང་ཕྱདཔ་ད་འདི་ད་རེས་ཨ་ཙི་དྲག་པས་ཁྱོད་ཀྱི་འཐེན་ཐངས་འདི། ད་ཨ་ནི་ཞབས་ཁྲ་འདི་ད་འགོ་བཙུགསཔ་ད་ལུ་ད་ཆ་རོགས་ཆ་རོགས་ཟེར་སླབ་ད་ལུ་སྙན་ཆ་དང་ཆ་འགྲིག་མ་ཚུགསཔ་འགྲིག་མ་ཚུགསཔ་བཟུམ་སྦེ་ཨ་ནེམ་ཅིག་འགྱོ་ཡི་སྨོ། ད་ཨ་ནི་ནང་ལུ་ཁྱོད་ཀྱིས་ཆ་རོགས་ཆ་རོགས་འཐེནམ་ད་ཨ་ཙི་ཤུགས་སྦེ་ར་འཐེན་དགོ་པས་ཏེ། ཨ་ནི་འགྲོ་དོ་བཟུམ་སྦེ་སྦེ་མེན་པར་ཆ་རོགས་ཆ་རོགས་ཟེར་མེན་པར་ཨ་ཙི་ཤུགས་སྦེ་ར་འཐེན་དགོ་བཏུབ་ག། ཨ་ནི་གིས་ཅིག་མ་བཏུབ། དེ་ལས་བར་ན་ལས་འདི་ག་ཅི་ལོ་མཇུག་མཚམས་ཅིག་ནང་ལུ་ཨ་ཙི་ཏེ་ཨ་ནི་སྐད་ཨ་ཙི་རེ་འདར་དོ་བཟུམ་སྦེ་འབད་སྦེ་ཏེ་ཨ་ནི་ཁྱོད་ཨ་ནི་སྐད་ལུ་ཨ་ཙི་ཤུགས་མིན་འདུག་པ། ད་ལྟོ་སྐད་ཀྱི་ཤུགས་ཨ་ནི་འདི་སྟོན་དགོཔ་ཅིག་འདུག། ཏེ་མ་པ་ལས་ང་དང་ཅ་ལས་ཁྱོད་ར་སླབ་ཅི་སྨོ། ད་ལྟོ་ཁྱོད་ཀྱི་སྐད་འདི་ཨ་ཙི་མ་ཁུག་པས་ཟེར། ཁྱོད་སྐད་འདི་ཁུག་དཔ་བཟུམ་ཅིག་འབད་བ་ཅིན་ཏེ་ཆ་རོགས་ངོ་རིས་འཇའ་རིསམོ་ཡོད་པའི་ཁར་ལུ་སྐད་འདི་ཧེང་སྐལ་ར་ཧེ་མའི་སྒང་ལས་ཏེ་གནམ་མེད་ས་མེད་ཁྱོད་ཀྱི་མིང་ཅིག་ཐོན་ནི་མས། བཏུབ་ག། ཏེ་ད་ལྟོ་ཁྱོད་ཀྱིས་མ་པ་འདི་རྩ་འགེངས་ཏེ་འཐེན་ཡི། ཏེ་དང་ཅ་དང་ཕྱདཔ་ད་ལེ་ཤ་དྲག་ཡི། དེ་ར་འབད་རུང་ཏེ་ད་རིས་ནཱ་བཅུ་ཐམ་ནང་ལྷོད་པའི་སྒང་ལས་ཏེ་དེ་བ་དྲག་སྦེ་འཐེན་ནི་གི་དཔའ་བཅམ་དགོ་པ་ཏེ་བཏུབ་གོ་ཤིག། ཏེ་མ་པ་འདི་ཁྱོད་ར་རྩ་འགེངས་ནི་འདི་འགེངས་ཡི་ཏེ་སྨ་རེ། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་རིག་འཛིན་སྒྲོལ་མ་གི་སྐུ་འདི་ག་དེམ་ཅིག་ཐོབ་ཅི་ག་བལྟ་བ་ཅིན། ལགས་སོ་ལགས། 60ལགས། ཏེ་དེ་དང་གཅིག་ཁར་རིག་འཛིན་སྒྲོལ་མ་ཁྱོད་ར་གི་ཏེ་ཚོགས་རྒྱན་གྱི་རྒྱབ་སྐྱོར། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ལགས། ད་རིས་ཆ་རོགས་འདི་ཚུ་གི་གྲལ་ཁ་ལས་ང་ཡང་ཚོགས་རྒྱན་གནང་ས་གི་གྲངས་སུ་ཨིན་ལགས། ཏེ་ནཱ་བུ་ཡོངས་ཀྱིས་ང་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། རྒྱབ་སྐྱོར་མཛད་ནི་གི་དོན་ལུ་545411ནང་ལུ་མཛད་དེ་བཀའ་དྲིན་བསྐྱང་གནང་། ལགས་སོ་ལགས། 545411ལགས། 11། 11ནང་ལུ་ཚོགས་རྒྱན་བཙུགས་འགྱོ་ཅིག་འབད་བ་ཅིན་ཏེ་ང་བཅས་རིག་འཛིན་སྒྲོལ་མ་ལུ་རྒྱབ་སྐྱོར་འགྱོ་འོང་ལགས། ག་ར་གིས་རིག་འཛིན་སྒྲོལ་མ་ལུ་ལེགས་སོ་ཅིག་ལགས། བཀའ་དྲིན་ཆེ་རིག་འཛིན། ལགས་སོ་ལགས། ང་བཅས་འབྲུག་གི་གསུང་སྐད་The Voice of Bhutan གི་ལས་རིམ་འདི་ཏེ་ཁྱིམ་ཚང་རྒྱ་གར་དང་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་མི་ལོ་50འཁོར་བའི་གི་དུས་སྟོན་དང་འབྲེལ་ཏེ་གིས་སྦེ་ཏེ་བརྩི་སྲུང་ཞུ་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཏེ་ང་བཅས་ལུ་ཏེ་རྒྱབ་སྐྱོར་ཧྲིལ་བུམ་སྦེ་གནང་མི་Bhutan Post Touching Lives Since 1962ལགས། གནམ་ལོ་1962ལས་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་ཁབ་ལུ་ཕྱག་ཕྱིད་མ་བཏུབ་བཏུབ་སྦེ་ར་ཞུ་སྟེ་ཡོད་ཟེར་ཞུ་ནི་ལགས། ལགས་སོ་ལགས། དེ་དང་གཅིག་ཁར་ལགས་ཏེ་ང་བཅས་ལུ་རྒྱབ་སྐྱོར་ཧྲིལ་བུམ་སྦེ་གནང་མི་NCWCལགས། རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ལགས། ཏེ་ཨ་ནི་ལྷན་ཚོགས་འདི་གིས་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ལགས་ཏེ་བཟའ་ཚང་ནང་འཁོད་ཀྱི་སྟབས་མ་བདེཝ་འདི་ཏེ་ནམ་ར་འབྱུངམ་སྨོ་ཟེར་བ་ཅིན་ཏེ་ཕྱི་རུ་ཆུ་ཚོད་10ལས་དྲོ་པ་ཆུ་ཚོད་3གྱི་ནང་ན་ལུ་འབྱུངམ་མས་ཟེར་མས་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱི་བཟའ་ཚང་ནང་ལུ་ད་ད་ལས་ཕར་སྟབས་མ་བདེཝ་དེ་སྦེ་བྱུང་འགྱོ་ཅིག་འབད་བ་ཅིན་ཏེ་ཚ་གྱང་ལང་དགོཔ་མིན་ནུག་ལགས། ཏེ་ཕྲང་སྟེ་ར་བརྒྱུད་འཕྲིན་ཨང་གྲངས་1098ནང་ལུ་ཏེ་འབྲེལ་བ་འཐབ་འགྱོ་ཅིག་འབད་བ་ཅིན་ཏེ་དུས་འཕྲལ་ལས་ར་ཏེ་ཁྱོད་ལུ་ཆ་རོགས་འབད་བར་ཐོན་འོང་ཟེར་ཏེ་དེ་སྦེ་ཁྱབ་བསྒྲགས་འདུག་ལགས། ཏེ་དེ་དང་གཅིག་ཁར་BILལགས། ཏེ་འབྲུག་ཉེས་སྤྱོད་ཚད་འཛིན་ཏེ་དེ་གིས་ང་བཅས་ལུ་ཏེ་སྐྱིན་འགྲུལ་ལགས། སྐྱིན་འགྲུལ་ཧེ་མ་འབད་བ་ཅིན་ཏེ་ཟླཝ་དེ་ལས་ལོ་སྦེ་འགོར་བའི་གི་ཏེ་དེ་སྦེ་སྲོལ་འདུག་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་འབྲུག་ཉེས་སྤྱོད་ཚད་འཛིན་གྱིས་ཏེ་བདུན་ཕྲག་གཅིག་གི་ནང་ལུ་ཏེ་སྐྱིན་འགྲུལ་ག་བཟུམ་ཞུ་སྟེ་འབད་རུང་ཏེ་ཐོབ་ཆོག་ཆོག་སྦེ་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ལས་བརྟེན་ཏེ་ཏེ་སྐྱིན་འགྲུལ་གྱི་ལཱ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་BIL དང་གཅིག་ཁར་འབྲེལ་བ་འཐབ་གནང་ལགས། དེ་དང་གཅིག་ཁར་ཨེམ་པེ་ལགས། ཨེམ་པེ་གི་ཞབས་ཏོག་ལགས། BNB ཨེམ་པེ་གི་ཞབས་ཏོག་འདི་ཏེ་དངུལ་འབྲེལ་གྱི་ལཱ་ནང་ལུ་ཏེ་ག་ནི་བ་སྟབས་བདེ་ཏོག་ཏོ་དང་འཇམ་ཏོང་ཏོ་བཟོ་སྟེ་འདུག། དེ་འབདཝ་ལས་བརྟེན་ཏེ་དེ་ལག་ལེན་འཐབ་གནང་ལགས། ཏེ་ཧོམ་ཀེར་ལགས། ཏེ་ང་བཅས་ར་ཁྱིམ་འདི་རྐྱབ་བཞག་སྦེ་ཏེ་རྡོ་རྗེ་ལྟ་བུ་སྐུ་བཟུམ་སྦེ་དུས་རྟག་བུ་ན་བུ་ཏེ་ཧིང་སངས་ས་འཇའ་ཆི་ཆི་ས་སྦེ་སྡོད་ནི་མིན་ནུག་སྨོ་ལགས། ཏེ་དེ་འབདཝ་ད་ཚ་གྱང་ལང་མི་དགོ་ལགས། ད་ང་བཅས་ཀྱི་ཁྱིམ་འདི་ཚུ་བཅོ་ཁ་རྐྱབ་ནི་གི་དོན་ལུ་ཧོམ་ཀེར་གྱིས་ཏེ་ནམ་དང་ནམ་འབད་རུང་ཏེ་རྒྱབ་སྐྱོར་གནང་ཆོག་ཆོག་སྦེ་ར་འདུག་ལོ། དེ་འབདཝ་ལས་བརྟེན་ཏེ་གིས་ཏེ་རྒྱབ་སྐྱོར་འདི་ཚུ་ག་ར་ལེན་གནང་ལགས། དེ་དང་གཅིག་ཁར་ཨ་རོ་སི་པ་ལགས། ཏེ་རང་གི་གཟུགས་མ་བདེཝ་འདྲཝ་ཅིག་འབད་བ་ཅིན་ལགས། ཏེ་ཨ་རོ་སི་པ་དང་གཅིག་ཁར་འབྲེལ་བ་འཐབ་གནང་ལགས། ཏེ་མཇུག་ར་BT གི་པ་ཀོ་དང་ཏེ་མའི་BT ཟེར་མི་ཞབས་ཏོག་འདི་ཏེ་ལེན་གནང་ཟེར་ཞུ་དོ་ལགས། ལགས་སོ་བཀའ་དྲིན་ཆེ། ཏེ་དེ་དང་གཅིག་ཁར་ང་བཅས་ལུ་དོ་རུང་ཏེ་རྒྱབ་སྐྱོར་ལོགས་སུ་སྦེ་ར་གནང་མི་ཏེ་བཙག་འཐུ་ལྷན་ཚོགས་ཏེ་ECB ལགས། Election Commission of Bhutan། ཏེ་རན་དོ་ས་རན་དོ་སྤྱི་ཚོགས་སྲུང་མི་གི་བཙག་འཐུ་རན་དོ་ཟེར་ཏེ་ག་ར་ཚོགས་རྒྱན་12ཀྱི་གདོང་ཁ་འདི་ཏེ་རྡོ་སྦིས་རྩ་བ་དཔའ་ཆེ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་བཅས་ར་འབྲུག་མི་ཡོངས་ཀྱིས་ཏེ་མི་ངོམ་དྲག་ཤོས་མི་ལྕོགས་གྲུབ་ཅན་རྒྱལ་ཁབ་ལུ་ཤ་ཚ་མི་ཧིང་ཚ་མི་གི་མི་ངོམ་འདི་ལུ་གདམ་ཁ་རྐྱབ་གནང་། ཏེ་ང་བཅས་དང་ཞག་གི་ནང་བཙག་འཐུ་ལྷན་ཚོགས་ཀྱི་ཞབས་ཁྲ་ཅིག་ཕུལ། ཨ་ནཱ་ལུ་ཏེ་ལྕོགས་གྲུབ་ཅན་གྱི་མི་ངོམ་དགྲ་འབད་བ་ཅིན་དགྲ་འདི་ལུ་ར་གདམ་ཁ་རྐྱབ་གནང་ཟེར། ཏེ་ལྕོགས་གྲུབ་མེན་རང་མི་ཨིན་རུང་གདམ་ཁ་མ་རྐྱབ་ཟེར་བའི་ཚིག་དང་འབྲེལ་ཏེ་གིས་སྦེ་ཏེ་བཙག་འཐུ་ལྷན་ཚོགས་ཀྱིས་ཏེ་ནངས་པ་གནངས་ཚེ་གི་བཙག་འཐུ་འདི་ནང་ལུ་འབྲུག་མི་ཡོངས་ཀྱིས་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་བཙག་འཐུ་ལྷན་ཚོགས་ཀྱིས་ཏེ་ང་བཅས་ཀྱི་གོ་བརྡ་སྤེལ་ནི་གི་དོན་ལུ་ཏེ་ང་བཅས་ཀྱི་ལས་རིམ་འདི་སྤ་རོ་ལུ་འབད་བ་ཅིན་ཏེ་ད་རེས་ཀྱི་གཟའ་ཉིམ་ལུ་བཅར་དོ། ཏེ་སྤ་རོ་བ་ཀོ་ཚོ་དྲུག་གི་མི་སེར་འདི་ཚུ་ག་ར་གཟའ་ཉིམ་ཟེར་སྤ་རོ་ལུ་མཇལ་འོང་ཟེར་ཞུ་ནི་ལགས། དེ་དང་གཅིག་ཁར་BTCL ལགས། ཏེ་འབྲུག་ལྟ་བཤལ་ཏེ་གི་ཁ་ཐུག་ལས་ཏེ་རང་གི་ཕམ་འདི་ཚུ་ཏེ་དུས་ཚོད་མེད་པར་ཏེ་ གནས་སྐོར་བསྐྱལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་བུམ་ཐང་ལུ་གནས་སྐོར་གྱི་དོན་ལས་ཏེ་མགྱོན་ཁྱིམ་དེ་དང་གཅིག་ཁར་སྦེ་སྣུམ་འཁོར་འདི་ཚུ་དེ་དང་གཅིག་ཁར་ལམ་སྟོན་པ་ཏེ་རིན་མེད་གནམ་མེད་ས་མེད་ཏེ་གོང་ཚད་ཉུང་དྲགས་ཀྱི་ཐོག་ལས་འབྲུག་གཟིགས་སྐོར་ཟེར་མི་ཅིག་ཏེ་འགོ་འདྲེན་འཐབ་སྟེ་འདུག། ཏེ་ལྟ་བཤལ་བྱོན་དགོ་པ་ཅིན་ཏེ་BTCL་དང་གཅིག་ཁར་འབྲེལ་བ་འཐབ་གནང་། དེ་དང་གཅིག་ཁར་ཏེ་སྣུམ་འཁོར་ག་ཏེ་ཉོ་ན་མ་ཤེས་པར་ཏེ་དོགས་པ་ཆགས་ཏེ་སྡོདཔ་འདྲཝ་ཅིག་འབད་བ་ཅིན་མཇུག་པ་ར་STCBL་གི་ཁ་ཐུག་ལས་ཊོ་ཡོ་ཊ་གི་སྣུམ་འཁོར་རཱཤ་ཟེར་མི་ཅིག་ཏེ་མི་མང་ལུ་ཚོང་འབྲེལ་འཐབ་ནི་མས། དེ་ལག་ལེན་འཐབ་གནང་། དེ་དང་གཅིག་ཁར་གཟུགས་འཁྱུཝ་ད་སྣ་ལེབ་དྲིམ་ཞིམ་ཏོག་ཏོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ར་བཟོ་སྐྲུན་འབད་དེ་ཡོད་མི་གི་སྣ་ལེབ་མའུན་ཊེན་མིསཊ་ཟེར་མི་དེ་ལག་ལེན་འཐབ་གནང་། དེ་དང་གཅིག་ཁར་ཁ་སྐོམ་པའི་གི་སྡུག་བསྔལ་སེལ་ཚུགས་པའི་ང་བཅས་ར་དྲང་དཔོན་ད་རེས་སྐུ་མགྲོན་སྦེ་བྱོན་མི་ག་ར་གི་གདོང་ཁར་ཡོད་མི་ནིའུ་ཊ་ལའིཕ་ཇུས་འདི་ཏེ་ཁ་སྐོམ་པའི་གི་སྡུག་བསྔལ་སེལ་ཚུགས་པའི་གི་ཇུས་ཨིན། ཏེ་ཨ་ནི་འདི་གཟིམ་སྦྲ་གིས་བཟོ་སྐྲུན་འབད་དེ་ཡོད། གཟིམ་སྦྲ་གཅིག་ཁར་འབྲེལ་བ་འཐབ་གནང་། མཇུག་ར་མཧཱ་རཱཏ་ཝ་ཌ་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་མུམ་བའི་ལུ་ལགས་ཨོ་རང་ག་བཱད་མ་ཧཱ་རཱཤ་ཊ་ལུ་སྦེ་ཏེ་རང་གི་ཚན་རིག་པ་ལཱས་ཊིག་ཨིན་ཇི་ནི་ཡརིང་ཨ་ནི་འདི་ཚུ་སྐོར་ལས་ཏེ་ཤེས་ཚད་འདི་ཚུ་ལྷབ་དགོ་པ་ཅིན་ཏེ་MIT་དང་གཅིག་ཁར་འབྲེལ་བ་འཐབ་གནང་། ག་དེ་སྦེ་འཐབ་ནི་མུ་ཏིག་ཐང་ལུ་ཡོད་པའི་གི་བིལཌ་ཡུཐ་ཟེར་མི་གི་ཏེ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ལགས། ཏེ་MIT་སྐོར་ལས་དུམ་གྲ་ཅིག་ཞུ་བ་ཅིན་ལོ་ཨ་རྟག་ར་འབྲུག་གི་གསུང་སྐད་དང་Voice of Bhutan་གི་ལས་རིམ་འདི་ནང་ལུ་ང་བཅས་མཧཱ་རཱཏ་ཝ་ཌ་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་འདི་ང་བཅས་རིན་མེད་སྟོང་པ་སྦེ་ཏེ་ང་བཅས་ཀྱིས་ཁྱབ་བསྒྲགས་འབད་ནི་སྦེ། དེ་འབདཝ་ད་ང་བཅས་ལུ་ཆ་རོགས་བཟུམ་སྦེ་ལོ་ཨ་རྟག་ར་ང་བཅས་ན་གཞོན་སྐྱེས་ཐོན་མི་20་གི་གྲས་ལས་གཅིག་ལོ་ཨ་རྟག་ར་ཕུལ་སི་ཀོ་ལར་ཤིཔ་སྦེ་ཏེ་ཨོ་རང་ག་བཱད་ཨིན་སི་ཊི་ཊིའུཊ་ནང་ལུ་ཏེ་ཁོང་གིས་དེ་སྦེ་ང་བཅས་ལུ་ཞབས་ཏོག་གནང་སྟེ་ཡོད། ད་ཨ་ནི་འབད་ནི་འདི་གིས་ཨིན་ཇི་ནི་ཡརིང་པ་ལཱས་ཊིག་ཨིན་ཇི་ནི་ཡརིང་ནང་འཛུལ་ནི་གི་དང་འདོད་ཡོད་པ་ཅིན་MIT་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་མཚན་མཆོག། ཏེ་དེ་དང་གཅིག་ཁར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཕྱི་རུ་གི་ཆུ་ཚོད་7་དེ་རྫོགས་ཅི། ཏེ་དྲང་དཔོན་གྱི་སྐུ་གནང་མི་ཚུ་ཡང་རྒྱབ་ཁར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཏེ་ད་རིས་མི་ངོམ་ལྔ་ནང་ལས་གཉིས་དགོངསམ་ཞུ་འགྱོ་ཡི། ཏེ་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན། ཤུལ་མ་གི་ལས་རིམ་འདི་འབད་བ་ཅིན་ཉི་མ་ཚེ་རིང་གིས་སྦེ་འབོད་སྒྲ་གི་ཞབས་ཁྲ་ཅིག་ཕུལ་ནི་འབད་དོ་ལགས། ཏེ་འབོད་སྒྲ་གི་ཞབས་ཁྲ་ཧན་ཏོང་ཏོ་ལུང་པ་ཆུང་ཆུང་ཟེར་མི་འདི་བྱོན་པས་ཞུ་ནི། ག་ར་གིས་ཉི་མ་ཚེ་རིང་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། སྐུ་གཟུགས་བཟང་པོ་འབྲུག་མི་ཡོངས། ངེའི་མིང་འདི་ཉི་མ་ཚེ་རིང་ཨིན། ཏེ་ང་ར་རྫོང་ཁག་འདི་འབདན་སྤུ་ན་ཁ་ཡུལ་རྟ་ལོག་ལས་ཨིན་ཟེར་ཞུ་ནི་སྦེ་ཨིན། ཏེ་ང་ར་སློབ་རིམ་འདི་འབདན་དགུ་པ་ཚུན་ཚོད་ལས་བརྒལ་མ་བལྟ། ཏེ་བར་ན་ལས་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་ཏེ་ང་ཆོས་འཕྲོ་མཐུད་སྦེ་བལྟ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཕྱི་རུ་ཚར་གཅིག་ང་ཁྱིམ་ནང་ལུ་ཏེ་ལྟོ་བཟའ་སྦེ་སྡོད་པའི་སྐབས་ལུ་ཏེ་ངེའི་ཨ་ཞིམ་འདི་རྒྱང་མཐོང་གཟིགས་སྦེ་སྡོད་ནུག་ལགས། ཏེ་ཨེམ་ཅིག་ནང་ལུ་འབྲུག་གི་གསུང་སྐད་ཟེར་མི་ལས་རིམ་ཅིག་ཏེ་ཞབས་ཁྲ་འཐེན་ནི་གི་ལས་རིམ་ཅིག་མར་འགོ་འདྲེན་འཐབ་སྟེ་འདུག་ཟེར་ཧ་གོ་ཡི་ལགས། ཏེ་དུས་ཚོད་ཕྱི་རུ་བལྟ་སྦེ་དེ་ནངས་པ་ཟེརཝ་ད་ར་ང་གནམ་མེད་ས་མེད་ས་ལངས་ཏེ་ཐད་རི་བ་རི་བཅའ་མར་གཏོགས་ནི་ཟེར་དེ་ནངས་པ་ཟེར་བ་ཅིན་ང་བཅའ་མར་གཏོགས་པར་འོང་ཡི་ཟེར་ཞུ་ནི། ལུང་པ་ཆུང་ཆུང་ལུང་པ་ཆུང་ཆུང་ཟེར་ར་ཏེ་མ་བཏུབ་བཏུབ་སྦེ་ར་ཕུལ་ཡི་མནོ་བའི་རེ་བ་ཡོད། ཏེ་ཨིན་རུང་ར་ཕྲང་ཕྲང་ས་ར་དྲང་དཔོན་ལུ་ལགས། ད་མ་པ་གླུ་པ་གི་པང་འདི་ག་དེ་སྦེ་འདུག་ལགས་སྙན་ཆ། ཁྱིམ་ནང་མ་པ་ད་ལྟ་མ་སོང་ནི་འོང་། ཏེ་ང་བཅས་ནི་སྨན་ལྗོངས་གླུ་དབྱངས་ཀྱི་ད་ཙི་ཅིག་སྙན་ཆ་དཀྲོག་ཐངས་འདི་མ་འདྲཝ་ཅིག་སྦེ་བཟོ་སྟེ་ཡོད་ལགས། ད་མི་མང་གིས་ར་ལེགས་ཤོམ་སྦེ་གཟིགས་གཟིགསཔ་འོང་ཟེར་མནོ་བའི་རེ་བ་ཡོད། བཟོ་རྣམ་ཡང་དཀྲོག་ཐངས་ཡང་ལགས། དཀྲོག་ཐངས་ལགས། ལགས། ད་ཨ་ནི་བཟུམ་སྦེ་བཟོ་དཀྲོག་ད་པ་ཅིན་ཏེ་ང་བཅས་ཀྱི་འབོད་སྒྲ་འདི་ཚུ་ཡང་ཨ་ཙི་ཅིག་མི་ལུ་སྤྲོ་བ་བྱིན་ཚུགས་ནི་མས་པ། ཏེ་རང་ལུགས་ཀྱི་སྙན་ཆ་ཚུ་དང་ཏེ་གནམ་མེད་ས་མེད་སྤྲོ་བ་མེདཔ་བཟུམ་སྦེ་ཚོར་མས། ཏེ་ཨ་ནི་སྦེ་བཟོ་སྦེ་སྦེ་སྤྲོ་མི་འདི་ལུ་ཏེ་སྨན་ལྗོངས་གླུ་དབྱངས་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཉི་མ་གི་སིབ་འཇམ་མེན་པར་སིབ་བྱ་ར་ཨིན། བྱ་ར་ཨིན་འདུག་པ། ད་སིབ་ཤིང་གུ་ཨ་ནི་ཤིང་གུ་ཆགས་མི་འདི་བྱ་ར་ཨིན། ད་ཨ་ནི་འབད་བའི་འདི་གིས་ད་ཨ་ནི་ཆུང་ཀུ་ཅིག་ག་དེ་སྦེ་ཤོར་སོང་པས་ན་མ་ཤེས། ཡང་ཅིན་དཔེ་དེབ་ནང་ར་བྱམ་ཟེར་མཐོང་ཆི་པས་ན། ཏེ་ཁྱོད་ལུ་སྟོན་མི་འདི་གིས་ར་བྱམ་སྦེ་སྟོན་ད་པས་ན་མ་ཤེས། ཨ་ནི་འདི་ཤུལ་མ་ལས་འབད་བ་ཅིན་བྱ་སྦེ་ར་འཐོན་ན་འདུག་པ། ཏེ་ད་ང་བཅས་ཨ་ནི་ཞབས་ཁྲ་འདི་ག་ར་གིས་དགའ་ཤོས་ཅིག་ག་ར་གིས་དགའ་ཡི་ནང་ལས་ང་བཅས་ར་གཙོ་ཅན་སྨོ། ཆེ་འབྲིང་ཆུང་གསུམ་གྱིས་ར་དགའ་མི་གི་ཞབས་ཁྲ་ཅིག་ཨིན། ཏེ་ཨ་ནི་འབདཝ་ད་ཁྱོད་ཞབས་ཁྲ་གནམ་མེད་ས་མེད་ལེགས་ཤོམ་སྦེ་གདམ་ཁ་རྐྱབ་ནུག། ཏེ་ཞབས་ཁྲ་ཨ་ནི་བཟུམ་ཨིན་ཅི་མིན་ཅི་འཕྲུལ་སྐད་ཚུ་ཕར་གནང་སྟེ་གིས་སྦེ་འཐེན་དགོ་ཟེར་མེད་པ། ཏེ་ཨ་ནི་བཟུམ་གདངས་ཐུང་ཀུ་འདི་ཚུ་ཡང་གདམ་ཁ་རྐྱབ། རང་གི་སྙན་ཁུང་འདི་ཚུ་ལེགས་ཤོམ་སྦེ་ལྷབ་སྦེ་སྦེ་འཐེན་པ་ཅིན་ལེགས་ཤོམ་ཨིན། ཨིན་རུང་ཚིག་ནང་ལུ་ཡང་ཤུལ་མ་ལས་འབདན་ཨ་ཙི་རེ་ལེགས་ཤོམ་སྦེ་དབྱེ་བ་ཅིག་འདུག་པ། ཤུལ་མ་གི་བདུན་ཕྲག་ནང་ལས་འབད་བ་ཅིན་ཚིག་ནང་ལུ་ཧེ་མ་ར་ཚིག་འདི་ར་ཨ་ཙི་ཅིག་ལེགས་ཤོམ་སྦེ་བལྟ། བཀའ་དྲིན་ཆེ། ལགས་སོ་ལགས། ཏེ་ཕྲང་ཕྲང་ས་ར་ཏེ་དྲང་དཔོན་གྱིས་སྐུ་འདི་ག་དེམ་ཅིག་གནང་ཡི་ག། ལགས་སོ་ལགས། 95ལགས། ཕྲང་ཕྲང་ས་ར་ཁྱོད་ར་ཚོགས་རྒྱན་གྱིས། རྒྱང་མཐོང་གཟིགས་བཞུགས་མི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་ཏེ་ང་ལུ་རྒྱབ་སྐྱོར་གཟིགས་སྦེ་ཨེམ་ཅིག་ས་གོ་ནང་བསྐྱལ་གནང་ཡི། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ། ཏེ་ནཱ་ལས་ཕར་རྒྱབ་སྐྱོར་འཕྲོ་མཐུད་སྦེ་མཛད་ནི་གི་དོན་ལས་5454ཀླད་ཀོར་8ནང་བཙུགས་ཏེ་བཀའ་དྲིན་བསྐྱང་གནང་། ལགས་སོ་ལགས། 5454ཀླད་ཀོར་8ནང་ཚོགས་རྒྱན་གྱིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཏེ་ཉི་མ་ཚེ་རིང་གི་རྒྱབ་སྐྱོར་ཨིན། ག་ར་གིས་ཉི་མ་ཚེ་རིང་ལུ་ལེགས་སོ་ཅིག་ལགས། བཀའ་དྲིན་ཆེ་ཉི་མ། ད་དེ་དང་གཅིག་ཁར་ད་ཤུལ་མ་གི་ལས་རིམ་སྤྲོ་བ་ཆེ་ཏོག་ཏོ་འདི་ཏེ་མ་ཕུལ་ཧེ་མ་ཏེ་ང་བཅས་ར་མི་ནག་པའི་གཡུས་ཁ་ལུ་འབད་བ་ཅིན་ལགས། ཏེ་ང་ར་མི་ནག་པའི་བུ་ཚུ་ཨིན། ལོ་གཅིག་ནང་ལུ་དགའ་ཤོས་འདི་ར་ཏེ་དགུན་ཆོས་སྐུ་གི་དུས་ཚོད་འདི་གུ་ཨིན་ཟེར་ཞུ་ནི་ལགས། ཏེ་ཕམ་སྤུན་ཆ་ག་ཏེ་ལས་ཡོད་དེ་ར་ཁ་བཀྲམ་སྟེ་ཡོད་དེ་ར་འབད་རུང་རང་གི་དཀོན་མཆོག་གསུམ་འདི་མཆོད་པའི་སྒང་ལས་ག་ར་འབུ་བཙུགས་གཅིག་ཁར་འོང་། ཕམ་དང་གཅིག་ཁར་ཅིག་ཉིནམ་གསུམ་གསུམ་བཞི་བཞི་རེ་གཡུས་ཁར་སྡོད། ཏེ་དེ་ལས་ཆོ་ག་འདི་མ་བཏུབ་བཏུབ་སྦེ་བཏང་། དེ་ལས་རྐྱངམ་ཅིག་ཏེ་དེ་ལས་རང་རང་སོ་གི་སྡོད་ས་གི་ཕྱོགས་ལུ་དེ་སྦེ་འགྱོ་ཡི་ཟེར། དེ་དང་འདྲཝ་སྦེ་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཕྱག་ལཱ་མེདཔ་འདི་མེན། ཨིན་རུང་ར་ལོ་ལྔ་གི་བར་ན་ལུ་ཚར་རེ་བཙག་འཐུ་གི་འགོ་འདྲེན་ཅིག་བཙག་འཐུ་གི་འགོ་འདྲེན་འདི་ཚུ་འཐབ་པའི་སྒང་ལས་ཏེ་གནམ་མེད་ས་མེད་ཏེ་ཡིག་ཚང་ནང་ལུ་ཏེ་དེ་ར་བཞེས་སྒོ་ཟ་ནི་གི་དུས་ཚོད་མ་ཐོབ་པའི་གི་ཏེ་གནས་སྟངས་ལུ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ད་རེས་བཙག་འཐུ་ལྷན་ཚོགས་ནང་ལས་ཏེ་སྐུ་ཚབ་སྦེ་གཉིས་ནང་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ཨ་ནི་འབད་ནི་འདི་གིས་ད་ང་བཅས་སྤྱི་ཚོགས་གསུམ་པའི་གི་བཙག་འཐུ་ལགས། ཏེ་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ད་གདོང་ཁ་པ་ཅིག་ཏེ་ག་ར་ཏེ་མི་འདི་ཚུ་ཏེ་ག་ར་ས་ལང་སྟེ་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་ནོར་བུ་འདི་སྤྱོད་ནི་གི་སྦེ་ཏེ་ག་ར་ང་བཅས་འབྲུག་མི་ག་ར་ཚོར་སྣང་གི་ཐོག་ལས་སྦེ་ཏེ་ཚོགས་རྒྱན་བཙུགས་ནི་གི་ཏེ་གྲ་སྒྲིག་ཡོདཔ་འོང་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཕྲང་ཕྲང་ས་ར་ཏེ་ཡར་བཙག་འཐུ་ལྷན་ཚོགས་ལས་བྱོན་གནང་མི་ཏེ་སློབ་དཔོན་ཕུརབ་རྡོ་རྗེ་ལུ་ད་བཙག་འཐུ་གཞན་མི་འདི་ཚུ་འདི་གནམ་མེད་ས་མེད་ཅིག་དཀའ་ངལ་མེད་ཅི་ཟེར་ཞུ་ནི་ལགས། ཏེ་མི་མང་གིས་ཏེ་ཁ་སླབ་སང་ལྟ་སྦེ་འབདཝ་ད་ལུ་ད་ཁོང་འགྲེམས་སྟོན་གྱི་ཚོགས་རྒྱན་འདི་གུ་ལྷོདཔ་ད་ལུ་ཏེ་དེ་གི་སྐོར་ལས་དུམ་གྲ་ཅིག་ནཱ་སློབ་དཔོན་ཕུརབ་རྡོ་རྗེ་གིས་སྦེ་གསུང་ཚུགས་པ་ཅིན་ལགས། ཆེ་འབྲིང་ཆུང་གསུམ་ཏེ་ག་ར་རྒྱང་མཐོང་གཟིགས་བཞུགས་མི་ཚུ་ལུ་ག་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་འབྲུག་གི་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་ཏེ་བཙན་བྱོལ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ལགས། ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་གནམ་མེད་ས་མེད་ད་རེས་ནངས་པ་ཏེ་ང་བཅས་བཙག་འཐུ་གི་གྲ་སྒྲིག་འདི་རྐྱབ་པའི་སྐབས་སུ་ལུ་ཏེ་ལེགས་ཤོམ་སྦེ་ར་རྐྱབ་དགོ་པའི་ཁར་ལུ་ཏེ་ང་བཅས་ར་ད་ལྟོ་ཚུན་ཚོད་འབད་ཟེར་རུང་ཏེ་ང་བཅས་ར་ང་འདི་ནང་ལུ་ཕྱག་ཞུ་མི་ཅིག་ཨིན་ཟེར་ཏེ་ཕར་མི་མང་ལུ་སླབ་ད་ལུ་ང་ཁ་གཡང་མི་ཚར་ལགས། ང་བཅས་རའི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་འབད་ཟེར་རུང་ཏེ་གོ་མི་རྐུབ་ཚད་ལས་སྦེ་བཏོན་ཏེ་སྦེ་ཏེ་དཀོན་མཆོག་གི་ཐུགས་རྗེ་ལས་བརྟེན་ཏེ་སྦེ་ལེགས་ཤོམ་སྦེ་ར་འགྱོ་ཡི་ཟེར། ཏེ་དེ་བཟུམ་སྦེ་ད་དང་ཞག་ཏེ་དང་ཞག་ཁམས་ཅིག་ཁར་ལུ་ང་བཅས་ཀྱི་ཏེ་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་འདི་མཇུག་བསྡུ་ཡི་ལགས། ཏེ་དེའི་སྐབས་སུ་ལས་ཏེ་ང་བཅས་ར་ངོ་ཤེས་ཆ་རོགས་འདི་ཚུ་དང་ཕྱད་དེ་འབད་ཟེར་རུང་འབྲུག་མི་ཆེ་འབྲིང་ཆུང་གསུམ་ག་དང་ཕྱད་དེ་འབད་ཟེར་རུང་ཏེ་ལེགས་ཤོམ་སྦེ་འགྱོ་ཡི་ཟེར་ཁོང་གིས་ཏེ་ངལ་རངས་ཀྱི་གཏམ་ལེ་ཤ་ར་བཤད་ནི་འདུག་ཞུ་ནི་སྦེ་ཨིན་ལགས། ཏེ་དེ་ང་བཅས་བཙག་འཐུ་ལྷན་ཚོགས་གཅིག་རྐྱངམ་གཅིག་ཏེ་གཅིག་ཁྱད་ཆོས་འདི་དང་ལྕོགས་གྲུབ་འབད་དེ་རྩ་ལས་ར་མེད། གོ་མི་རྐུབ་ཚད་དཀོན་མཆོག་གི་ཐུགས་རྗེ་ཏེ་ང་བཅས་ར་འབྲུག་མི་ག་ར་གིས་རྒྱབ་སྐྱོར་གནང་བཞིན་དུ་སྦེ་ཏེ་དེ་སྦེ་གྲུབ་གྲུབཔ་ཨིན། དེ་འབད་ཞིནམ་ལས་འབྲུག་མི་ག་ར་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ད་ང་བཅས་ཀྱི་སྤྱིར་བཏང་ཏེ་ཚོགས་རྒྱན་འདི་ཅོག་ར་འཐད། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ང་བཅས་ལུ་ཚོགས་རྒྱན་འདི་ནང་ལུ་ཁག་གཉིས་སྦེ་ཡོད་པས་ལགས། འགྲེམས་མཐོང་ཚོགས་རྒྱན་དང་ཏེ་ང་བཅས་ར་ཕར་འགྱོ་བའི་འཕྲུལ་ཆས་ཨི་བི་ཨེམ་མེ་ཤིན་ནང་ལུ་ཏེ་ཚོགས་རྒྱན་བཙུགས་ནི་ཁག་གཉིས་ཡོད་པས་ལགས། ཏེ་ང་བཅས་འབྲུག་མི་ཏེ་ཡོངས་བསྡོམས་ཀྱི་ང་བཅས་ཚོགས་རྒྱན་ནང་ལུ་ཐོ་བཀོད་གྲུབ་མི་ཏེ་སྐྱེས་ལོ་18ཡན་ཆད་དང་སྐྱེས་ལོ་18ཡན་ཆད་འབད་མི་ཏེ་ཐོ་བཀོད་གྲུབ་མི་འདི་ཏེ་ཡོངས་བསྡོམས་བཟུམ་ཅིག་འབད་བ་ཅིན་འབུམ་གསུམ་དང་འབུམ་བཞི་དང་ཁྲི་གསུམ་དེ་ཅིག་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཁ་ལས་ཡོདཔ་ཅིག་སྟོང་ཕྲག་89དེ་ཅིག་ཏེ་ང་བཅས་ཀྱི་འགྲེམས་མཐོང་ཚོགས་རྒྱན་བཙུགས་མི་ནང་ལུ་ཐོ་བཀོད་གྲུབ་སྟེ་ཡོད་པས་ལགས། ཏེ་སྔོན་མ་བཟུམ་ཅིག་འབད་བ་ཅིན་ཏེ་འདས་པའི་ལོ་འདི་ཚུ་ནང་འབདཝ་ད་ལུ་ང་བཅས་ཀྱིས་ཨ་ཙི་རེ་ཏེ་དེ་ནང་ལུ་ཚོགས་རྒྱན་འདི་འགྲེམས་མཐོང་ཚོགས་རྒྱན་འདི་བཙུགས་པའི་སྐབས་སུ་ལུ་ཏེ་དེ་ནང་ཆ་མེད་ཨ་ཙི་འགྱོ་ནི་ཡོད་ལགས། ཏེ་ད་དུས་ཅི་ལས་ང་བཅས་ཀྱི་འགྲེམས་མཐོང་ཚོགས་རྒྱན་འདི་ཏེ་ཐབས་ལམ་སྦེ་ཏེ་མ་པ་ང་བཅས་འགྲེམས་མཐོང་ཚོགས་རྒྱན་འདི་ནང་ལུ་བསྒྱུར་བཅོས་དང་ཏེ་གསརཔ་རྩ་དང་ཕུ་ལས་བཙུགས་བཙུགསཔ་མེད། ཐབས་ལམ་ཅིག་སྟོན་ཞིན་ན་ཏེ་ང་བཅས་ཀྱི་འགྲེམས་མཐོང་ཚོགས་རྒྱན་འབྲུག་འགྲེམས་ལས་འཇུག་སྟེ་སྦེ་བཙུགས་ནི་ཅིག་དང་ཏེ་ལ་ལུ་ཅིག་ང་བཅས་ར་ཐབས་ལམ་གྱི་ས་ཁོངས་ནང་སྦེ་ཏེ་རང་རྐྱང་འོང་སྟེ་སྦེ་བཙུགས་ནི་གི་སྦེ་ཅིག་བཟོ་འབད་ཞིན་ན་ལས་ཏེ་དུས་ཅི་གི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ནང་བཟུམ་ཅིག་འབད་བ་ཅིན་ཏེ་འགྲེམས་མཐོང་ཚོགས་རྒྱན་འདི་མི་སྟོང་ཕྲག་89དེ་ཅིག་གིས་ཐོ་བཀོད་རྐྱབ་ས་ལས་ཏེ་མི་ཡོདཔ་ཅིག་སྟོང་ཕྲག་65དེ་ཅིག་གིས་ཚོགས་རྒྱན་བཙུགས་སྦེ་འབད་བའི་སྒང་ལས་ང་བཅས་ཚོགས་རྒྱན་འདི་ཆ་མེད་རྩ་མ་ཐལ་ཞུ་ནི་སྦེ་ལགས། ཆ་མེད་མ་ཐལཝ་ལས་བརྟེན་ཏེ་སྦེ་ཏེ་བརྒྱ་ཆ་ལུ་ཕབ་འགྱོ་ཅིག་འབད་བ་ཅིན་བརྒྱ་ཆ་73ལྷགཔ་ཅིག་གིས་ཏེ་ལེགས་ཤོམ་སྦེ་ར་བཙུགས་ཚུགསཔ་ཅིག་ཞུ་ནི་སྦེ་ལགས། ཏེ་ད་ལས་མར་ལུ་ནཱ་ལས་ཕར་ད་འབད་དེ་འབད་ཞུ་རུང་ཏེ་འདི་ཚུ་ཐོ་བཀོད་འདི་ག་དེ་སྦེ་འབད་དགོཔ་ཨིན་ན་བཙུགས་ཐངས་འདི་ག་དེ་སྦེ་ཨིན་ན་དེའི་སྐོར་ལས་ཕེབས་ད་ལུ་ཏེ་ངེ་གི་ཆ་རོགས་རྣམ་རྒྱལ་གྱིས་སྦེ་ཧིང་སངས་ས་སྦེ་ར་གསལ་ཏེ་ཞུ་འོང་ཞུ་ནི་སྦེ་ཨིན་ལགས། ཏེ་ངེའི་ཁ་ཐུག་ལས་ད་ལྟོ་ཚུན་ཚོད་འབད་ཞུ་རུང་ཏེ་འབྲུག་མི་འདི་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཏེ་མདའ་ཐེབས་པ་མདའ་དང་མདུང་ཐེབས་པ་མདུང་ཟེར་དོ་བཟུམ་སྦེ་ཏེ་ང་བཅས་ལུ་ཏེ་རྒྱབ་སྐྱོར་ཧྲིལ་བུམ་གནང་སྟེ་སྦེ་ཏེ་བཙག་འཐུ་འདི་ཏེ་ང་བཅས་ད་རིས་ནཱ་ལས་མར་མི་མང་གི་ཏེ་སྐུ་མདུན་ལུ་བཅར་ཏེ་སྦེ་པ་ཀི་ཀེ་སྦེ་ཞུ་ཚུགས་མི་འདི་ང་བཅས་ཀྱིས་འོངམ་དང་གྲུབ་རྩ་ལས་ར་མེན། ཏེ་ད་ཅི་ཞུ་དོ་བཟུམ་སྦེ་དང་པ་ང་བཅས་ར་མངའ་བདག་ཡབ་སྲས་ཚུ་གི་སྐུ་དང་གྲིབ་མ་དང་ཏེ་དཀོན་མཆོག་གསུམ་གྱི་སྐུ་དྲིན་ཏེ་ང་བཅས་ར་འབྲུག་མི་ག་ར་གི་རྒྱབ་སྐྱོར་ལས་བརྟེན་ཏེ་སྦེ་ཏེ་ད་རིས་ང་བཅས་ཀྱིས་བཙག་འཐུ་ནང་ཕྱག་ཞུ་རུང་ཏེ་ལེགས་ཤོམ་སྦེ་ཞུ་ཚུགས་དོ་ཞུ་ཚུགསཔ་ཅིག་ཟེར། ཏེ་ནཱ་ལས་ཕར་ར་འབད་ཞུ་རུང་ཏེ་དེ་བ་ལྷག་སྦེ་ཞུ་ནི་གི་རེ་བ་ཡོད་པའི་ཁར་ཏེ་འབྲུག་མི་ག་ར་གི་རྒྱབ་སྐྱོར་འདི་ད་ལྟོ་ཚུན་ཚོད་གནང་སྟེ་ར་ཡོད། ཏེ་ནཱ་ལས་ཕར་ཡང་ཚོགས་རྒྱན་འདི་ནང་ལུ་ཏེ་ཚོགས་རྒྱན་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་མི་སེར་ལུ་ད་ང་བཅས་ར་དཔེ་བཟུམ་ཅིག་སྦེ་བཞག་པ་ཅིན་ཨའི་དང་ཨཔ་འདི་གིས་རང་གི་བུ་ཚུ་འདི་ལུ་ཕངས་ཏེ་ལུ་ཏི་རུ་ཅིག་བྱིན་རུང་ཏི་རུ་འདི་ལེགས་ཤོམ་སྦེ་གཟིགས་རོགས་བཏང་མས་ཟེར། ཏེ་ག་ནོར་མ་འབད་ཟེར། ཏེ་དེ་བཟུམ་སྦེ་ང་བཅས་དམངས་གཙོ་གི་རིང་ལུགས་འདི་ཏེ་ཡར་ལས་གསེར་ཁྲི་ཙོགས་ལས་གནང་ཞིནམ་ལས་ཏེ་ལེགས་ཤོམ་སྦེ་བཅུག་ཡི་ཟེར། མི་དབང་མངའ་བདག་རིན་པོ་ཆེ་གིས་འབད་ཞུ་རུང་ལོ་ལྔ་ཨིན་ན་ཚར་གཅིག་ལས་མེད། རྒྱལ་ཁབ་ལུ་ཕྱག་ཞུ་ཟེར་སོ་སོ་སྦེ་མེད། ཡུདཔ་ཐེངས་ཅིག་ཚོགས་རྒྱན་ཅིག་བཙུགས་རུང་རྒྱལ་ཁབ་ལུ་ཕྱག་ཞུ་ཡི་གྲལ་ཁར་ཨིན་ཟེར་དེ་སྦེ་ར་གསུང་བཤད་གནང་སྟེ་ཡོད། ཏེ་ཨ་ནི་ང་བཅས་འབྲུག་མི་མི་སེར་རེ་རེ་བཞིན་དུ་གིས་ཐུགས་ཁར་བསྣམས་ཏེ་སྦེ་ཏེ་ནངས་པ་གནངས་ཚེ་འབད་རུང་ཚོགས་རྒྱན་འདི་ག་དེ་དྲག་དྲག་བཙུགས་པར་བྱོན་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་འགྲེམས་མཐོང་ཚོགས་རྒྱན་འདི་གི་ལམ་ལུགས་འདི་ཚུ་དང་ཐོབ་ལམ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ངེའི་ཆ་རོགས་རྣམ་རྒྱལ་གྱིས་སྦེ་གསལ་ཞུ་འོང་ཞུ་ནི་སྦེ་ཨིན་ལགས། ལགས་སོ་ལགས། ག་ར་གིས་ཏེ་བཙག་འཐུ་ལྷན་ཚོགས་ནང་ལས་ཏེ་སྐུ་ཚབ་སྦེ་ནཱ་བྱོན་གནང་མི་སློབ་དཔོན་ཕུརབ་རྡོ་རྗེ་ལུ་ལེགས་སོ་ཅིག་ལགས། ཏེ་དེ་དང་གཅིག་ཁར་ཏེ་སློབ་དཔོན་ཕུརབ་རྡོ་རྗེ་གིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གསུང་བཤད་ནང་ལུ་ཡང་རྒྱལ་ཁབ་ལུ་ཕྱག་ཕྱིད་འདི་ལོགས་སུ་སྦེ་ཞུ་དགོཔ་མེད་ཟེར། ལོ་ལྔ་གི་བར་ན་ལུ་ཚོགས་རྒྱན་བཙུགས་པའི་གི་ཉིནམ་འདི་ནང་ལུ་ལཱ་ག་དེམ་ཅིག་ཁག་ཆེ་སྟེ་ཡོད་རུང་བཀོ་རྒྱབ་ཁ་ལུ་བཀོ་བཞག་སྦེ་རང་གི་ཏེ་རྒྱལ་ཁབ་ལུ་ཤ་ཚ་མི་གི་མི་ངོམ་འདི་ལུ་ཏེ་ཚོགས་རྒྱན་བཙུགས་པར་འོང་གནང་ཟེར། ད་ཨ་ནི་སྦེ་ཏེ་ཚོགས་རྒྱན་བཙུགས་དཔ་འདྲཝ་ཅིག་འབད་བ་ཅིན་ རྒྱལ་ཁབ་ལུ་ཕྱག་ལོགས་སུ་སྦེ་ཞུ་མི་དགོ། རྒྱལ་ཁབ་ལུ་ཕྱག་ཞུ་ཟེར་རུང་དེམ་དེམ་ཅིག་ཨིན་ཟེར། ད་ཨ་ནི་ཏེ་བཀའ་སློབ་བཟང་པོ་འདི་འབྲུག་མི་ག་ར་གིས་ཏེ་ཐུགས་ཁ་ལུ་གནང་ནི་སྦེ་རེ་བ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་དོ་རུང་ང་བཅས་ཀྱི་ཏེ་བཙག་འཐུ་ལྷན་ཚོགས་ཀྱི་སྐུ་ཚབ་གཉིས་པམ་འདི་ལགས། ཏེ་སློབ་དཔོན་རྣམ་རྒྱལ་ཚེ་རིང་ལུ་ད་འགྲེམས་སྟོན་གྱི་ཚོགས་རྒྱན་ཚུ་ད་ང་བཅས་ཏེ་མི་སེར་མང་ཤོས་ཀྱིས་ར་ད་ག་ཅི་ཅིག་ཏེ་སེམས་ཁར་ཆགསཔ་སྨོ་ཟེར་བ་ཅིན་ག་ལུ་ཐོབ་ཨིན་ན། ག་གིས་བཅོ་ཆོགཔ་ཨིན་ན། ག་གིས་བཙུགས་ད་ཆོགཔ་ཨིན་ན། ག་དེ་སྦེ་བཙུགས་དགོཔ་ཨིན་ན། ཏེ་ཨ་ནི་ལམ་ལུགས་ཅིག་ནཱ་གིས་ཧིང་སངས་ས་སྦེ་གསུང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་འགྲེམས་སྟོན་གྱི་ཚོགས་རྒྱན་ཟེརཝ་ད་ལུ་འགྲེམས་སྟོན་གྱི་ཚོགས་རྒྱན་ག་དང་ག་ལུ་ད་ཐོབ་ཨིན་ན་དེའི་སྐོར་ལས་འདི་མ་པ་ང་བཅས་ཀྱིས་ལོགས་སུ་སྦེ་ཞུ་དགོཔ་མེད་ལགས། ང་བཅས་ར་བཙག་འཐུ་ལྷན་ཚོགས་ཀྱི་བཙག་འཐུ་གི་བཅའ་ཁྲིམས་2008ཅན་མ་འདི་ནང་ལུ་དོན་ཚན་འབད་བ་ཅིན་331ནང་ལུ་གསལ་རི་རི་སྦེ་བཀོད་དེ་ཡོད་ལགས། དེ་ནང་ལུ་ད་དོན་ཚན་དེ་ནང་ལུ་བཀོད་ཡོད་དོ་བཟུམ་སྦེ་ད་ང་ཨིན་ན་ཁ་གསལ་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་ཞི་གཡོགཔ་འདི་ཚུ་ད་ཨིང་སྐད་ནང་འབད་བ་ཅིན་སི་ཝིལ་སར་ཝེནཊ་ཟེར་སླབ་ཨིན་པས། སི་ཝིལ་སར་ཝེནཊ་ཚུ་ལུ་ཐོབ་ཨིན་ལགས། དེ་ལས་Members of Armed Forces ཟེར་ད་དམག་སྡེ་གི་འཐུས་མི་འདི་ཚུ་གིས་ཏེ་ཚོགས་རྒྱན་འདི་ཐོབ་ལགས། ཚོགས་རྒྱན་གྱི་མཐུན་རྐྱེན་འདི་ཁོང་ལུ་ཡང་ཐོབ་ཨིན། དེ་ལས་ད་དེ་བཟུམ་སྦེ་ང་བཅས་ར་སློབ་ཕྲུག་དང་སློབ་སྦྱོང་སི་ཊུ་ཌེནཊསི་དང་ཊེ་ནིས་འདི་ཚུ་ཁོང་ལུ་ཡང་ཏེ་ཕུལ་ཕུལ་ས་ར་ཡོད་ལགས། དེ་ལས་དོ་རུང་ད་ཁོང་ལུ་བསྟུན་ཏེ་སྦེ་བཞུགས་མི་གི་ང་བཅས་ར་ནང་མི་ཉེ་ཚན་Spouses and Dependents ཁོང་ལུ་ཡང་ཕུལ་ཡི། ཏེ་དོ་རུང་དེ་གིས་མ་དོ་བར་ང་བཅས་བཙག་འཐུ་ལྷན་ཚོགས་ལུ་ཁོང་ར་གིས་མར་ལས་ད་དང་འདོད་ཅན་གྱི་ཁོང་ར་འབྲུག་མི་ཡོངས་ཀྱི་ཐད་ཞུ་བ་ཕུལ་བཞིན་དུ་ང་བཅས་ཀྱིས་ཡང་བཙག་འཐུ་ལྷན་ཚོགས་ཀྱིས་ཡར་ལས་གནང་བ་གྲུབ་ད་ལུ་ང་བཅས་ཀྱིས་ད་State Owned Enterprise and Corporations གི་ཁོང་ལུ་ཨ་ནི་ཚུ་ནང་ལས་ཕར་ཕྱག་ཞུ་སྟེ་ཡོང་ཕྱག་ལཱ་གནང་སྟེ་བཞུགས་མི་གི་ལེགས་སྐྱོབ་པ་འདི་ཚུ་དང་ཁོང་གི་ནང་མི་ཉེ་ཚན་འདི་ཚུ་ལུ་ཡང་ཕུལཝ་ཨིན། དེ་ལས་ད་Registered CSO གི་མེམ་བཱརསི་ཟེར་ཞུཝ་ཨིན་པས་ལགས། ང་བཅས་ར་མི་སྡེ་ལས་ཚོགས་ཀྱི་ཁོང་གི་འཐུས་མི་འདི་ཚུ་ལུ་ཡང་ཕུལཝ་ཨིན། དེ་ལས་ང་བཅས་ར་འབྲུག་མི་ད་རང་སོ་གི་གནས་སྟངས་དང་འཁྲིལ་ཏེ་སྦེ་ཕྱི་རྒྱལ་ཁབ་ལས་ཕར་བཞུགས་མི་གི་Overseas Voters ཟེར་སླབ་ཨིན་ལགས། ང་བཅས་ཨིང་སྐད་ནང་ལུ། ཨ་ནི་ཁོང་ལུ་ཡང་ག་ར་ལུ་ང་བཅས་ཀྱིས་ད་ཨ་ནི་འདེམས་ཐོབ་ཀྱི་ཚོགས་རྒྱན་གྱི་མཐུན་རྐྱེན་འདི་ཕུལ་བཞིན་དུ་ར་ཡོད་ཟེར་ཞུ་ནི་ལགས། ད་འདེམས་ཐོབ་ཀྱི་ཚོགས་རྒྱན་འདི་བཅོ་ནི་གི་དེ་ནང་ལས་དང་པ་དང་པ་ར་ཁག་ཆེ་ཤོས་འདི་ང་བཅས་བཙག་འཐུ་ལྷན་ཚོགས་དང་གཅིག་ཁར་ཐོ་བཀོད་ཅིག་འབད་དགོཔ་འབད་ལགས། ད་ནཱ་ང་བཅས་ར་འབྲུག་མི་ཡོངས་ཀྱིས་ང་བཅས་དང་གཅིག་ཁར་ཐོ་བཀོད་འདི་མཛད་བཏང་པ་ཅིན་ཐོ་བཀོད་འདི་གནང་ད་པ་ཅིན་ཐོ་བཀོད་འདི་འབད་ཚར་བའི་ཤུལ་ལུ་དེ་ལས་ང་བཅས་བཙག་འཐུ་ལྷན་ཚོགས་ཀྱིས་ད་ཐོ་བཀོད་འབྲུག་མི་གི་འདེམས་ཐོབ་ཀྱི་ཚོགས་རྒྱན་བཙུགས་མི་གི་མི་ངོམ་ཡོངས་ལུ་ཁོང་ར་གིས་བཀོད་དེ་ཡོད་མི་གི་ཁ་བྱང་འདི་ནང་ལུ་ང་བཅས་ཀྱིས་འདེམས་ཐོབ་ཀྱི་རྒྱན་ཤོག་འདི་ཕར་ཁོང་ལུ་ཕུལ་བཏངམ་ཨིན་ལགས། ཏེ་དེ་མེན་མི་གི་ད་ཅི་ང་བཅས་ནཱ་ལས་སྦེ་ཕུརཔ་གིས་གསུངས་དོ་བཟུམ་སྦེ་དུས་ཅི་ལས་འགོ་བཙུགས་ཏེ་ཡོད་མི་གི་ང་བཅས་ཀྱི་ཚོགས་རྒྱན་ལྷན་ཐབས་ཀྱི་ས་ཁོངས་ཟེར་སླབ་ཨིན། ཨ་ནི་Facilitation Booth ཟེར་ཨིང་སྐད་ནང་འབད་བ་ཅིན་ལགས། ཨ་ནི་ནང་ལུ་གདམ་ཁ་གནང་སྟེ་ཡོད་པ་ཅིན་འདི་ཁོང་ར་གིས་ག་གདམ་ཁ་གནང་སྟེ་ཡོད་མི་གི་ས་གོ་འདི་ནང་ལུ་བྱོན་པ་ཅིན་ང་བཅས་ཀྱི་ཨ་ནི་འདེམས་ཐོབ་ཀྱི་རྒྱན་ཤོག་འདི་ཚུ་འདི་ནང་ལུ་ཏིག་ཏིག་སྦེ་བཀལ་བཞག་ཞིནམ་ལས་ཁོང་ར་ནམ་ར་བྱོན་རུང་བྱོན་པ་ཅིན་ཚོགས་རྒྱན་འདི་བཙུགས་ཆོགཔ་སྦེ་བྲིས་ཏེ་སྦེ་ཕུལ་ནི་ཡོད་ལགས། ལགས་སོ་ལགས། ཏེ་ག་ར་གིས་སློབ་དཔོན་རྣམ་རྒྱལ་ཚེ་རིང་ལེགས་སོ་ཅིག་ལགས། ཏེ་ད་རྒྱལ་ཡོངས་སྤྱི་ཚོགས་གསུམ་པའི་གི་རྒྱལ་ཡོངས་ཚོགས་འདུ་གི་ཏེ་བཙག་འཐུ་འདི་ཏེ་མཇུག་པ་ར་ཏེ་རན་དོ། ཏེ་ཨ་ནི་འབད་ནི་དེ་གིས་ཏེ་རུང་བཙག་འཐུ་ལྷན་ཚོགས་ནང་ལས་བྱོན་མི་སྐུ་ཚབ་འདི་ཚུ་གིས་མ་བཏུབ་བཏུབ་སྦེ་ཏེ་པོསི་ཊལ་བེ་ལོཊ་ཟེར་སླབ་མི་ཨིང་སྐད་ནང་འབད་བ་ཅིན་ཏེ་འགྲེམས་ཐོག་གི་ཐོག་ལས་སྦེ་ཏེ་བཙུགས་ནི་འདུག། ཏེ་ཨ་ནི་འབད་ནི་དེ་གིས་ཏེ་དུས་ཅི་གི་ལོ་འདི་ནང་ལུ་ཏེ་སྤྱི་ཚོགས་གསུམ་པའི་གི་བཙག་འཐུ་འདི་ནང་ལུ་ཏེ་ག་ར་གིས་ཕོ་ཚོད་བཀལ་ཏེ་བཞུགས་མ་ད་པར་ཨ་ནི་རྒྱལ་ཡོངས་ཨ་ནི་ཕར་འོང་ཟེར་མེན་པར་ཏེ་རང་རང་གིས་ར་ཏེ་མི་རེ་རེ་བཞིན་དུ་ཏེ་ག་ར་གིས་ཏེ་རང་གི་རྒྱལ་ཁབ་ལུ་ཤ་ཚ་མི་མི་ངོམ་འདི་ལུ་ག་ར་གིས་རབ་རུབ་དང་ཚོར་སྣང་གི་ཐོག་ལས་སྦེ་ཏེ་ཚོགས་རྒྱན་བཙུགས་གེ་ཟེར་ཞུ་ནི་ལགས། ཏེ་ནཱ་གཉིས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་བ་ལྷག་སྦེ་ཏེ་ང་བཅས་ལུ་ཏེ་གསུང་བཤད་མ་བཏུབ་བཏུབ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཤུལ་མ་གི་ལས་རིམ་འདི་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ཏེ་བསོད་ནམས་ལྷ་མོ་གིས་སྦེ་ཏེ་རིག་གསར་གྱི་ཞབས་ཁྲ་ང་ལྟ་དགོ་མནོ་རུང་མཐོང་ས་མེད་ཟེར་མི་འདི་ཕམ་མཐོང་ས་མེད་པས་ན་གཉེན་གྲོགས་མཐོང་ས་མེད་པས་ན་ཆ་རོགས་འདི་ཚུ་མཐོང་ས་མེད་པས་ན་ཏེ་ཞབས་ཁྲ་ཅིག་མོ་གིས་བྱོན་སྦེ་བྱུང་། ག་ར་གིས་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ང་ར་གི་མིང་བསོད་ནམས་ལྷ་མོ་ཨིན་ཟེར་ཞུ་ནི་ཨིན་ལགས། ང་ར་གི་གཡུས་འབད་བ་ཅིན་བཀྲིས་སྒང་ཁ་གླིང་ལས་ཨིན་ཟེར་ཞུ་ནི་ཨིན་ལགས། འབུངས་སྦོམ་ཤུགས་སྦེ་ར་འགྱོ་དེས་ཟེར་ཞུ་ནི་ལགས། ཏེ་ཕྲང་ཕྲང་ས་ར་ཏེ་རིག་གསར་གྱི་ བསོད་ནམས་ཁྱོད་ར་གི་འཐེན་སྒོ་འདི་ག། དེ་ལགས་དེ་ནི་དེ། དེ་ནི་དེ་དེ་ཨིན། དེ་འབདཝ་ད་ཟེར་སླབ་ནི་བཟུམ་སྦེ་མེན་ས་མེན་ག། མེན་ལོ་ལགས། བསོད་ནམས། ད་བསོད་ནམས་ཀྱི་སྐད་ཀྱི་གཞི་འདི་སྐོར་ལས་སླབ་སྟེ་འདི་ག་ཅི་འབད་ནི་དེ་སྨོ་ཤིག་ལགས། ད་སྐད་ཀྱི་གཞི་དང་སྤུས་ཚད་འདི་ཏེ་གནམ་མེད་ས་མེད་ལེགས་ཤོམ་ཡོད། ད་ཨ་ནི་འདི་ལུ་ད་སླབ་ནི་ག་ནི་མེད་ཟེར་ཞུ་ནི་ཨིན་ལགས་ང་གིས། ཏེ་ད་སྙན་ཆ་དང་ཆ་འགྲིག་འཐོན་ནི་འདི་ད་ཞུ་ནི་ར་མིན་འདུག། ཏེ་ད་ད་རིས་ཀྱི་ད་ཕྱདཔ་ད་ཁ་ཙ་ཁ་ཉིནམ་དང་ཕྱདཔ་ད་ད་ཨ་ཙི་ཙི་མར་འབབ་ཡར་སོངམ་བཟུམ་སྦེ་ཚོར་ཡི་ང་གིས། ཏེ་ང་གིས་མནོ་མི་འདི་གུ་ཏེ་ང་གིས་བསོད་ནམས་ལྷམོ་གིས་ད་ཨ་ནི་འཐེན་ནི་མས་ཟེར་ད་ང་གིས་གནམ་མེད་ས་མེད་རེ་བ་སྦོམ་བསྐྱེད་ཡི་ཁྱོད་ལུ་ད་རིས། ད་ཁྱོད་ཀྱིས་གནམ་མེད་ས་མེད་མ་རུང་ཅིག་ར་འཐེན་ནི་མས་ཟེར་མནོ་སྟེ། ད་ཏེ་ད་རིས་འདི་ཁྱོད་ཀྱིས་ང་གིས་མནོ་མི་འདི་བཟུམ་ཅིག་ཨ་ཙི་ཙི་འཐེན་མ་ཚུགས་བསོད་ནམས། ག་ཅི་སྦེ་ཟེར་བ་ཅིན་སྨོ་ད་ཨ་ནི་ནང་ལུ་ད་འཕྲུལ་སྐད་འདི་ཨ་ཙི་མངམ་སྦེ་བཙུགས་དགོཔ་ཅིག་ཡོད། ཨ་ནི་ཞབས་ཁྲ་འདི་ནང་ལུ་ད་ཨ་ནི་ཨ་ཙི་བཙུགས་མ་ཚུགས། དེ་ལས་ཁྱོད་ཀྱིས་ད་ཨ་ནི་རིག་གསར་འབད་ནི་འདི་གིས་བར་ན་ལས་ཁྱོད་ཀྱིས་བོད་སྒྲ་གི་གདངས་ཆུང་ཀུ་རེ་བཙུགས་དེས་པ། ད་ཨ་ནི་ཨ་ཙི་ཙི་ཨ་ནི་གི་རིག་གསར་འབད་ནི་འདི་གིས་སྨོ་ལགས། ད་རུང་རིག་གསར་འབད་བ་ཅིན་རིག་གསར་སྦེ་ར་ད་རུང་རིག་གསར་སྦེ་ར་བཞག་དགོ་པ། ཨ་ནི་གི་གཉིས། དེ་ལས་ཨ་ནི་གཉིས་ཙམ་ཅིག་ར་ཨིན་པས་ལགས། ཏེ་གཞན་འདི་འདི་ད་སྐུ་འདི་ཏེ་གཞན་འདི་ང་བརྒྱ་ཅིག་བྱིན་དགོ་པས་ཟེར་མནོ་མནོ་ཡི། ད་ཨ་ནི་ཅིག་ནང་ར་ཨ་ཙི་ཐོགས་ཆགས་ཅིག་འདུག་པ་བསོད་ནམས། ཁྱད་མེད། ད་དེ་ར་འབད་རུང་ད་ལོག་སྟེ་ལས་ད་ཞབས་ཁྲ་དེ་བ་ལེགས་ཤོམ་ཅིག་གདམ་ཁ་རྐྱབ་བཏུབ་ག། ཁྱོད་ཀྱི་ཞབས་ཁྲ་གི་འཕྲུལ་སྐད་དང་ཏེ་ཨ་ནི་འཕྲུལ་སྣང་འདི་ཚུ་ག་ར་ཡུལ་སྐད་ལུ་བཙུགས་སྡོད་སྡོདཔ་འདྲས་མེན་ག་དེ་སྦེ། དེ་ལས་ཡུལ་སྐད་ཀྱི་ད་གནམ་མེད་ས་མེད་འཁྲབ་ཚུགསཔ་སྦེ་བརྩི་བ་ཅིན་ལེགས་ཤོམ་སྦེ་བརྩི་ནི་མས། བཀའ་དྲིན་ཆེ་ཡུལ་སྐད། དེ་སྦེ་མེན་གོ། ལགས་སོ་ལགས། ད་ཕྲང་ཕྲང་ས་ར་སྐུ་ག་དེམ་ཅིག་གནང་ཡི་ག། ལགས་སོ་ལགས། ཏེ་90གནང་ནུག། གནམ་མེད་ས་མེད་བཀའ་དྲིན་ཆེ། ད་དུ་ བསོད་ནམས་ཁྱོད་ར་ཕྲང་སྟེ་ར་ཁྱོད་ར་གི་ཚོགས་རྒྱན་གྱི་རྒྱབ་སྐྱོར། འབྲུག་མི་ཡོངས་དང་ད་རིས་ནཱ་ལུ་རྒྱན་སྦེ་བྱོན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་འབྲུག་མི་ཡོངས་ག་ར་ལུ་ང་ལུ་རྒྱབ་སྐྱོར་མཛད་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ལས་ཕར་འབད་རུང་འཕྲོ་མཐུད་དེ་ར་རྒྱབ་སྐྱོར་མཛད་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་ལུ་རྒྱབ་སྐྱོར་མཛད་ནི་གི་དོན་ལུ་545416ནང་ལུ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། 545416ལགས། 16ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བསོད་ནམས་ལྷ་མོ་ལུ་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་ར་མཛད་འོང་ལགས། ག་ར་གིས་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། ལགས་སོ་ལགས། ཏེ་ང་བཅས་དགོངསམ་ཞུ་སྟེ་སྦེ་ཏེ་འགྱོ་མི་ན་གཞོན་10གྱི་དུས་ཐུང་གློག་བརྙན་ཐུང་ཀུ་རེ་བཟོ་བཞག་ཡི་ཟེར་ཞུ་ནི་ལགས། ག་དེ་འཛུལ་ཞུགས་འབདཝ་ག་སླབ་མི་ཤེས་པས་ལགས། ད་ཨ་ནི་འབད་ནི་འདི་ག་དེམ་ཅིག་སྦེ་ཡར་གྱི་ཐོ་བཀོད་གྲ་སྒྲིག་ཡོད་པ་ཅིན་ཏེ་ང་བཅས་ཀྱིས་ཞུ་གེ། ཏེ་མེད་རུང་ར་ཏེ་མ་ཞུ་ཧེ་མ་ད་ཁོང་གཉིས་ཏེ་ཁྱེད་ཀྱི་ཆ་རོགས་ཁལ་གཅིག་གི་གྲས་ལས་10ཡར་སོ་ཡི། ཏེ་10གྱི་གྲས་ལས་གཉིས་ད་རིས་ལོག་འོང་དོ། ཁྱེད་ག་ར་གིས་ཤེས་སྨོ་ལགས། ཏེ་ཁྱེད་ན་གཞོན་10གྱི་གྲས་ལས་ག་འོང་ག་ཏེ་བསམ་འཆར་རེ་བཀོད་ནི་ཡོད་པ་ཅིན། ཡ་སུ་སན། རིན་ཆེན་ཟླ་བ། རིན་ཆེན་ཟླ་བ་དང་། ཀརྨ་དབང་ཕྱུག། ཀརྨ་དབང་ཕྱུག། ཉི་མ་ཚེ་རིང་གིས་འབད་བ་ཅིན། རིན་ཆེན་ཟླ་བ་དང་ཏེ་ཀུན་བཟང་བསྟན་འཛིན། ད་འདི་ཚེ་རིང་གིས། ངེའི་ཁ་ཐུག་ལས་འབད་བ་ཅིན་འདི་10ནང་ལས་10ག་ར་ཡོད་པ་འབད་ཞུ་ནི་ཨིན་ལགས། ལོག་འོང་ནི་དོན་ལུ། ཨིན་རུང་ར་གཉིས་འབད་བ་ཅིན། དེ་འབདཝ་ད། ཨིན་རུང་ར་ང་ར་གི་ཁ་ཐུག་ལས་ད་ཞབས་ཁྲ་འཐེན་ཐངས་དང་འབྲུག་མི་ཡོངས་ཀྱི་ཐུགས་འཆར་ལས་འདྲཝ་ཅིག་འབད་བ་ཅིན་རིན་ཆེན་ཟླ་བ་དང་ཀརྨ་དབང་ཕྱུག་མི་འོང་ག་མནོ་བའི་རེ་བ་ཅིག་ཡོད་ལགས། ཁྱོད་ཀྱིས་འོང་། ཁྱོད་ཀྱིས་འོང་། ངེའི་ཁ་ཐུག་ལས་འབད་བ་ཅིན་རིན་ཆེན་ཟླ་བ་དང་ཀརྨ་དབང་ཕྱུག་འཐེན་ཟེར། ལགས་སོ། བསོད་ནམས་ལྷ་མོ། ངེའི་ཁ་ཐུག་ལས་འབད་བ་ཅིན་རིན་ཆེན་ཟླ་བ་དང་ཀརྨ་དབང་ཕྱུག་དང་བསོད་ནམས་ཆོས་སྒྲོན་ཡང་འོང་རུང་། གསུམ་ཡ། གཉིས་གཉིས། ཧི་ཧི་ལོ། མ་པ་ཁོང་10ལུ་ར་ལྕོགས་གྲུབ་དང་ཁྱད་ཆོས་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཨིན་དེ་འབད་ཞུ་རུང་ད་རིན་ཆེན་ཟླ་བ་དང་ཀརྨ་དབང་ཕྱུག་འོང་ནི་བཟུམ་ཅིག་ཚོར། བསོད་ནམས་དབང་འདུས། ངེའི་འབད་བ་ཅིན་རིན་ཆེན་ཟླ་བ་དང་ཀུན་བཟང་བསྟན་འཛིན། འཆི་མེད། འཆི་མེད། ངེའི་འབད་བ་ཅིན་ཁོང་10ག་ར་ལྕོགས་གྲུབ་འདུག་ལགས། ཨ་ནི་འབད་ནི་འདི་ག་འོང་རུང་བཏུབ་པས་ཟེར་མནོ་མི་ལགས། གཉིས་འབད་བ་ཅིན། ཀུན་བཟང་བསྟན་འཛིན་དང་པདྨ་གཡུ་སྒྲོན། ཀུན་བཟང་བསྟན་འཛིན་དང་པདྨ་གཡུ་སྒྲོན། སློབ་དཔོན་ལྷ་ཕྲུག། ག་འབད་རུང་གཉིས་ཐོན་འོང་ད་ད་རེས། ག་འབད་རུང་གཉིས་འདི་ཐད་རི་བ་རི་ཐོན་འོང་། ག་འབད་རུང་གཉིས་དགོངསམ་ཞུ་བྱུང་། གསུམ་མི་དགོ། དེ་འབདཝ་ད་ང་རའི་གི་ཁ་ཐུག་ལས་འདི་རིན་ཆེན་ཟླ་བ་དང་ཀུན་བཟང་བསྟན་འཛིན་འོང་ག་ཟེར་བའི་དོགས་པ་ཡོད་ལགས། རིག་འཛིན་སྒྲོལ་མ། ངེའི་ཁ་ཐུག་ལས་འབད་རུང་ར་རིན་ཆེན་ཟླ་བ་དང་ཀུན་བཟང་བསྟན་འཛིན་འདི། ཏེ་ད་ནཱ་ལུ་མང་ཤོས་ར་རིན་ཆེན་ཟླ་བ་གི་མིང་བཏོན་ཏེ་ཀུན་བཟང་བསྟན་འཛིན་གྱིས་བཏོན་ཏེ་བསོད་ནམས་ཆོས་སྒྲོན་གྱིས་བཏོན་ཏེ་ཀརྨ་དབང་ཕྱུག་གིས་བཏོན་ཏེ་དེ་ལས་པདྨ་གཡུ་སྒྲོན་གྱིས་བཏོན་ཏེ་ཨིན་རུང་ར་ད་འདི་བི་ད་དང་བཙན་སྐྱོགས་རྡོ་རྗེ་འདི་ནཱ་ར་སྡོད་འོང་། ཁྱེད་དགོངསམ་ཞུ་མ་ཞུ་ཚུན་ཚོད་ཏེ་ནཱ་ལས་སྦེ་ང་བཅས་སྨོ་ད་འདི་ག་འོང་ནུག་ག་ཏེ་བལྟ་གེ། རིན་ཆེན་ཟླ་བ་ལགས། ཏེ་ཤུལ་མ་གི་མི་ངོམ་འདི། ཨ་ཙི་འཇམ་ཏོང་ཏོ་སྦེ་མི་ཐོན་ནི་མས་ལགས། བསོད་ནམས་ཆོས་སྒྲོན་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་རིན་ཆེན་ཟླ་བ་དང་བསོད་ནམས་ཆོས་སྒྲོན་ལུ་བཀྲ་ཤིས་བདེ་ལེགས་ཡོད་ལགས། ཏེ་མདང་ཞག་དགོངསམ་ཞུ་འགྱོ་མི་ནང་ལས་ཏེ་འབྲུག་མི་ཡོངས་ཀྱི་ཚོགས་རྒྱན་དེ་ལས་དྲང་དཔོན་གསུམ་གྱི་ཏེ་སྐུ་འབདཝ་ད་ལུ་ཏེ་རིན་ཆེན་ཟླ་བ་དང་བསོད་ནམས་ཆོས་སྒྲོན་ལུ་རྒྱབ་སྐྱོར་འདུག་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ཤུལ་མ་གི་ལས་རིམ་འདི་འབད་བ་ཅིན། ཤུལ་མ་གི་ལས་རིམ་འདི་འབད་བ་ཅིན་དུས་ཡུན་ཐུང་ཀུ་ཅིག་གི་རིང་ལུ། བར་མཚམས་ཐུང་ཀུ་ཅིག་ལེན་གེ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལག་རྟགས་བཀལ་བ་ཅིན་འབྲུག་རྒྱལམ་ཨི་ཨེམ་ཨེསི་གི་ཞབས་ཏོག་འདི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི། དེ་མ་ཚད་ལག་རྟགས་ཚུ་བཙན་ཏོག་ཏོ་སྦེ་ལྷོད་ནི་གི་དོན་ལུ་ལག་རྟགས་བསྡམ་ནི་གི་ཅ་ཆས་ཚུ་སྤུས་ཚད་ཡོད་པའི་གུ་གོང་ཉུང་དྲགས་སྦེ་ཕུལ་དོ་ཡོདཔ་ཨིན། ཨི་ཨེམ་ཨེསི་གི་ཞབས་ཏོག་འདི་གཞན་མི་ལས་སྡེ་དང་ཕྱདཔ་ད་གོང་ཚད་ཁེ་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། དེ་ལས་ནཱ་བུ་གི་ལག་རྟགས་ཚུ་ག་ཏེ་ལས་ཕར་ལྷོད་ཅི་ག་ང་བཅས་ཀྱིས་དུས་ཚོད་ཁར་བརྡ་ལན་འབད་ཚུགས་ཟེར་ཞུ་ནི། ནཱ་བུ་གི་ལག་རྟགས་ཚུ་ཇ་པཱན་དང་ཏའི་ཝན་གྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིནམ་གསུམ་ནང་ལྷོད་པའི་གུ་ཡུ་ཨེསི་གི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིནམ་ལྔ་ནང་ལྷོདཔ་ཨིན། དེ་མ་ཚད་གཞན་རྒྱལ་ཁབ་ཨོསི་ཊ੍ރེ་ལི་ཡ་དང་ཅའི་ན་ཀ་ཏར་དང་དུ་བཱའི་ཚུ་ནང་ལུ་ཡང་ཨི་ཨེམ་ཨེསི་གི་ཞབས་ཏོག་འདི་ཕུལ་དོ་ཡོདཔ་ཨིན། འབྲུག་ཌི་ཨེམ་གྱི་ཨི་ཨེམ་ཨེསི་གི་ཞབས་ཏོག་འདི་འཛམ་གླིང་ནང་ཞབས་ཏོག་ཁྱད་ཚད་ཀྱི་ཨང་11པ་ནང་ཚུད་དེ་ཡོདཔ་ད་ཨེ་ཤི་ཡ་པེ་སི་ཕིག་ནང་འབད་བ་ཅིན་ཨང་ལྔ་པ་ནང་ཚུད་དེ་ཡོདཔ་ཨིན། འབྲུག་ཌི་ཨེམ་ཨི་ཨེམ་ཨེསི་གི་ཞབས་ཏོག་འདི་ལག་ལེན་འཐབ་གནང་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན། གོང་ཚད་ཁེ་ཏོག་ཏོ་ཡོད་པའི་གུ་དུས་ཡུན་ཐུང་ཀུ་ཅིག་ནང་ལྷོདཔ་ཨིན། Bhutan Post, touching lives since 1962. དུས་དང་བསྟུན་པའི་གི་ལས་རིམ་ཨ་ནི་བཟུམ་འདི་ཧ་ལས་སི་སི་སྦེ་སེམས་ཀྱི་གཏིང་ལས་ར་སྤྲོ་བ་བྱུང་ཡི་ཟེར་ཞུ་ནི་ཨིན་ལགས། འབྲུག་གཟིགས་སྐོར་འགྱོ་བའི་སྐབས་ལུ་ཕྱི་རྒྱལ་གྱི་སྣུམ་འཁོར་འབྲིང་འབྲིང་སྡོད་སའི་གི་ས་གོ་ཚུན་ག་ནི་བ་ཉམས་དགའ་ཏོག་ཏོ་སྦེ་དགའ་སྤྲོ་སྦོམ་བྱུང་ཡི་ལགས། འབྲུག་གཟིགས་སྐོར་གྱི་ལས་རིམ་འདི་གནམ་མེད་ས་མེད་སྤྲོ་བ་ཆེཝ་མ་ཚད་གནས་ཡང་རྩ་ཆེ་ཏོག་ཏོ་བཀོ་ནི་འདི་གིས་བསམ་པ་ཡང་རྫོགས་ཅི། ཏེ་ག་ར་འབད་རུང་འབྲུག་གཟིགས་སྐོར་གྱི་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ད་ལྟོ་ཚུན་ཚོད་གློག་བརྙན་ཚུ་རྩིས་ས་ར་ངལ་གསོ་ཡང་སྡོད་ནི་མ་ཐོབ། ད་རིས་འབདན་འབྲུག་གཟིགས་སྐོར་གྱི་ལས་རིམ་འདི་གིས་སེམས་ར་ཧིང་སངས་ས་ཡར་སོ་ཡི་ཟེར་ཞུ་དོ་ལགས། ཏེ་ག་ར་འབད་རུང་འབྲུག་གཟིགས་སྐོར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ། འབྲུག་གཟིགས་སྐོར། For more information and details, log on to www.thekingdomofbhutan.bt. Call us at 322647 or 324045 or 77769811. BTCL, your holiday companion in Bhutan. MIT Group of academic and research institutions with years of technical education, over 12,000 plus students, best placement cell in world-class companies, best infrastructure, Beed Bypass, Aurangabad. Admissions open for undergraduate, postgraduate and diploma courses. MIT Group of academic and research institutions. Visit www.mit.asia. Life is a race. Move at the speed of BT 4G. More data, more speed, more done. Bhutan Telecom, always there for you. ཝའེ་ག་དེམ་ཅིག་སྦེ་ཐོནམ་སྨོ། ཁོ་ར་ཁྱིམ་རྐྱབ་ནི་གི་ལཱ་འགོ་ཅིག་བརྩམས་བཞག་དེ་དུས་འགྱོ་ར་མ་བཏུབ་སོ་ཡི། ཐབས་ཤེས་དང་གནས་སྐབས་གཞན་ག་ཅི་ཡང་མི་དགོ། རོགས་བྷུ་ཊཱན་ཨིན་ཤུ་རེནསི་གི་ཁ་ཐུག་ལས་ཁྱིམ་རྐྱབ་དགོ་རུང་ཚོང་ལཱ་གསརཔ་འགོ་འདྲེན་འཐབ་དགོ་རུང་སྐྱིན་འགྲུལ་བདུན་ཕྲག་གཅིག་ནང་ར་བྱིནམ་མས། ཝའེ་བདུན་ཕྲག་གཅིག་ཡ་ཁོ་རེ། འོང་ཏེ་བདུན་ཕྲག་གཅིག། དེ་མ་ཚད་ཁྱིམ་ཚོང་ལཱ་གཞན་ག་ཅི་གི་ཨིན་ཤུ་རེནསི་རྐྱབ་དགོ་རུང་སྐར་མ་15ནང་ར་རྐྱབ་བྱིནམ་མས། ནཱ་བུ་གི་ཐུགས་ཁ་ལུ་སྐྱིན་འགྲུལ་ཟེརཝ་ད་ལཱ་ལེ་ཤ་འབད་དགོཔ་དང་དུས་ཡུན་རིངམོ་སྦེ་འགོར་འོང་མནོ་བའི་དོགས་པ་ཡོད་དོ་འོང་ལགས། BIL བྷུ་ཊཱན་ཨིན་ཤུ་རེནསི་གིས་བདུན་ཕྲག་གཅིག་ནང་ར་སྟབས་བདེ་ཏོག་ཏོ་སྦེ་སྐྱིན་འགྲུལ་འདྲ་མིན་སྣ་ཚོགས་ཚུ་བྱིན་དོ་ཡོདཔ་ཨིན། དེ་མ་ཚད་སྒེར་གྱི་ལས་སྡེ་ཚུ་ལུ་འཚོ་རྟེན་མ་དངུལ་དང་དགོངས་ཞུ་གསོལ་རས་ཀྱི་དོན་ལུ་འཛིན་སྐྱོང་ཚུ་ཡང་འབད་དོ་ཡོདཔ་ཨིན། དེ་ལས་རྐྱེན་ཟེར་མི་འདི་མིག་གིས་མ་མཐོང་མི་དགྲ་ཅིག་འབད་ནི་འདི་གིས་ཁྱོད་ར་གི་ཚེ་སྲོག་དང་རྒྱུ་ནོར་ཚོང་ལཱ་དང་སྣུམ་འཁོར་གཞན་ཅ་ཆས་ག་ཅི་ར་འབད་རུང་རྐྱེན་མ་བྱུང་མི་ཧེ་མ་ལས་BIL གི་ཁ་ཐུག་ལས་ཨིན་ཤུ་རེནསི་ཚུ་བློ་བདེ་ཏོག་ཏོ་སྦེ་རྐྱབ་དོ་ཡོདཔ་ཨིན། བྷུ་ཊཱན་ཨིན་ཤུ་རེནསི་གིས་ཞབས་ཏོག་ཕུལ་ནི་གི་དོན་ལུ་རྒྱལ་ཁབ་ནང་ལུ་ཡན་ལག་ཡིག་ཚང་19གཞི་བཙུགས་འབད་དེ་ཡོདཔ་ཨིན། ཕོ་མོ་གཅིག་གིས་གཅིག་ལུ་གདོང་མཛུབ་འབད་བ་ཅིན། ལོ་ན་ཆུང་ཀུའི་སྒང་ལས་སྡུག་བསྐྱལ་བ་ཅིན། ཕམ་གིས་ཨ་ལུ་ལུ་གཅེས་སྐྱོང་མ་འབད་བ་ཅིན། བང་ཅི་བཙོང་མི་རེ་ཐོན་པ་ཅིན། ལཱ་ས་ལུ་ལོག་སྤྱོད་ཀྱི་ཐོག་ལས་དབང་བཙོང་རེ་བྱུང་པ་ཅིན། རང་གི་སེམས་བདག་འཛིན་འབད་མ་ཚུགས་པ་ཅིན། ལོ་ཚད་མ་ལངམ་ལས་ཨ་ལུ་ཆགས་པ་ཅིན། དེ་བཟུམ་གྱི་གནས་སྟངས་རེ་བྱུང་པ་ཅིན་ལམ་སྟོན་དང་རྒྱབ་སྐྱོར་གྱི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་གཅིག་ཁར་བརྒྱུད་འཕྲིན་ཨང་334549ནང་འབྲེལ་བ་མཛད་གནང་། དེ་མ་ཚད་འཕྲལ་མགྱོགས་ར་བརྡ་དོན་ཨང་10998ཡང་འོང་དོ་ཡོདཔ་ཨིན། ཕོ་མོ་གཅིག་གིས་གཅིག་ལུ་གདོང་མཛུབ་འབད་བ་ཅིན། ལོ་ན་ཆུང་ཀུའི་སྒང་ལས་སྡུག་བསྐྱལ་བ་ཅིན། ཕམ་གིས་ཨ་ལུ་ལུ་གཅེས་སྐྱོང་མ་འབད་བ་ཅིན། བང་ཅི་བཙོང་མི་རེ་ཐོན་པ་ཅིན། ལཱ་ས་ལུ་ལོག་སྤྱོད་ཀྱི་ཐོག་ལས་དབང་བཙོང་རེ་བྱུང་པ་ཅིན། རང་གི་སེམས་བདག་འཛིན་འབད་མ་ཚུགས་པ་ཅིན། ལོ་ཚད་མ་ལངམ་ལས་ཨ་ལུ་ཆགས་པ་ཅིན། དེ་བཟུམ་གྱི་གནས་སྟངས་རེ་བྱུང་པ་ཅིན་ལམ་སྟོན་དང་རྒྱབ་སྐྱོར་གྱི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་གཅིག་ཁར་བརྒྱུད་འཕྲིན་ཨང་334549ནང་འབྲེལ་བ་མཛད་གནང་། དེ་མ་ཚད་འཕྲལ་མགྱོགས་ར་བརྡ་དོན་ཨང་10998ཡང་འོང་དོ་ཡོདཔ་ཨིན། ད་རིས་ནངས་པ་ང་བཅས་ཚུ་གིས་ཧ་གོ་དགོཔ་འདི་བྱམས་པ་དང་བརྩེ་བ་ཟེར་མི་འདི་འགོ་ཐོག་འགྱོ་ས་ག་ཏེ་ལས་སྨོ་ཟེར་བ་ཅིན་ང་བཅས་རའི་ཕམ་ལས་བྱུངམ་ཨིན། ངན་ལས་ཀྱིས་བསྐྱེད་པའི་ཚེ་ད་རིས་འཛོམས་པའི་སེམས་དགའ་བའི་དྲིན་ཆེན་ཨ་ཕ་ཁྱོད། སེམས་བརྩེ་བའི་བསླབ་བྱ་ཡིད་ཚ་བའི་ཁ་གཏམ་བུ་ར་ལུ་གནང་བ་བཀའ་དྲིན་ཆེ། ཨཔ་ནོར་ལས་ཀྱི་ཧམ་ཆ་ངེ་དང་ཨོམ་སོ་ཆ་ངེ་བང་དོ། ག་གསུམ་སྟོང་ལས་ཤོག་ཆ་ཆ་ལབ་ཀྱི་ཆུ། ཁྱོད་གུས་ཁོ་དེ་མེན་མ་ཁྱོད་ཞི་བདེ་སྦེ་འབད་འོང་། ག་ཅི་ར་དགོ་རུང་སྟབས་མ་བདེཝ་འདི་མི་དགོ་པས་ཟེར་མནོ་སྟེ། དེ་དུས་ང་ར་ནཱ་སྐོར་ལས་བཟོ་སྟེ་སྡོད་པས། བསླབ་བྱ་གནང་མི་ལེགས་པའི་ཡོད། བརྩེ་བ་བྱིན་མི་ཆ་རོགས་ཡོད། ཤེས་རྟོགས་བཏང་མི་བུམོ་རོགས་ཡོད། ཇོ་རུ་འབད་མི་མཉམ་ ཞབས་ཏོག་འདི་ཧེ་མ་དང་ཕྱདཔ་ད་དངུལ་འབྲེལ་གྱི་ལཱ་ནང་ཧེང་སྐལ་ར་འཇམ་ཏོང་ཏོ་བཟོ་སྟེ་ཡོད། དེ་འབདཝ་ལས་ང་བཅས་བི་ཨེན་བི་གི་ཨེམ་པེ་ཟེར་བའི་གི་འགྲུལ་འཕྲིན་ནང་ལས་ལཱ་འབད་བཏུབ་པའི་གི་ཞབས་ཏོག་འདི་གིས་དངུལ་ཁང་དང་འབྲེལ་བའི་རང་གི་ཏི་རུ་གི་ལཱ་འདི་ཚུ་སྟབས་བདེ་ཏོག་ཏོ་སྦེ་འཛིན་སྐྱོང་འབད་ཚུགས་ཟེར་ཞུ་ནི། ལྷག་པར་དུ་ཨེམ་པེ་ཟེར་བའི་ཞབས་ཏོག་འདི་གིས་ཉིནམ་གཅིག་གི་ནང་ལུ་ཏི་རུ་འབུམ་ལྔ་ཚུན་ཚོད་སྤྲོད་ལེན་འབད་ཚུགས་པའི་གི་ཁར་ཉོ་ཚོང་རྐྱབ་པར་འགྱོ་བའི་སྐབས་ལུ་ཨེམ་པེ་གི་ཐོག་ལས་རིན་དངུལ་འདི་ཚུ་དུས་ཐོག་ལས་སྤྲོད་ཚུགས། དེ་མ་ཚད་རང་དང་གཅིག་ཁར་ཨ་རྟག་ར་ཚོང་འབྲེལ་འཐབ་མི་མི་ངོམ་གྱི་རྩིས་ཁྲ་ཨང་འདི་ཡང་རང་གི་ཨེམ་པེ་ནང་ལུ་བཙུགས་བཞག་སྟེ་ནམ་ར་འབད་རུང་རྩིས་ཁྲ་ཨང་ལོག་ཅི་ལོག་ཅི་བཙུགས་མ་དགོ་པར་དངུལ་སྤྲོད་ལེན་འབད་ནི་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་ལས་ཨེ་ཊི་ཨེམ་ནང་ལས་ཀཱཌ་མེད་པར་ཨེམ་པེ་གི་ཐོག་ལས་ཏི་རུ་བཏོན་བཏུབ་མ་ཚད་ཀཱཌ་གཞན་མི་ལུ་བསྐྱལ་ཏེ་ཏི་རུ་བཏོན་པར་བཏང་རུང་ཚད་གཞི་འདི་ཚུ་རང་གི་འགྲུལ་འཕྲིན་ནང་ལས་བཟོ་བཞག་བཏུབ་ཨིན། དེ་དང་གཅིག་ཁར་ཆུ་ཁྲལ་དང་མེ་ཁྲལ་འགྲུལ་འཕྲིན་དང་ཁང་གླ་དངུལ་སྤྲོད་དགོ་པའི་རིགས་ག་ཅི་ར་འབད་རུང་ཨེམ་པེ་གི་ཐོག་ལས་ལཱ་འདི་ཚུ་འཇམ་ཏོང་ཏོ་སྦེ་འབད་ཚུགས་ཟེར་ཞུ་ནི། BNB, your relationship bank. ལགས་སོ་ལགས། དུས་ཡུན་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་འབྲུག་གི་གསུང་སྐད་དེ་ Voice of Bhutan གི་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་དོ་ལགས། དེ་དང་གཅིག་ཁར་ཏེ་ད་ཅི་ཡ་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ཏེ་འགོ་བཙུགས་ཏེ་གི་ཏེ་དུས་ཡུན་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་ཏེ་ང་བཅས་ཀྱི་ལས་རིམ་འདི་ལོག་སྟེ་ར་སྤྱན་འབུལ་ཕུལ་དགོཔ་ཐོན་སྲིད་ཟེར་ཞུ་ནི། ད་དེ་སྦེ་མ་ཐོན་པར་ཏེ་གསལ་རི་རི་ཧིང་སངས་ས་སྦེ་ར་གཟིགས་སོང་དོ་འོང་ནི་རེ་བ་ཡོད་ལགས། ཏེ་དེ་དང་གཅིག་ཁར་ཏེ་ང་བཅས་ཀྱི་ཤུལ་མ་གི་ལས་རིམ་སྤྲོ་བ་ཆེ་ཏོག་ཏོ་འདི་མ་སྤྲོ་བ་ཆེ་ཏོག་ཏོ་འདི་མ་ཕུལ་ཧེ་མ་ཏེ་ད་ཅི་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ལགས། ཏེ་མ་བཏུབ་བཏུབ་སྦེ་ར་ཏེ་གོ་བརྡ་མ་བཏུབ་བཏུབ་སྦེ་ར་སྤྲོད་ཨིན་རུང་ར་ད་ཨིང་སྐད་ནང་འབད་བ་ཅིན་པོསི་ཊལ་བེ་ལོཊ་ཏེ་འགྲེམས་སྟོན་ཚོགས་རྒྱན་འདི་ལགས། ཏེ་ག་དེ་སྦེ་ཐོ་བཀོད་འབད་ནི་སྨོ་ཟེར་བ་ཅིན་རང་རང་སོ་གི་ས་གནས་ནང་ལུ་ཏེ་རྫོང་ཁག་ནང་ལུ་འབད་བ་ཅིན་ཏེ་ང་བཅས་ར་ཏེ་བཙག་འཐུ་གི་འགོ་དཔོན་འདི་ཚུ་དང་གཅིག་ཁར་འབྲེལ་བ་འཐབ་རུང་ཡང་ན་ཏེ་ང་བཅས་ར་གི་ཏེ་བཙག་འཐུ་གི་ཏེ་ཡོངས་འབྲེལ་ཁ་བྱང་ཏེ་ཨིན་ཊར་ནེཊ་ནང་ལས་སྦེ་ཏེ་ཁོང་གི་ཏེ་ ecb.com ནང་ལས་སྦེ་ཏེ་བཏུབ་པས་ཟེར་ཞུ་ནི་ལགས། ད་ནཱ་ལས་རང་གི་ཏེ་ཕོརམ་འདི་ཚུ་ཌའུན་ལོཌ་འབད་འབད་སྦེ་ཏེ་དེ་ནང་ལུ་ཐོ་བཀོད་འདི་ཚུ་མ་བཏུབ་བཏུབ་སྦེ་འབད། ཏེ་དེ་ལས་ཡར་ཏེ་བཙག་འཐུ་ལྷན་ཚོགས་ནང་འབད་རུང་རྫོང་ཁག་ནང་ལས་ཕར་འབད་རུང་ཏེ་རང་རང་སོ་གི་ཏེ་འབྲེལ་བ་ཡོད་པའི་གི་ཡིག་ཚང་ནང་ལུ་ཏེ་ཐོ་བཀོད་འདི་འབད་ཞིནམ་ལས་ཏེ་ཐོ་བཀོད་འདི་འབད་ཚར་ཡི་ཟེར་མནོ་སྟེ་བཞུགས་མ་ད་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཐོ་བཀོད་འབད་ཚར་ཡི་ག་མ་ཚར་ག་ཏེ་ཞིབ་དཔྱད་འདི་རང་གིས་མཛད་དགོ་ཟེར། ཏེ་ཡང་ན་ཏེ་འབྲེལ་བ་ཡོད་པའི་མི་དང་གཅིག་ཁར་འབྲེལ་བ་འཐབ་རུང་བཏུབ་པས། ཏེ་དེ་དང་གཅིག་ཁར་ཏེ་དེ་ལས་ཨ་ནི་ཏེ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་ཁ་བྱང་ནང་ལས་ཏེ་རང་གི་ཏེ་འགྲེམས་སྟོན་གྱི་ཚོགས་རྒྱན་གྱི་ཏེ་བཙག་འཐུ་འདི་ཏེ་གྲུབ་ནུག་ག་མ་གྲུབ་ག་ཏེ་ཐོ་བཀོད་འདི་གྲུབ་ནུག་ག་མ་གྲུབ་ནུག་ཏེ་དེ་ནཱ་གིས་གཟིགས་ཚུགས་ཟེར་ཞུ་ནི་ལགས། ལགས་སོ། དེ་དང་གཅིག་ཁར་ཏེ་འཕྲོ་མཐུད་པ་ཅིན་ལགས་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། ད་ང་བཅས་ཀྱིས་ཐུགས་བསམ་བཞེས་དོ་འོང་ལགས། ནཱ་བུ་གིས་ཏེ་ང་ད་པོསི་ཊལ་བེ་ལོཊ་ནང་བཙུགས་ད་ནི་ཏེ་ག་ཅི་སྨོ་ཟེར་བ་ཅིན་དེ་འཇམ་མས། ད་ཨ་ནི་ཡི་གུ་ཐག་རིང་ས་ལས་བཏང་ཚུགས་པས་ཟེར་མནོ་སྦེ་ཏེ་ཐོ་བཀོད་འབད་ཚར་བའི་གི་མཐའ་མ་ལུ་ཏེ་ལཱ་ཡང་ཅིན་སྟབས་མ་བདེཝ་ཅིག་ཐོན་ཡང་ཅིན་དེ་ནང་འགྱོ་མ་ཚུགས་པ་ཅིན་ཁྱད་མིན་འདུག། ཏེ་དེ་སྦེ་པོསི་ཊལ་བེ་ལོཊ་འདི་འབད་མ་ཚུགས་རུང་ད་ང་ EVM འཕྲུལ་ཆས་ EVM གི་ཐོག་ལས་འབད་ནི་ཟེར་མནོ་བ་ཅིན་ཏེ་ཧེ་མ་པོསི་ཊལ་བེ་ལོཊ་ནང་ལུ་ཐོ་བཀོད་བཀོད་ཚར་ཚརཝ་འབད་ནི་འདི་གིས་ཏེ་ལོག་སྟེ་ EVM བཙུགས་ནི་ཟེར་མནོ་སྦེ་ཏེ་རང་གི་སེམས་འགྱུར་ཏེ་གིས་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་རང་གི་མིང་ཐོ་འདི་ཕར་ལུ་མི་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་ཏེ་པོསི་ཊལ་བེ་ལོཊ་ནང་ཐོ་བཀོད་བཀོད་དེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་པོསི་ཊལ་བེ་ལོཊ་གི་ཏེ་ཞབས་ཏོག་འདི་ལག་ལེན་འཐབ་གནང་། ཏེ་ EVM གི་འཕྲུལ་ཆས་འདི་ལག་ལེན་འཐབ་ནི་ཟེར་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ EVM གི་ཏེ་འཕྲུལ་ཆས་འདི་ལེགས་ཤོམ་སྦེ་ལག་ལེན་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་སྦེ་སོ་སོ་འདི་བཀོ་བཞག་ནི་དང་སོ་སོ་འདི་སྦེ་སྦེ་འདི་བཀོ་བཞག་ནི་ཟེར་དེ་སྦེ་ཐུགས་བསམ་རྩ་དང་སྤུ་ལས་མ་བཞེས་ལགས། ཏེ་ EVM གི་མེ་ཤིན་འདི་ཏེ་ང་བཅས་ར་བཙག་འཐུ་གི་ཉིནམ་འདི་ལུ་ཏེ་ཚོགས་རྒྱན་བཙུགས་པའི་གི་ཉིནམ་འདི་ནང་ལུ་ང་བཅས་ར་ག་ར་གི་འདེམས་ངོ་ནང་ལས་ག་དེ་དགོ་ནི་ན་ཏེ་རང་གི་འཕྲུལ་ཆས་གུ་ཅིག་ཨེབ་ནི་ཡོད་ལགས། ད་ཨ་ནཱ་ལུ་ཏེ་ཨ་ནི་འགྲེམས་སྟོན་ཚོགས་རྒྱན་ནང་ལས་ཐོ་བཀོད་འབད་ཕར་འགྱོ་བ་ཅིན་ཏེ་ཕར་གྱི་མིང་ཐོ་འདི་ཕར་མི་སྡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འགྲེམས་སྟོན་ཚོགས་རྒྱན་ཡང་ཅིན་ EVM མེ་ཤིན་འདི་ནང་ལུ་ར་ཏེ་བཀོད་ནི་ན་ཏེ་གཉིས་ལས་ཏེ་གཅིག་ལག་ལེན་འཐབ་ནི་མས་ཟེར་ཞུ་ནི། ད་ཤུལ་མ་གི་ལས་རིམ་འདི་འབད་བ་ཅིན་ད་འདི་ ཤུལ་མ་གི་བཙན་བྱོལ་ཤུལ་མ་གི་ལས་རིམ་འདི་འགོ་མ་བཙུགས་པའི་ཧེ་མ་ཏེ་ང་བཅས་ར་གི་ཆ་རོགས་གཉིས་ནཱ་ཏེ་བྱོན་ཏེ་ཡོད། ཏེ་ནཱ་ནི་དུམ་གྲ་ཅིག་ནཱ་བྱོན་ཚུགས་པ་ཅིན་ལགས་ཏེ་ང་བཅས་ར་ཨ་རྟག་ར་དུས་ཨ་རྟག་ར་ཏེ་བཟའ་ཚང་གཅིག་མི་བཟུམ་སྦེ་སྡོད་སྡོདཔ་འབད་ནི་འདི་གིས་ཏེ་ནཱ་ལས་མར་སྦེ་ཞུཝ་ད་ལུ་ཅིག་སྟབས་སྦེ་མི་བདེ། ཏེ་ནཱ་འོང་ང་བཅས་ར་འདི་ཚུ་ཨ་རྟག་བཟུམ་སྦེ་ཏེ་ཤེས་རྟོགས་ཐུང་ཀུ་ཅིག་བཏང་པ་ཅིན་ཟེར་མནོ་སྟེ་ལགས། ཏེ་མ་པ་མར་ཏེ་བར་ཏེ་སྐུ་བཟུམ་སྦེ་བཞུགས་ཏེ་ཨ་ཙི་བཏུབ་སྦེ་མི་སྡོད་སྨོ། ཏེ་གནམ་མེད་ས་མེད་བཀའ་དྲིན་ཆེ། ད་འདི་སྦེ་ད་ཏེ་ཁྱོད་ཕར་ཧོངས་ད་འགྱོ། ཏེ་ང་ནཱ་ལས་འབད་སྦེ་ཏེ་ཁོང་གཉིས་སྦུག་ན་བཙུགས་སྦེ་སྦེ་ཏེ་ཤེས་རྟོགས་ཅིག་མ་བཏུབ་བཏུབ་སྦེ་ར་བཏང་གེ། ལགས་སོ། ད་ཕྲང་ཕྲང་ས་ར་ད་ཨོ་རྒྱན་དཔལ་ལྡན་ལུ་ཏེ་དང་པ་ཅིག་ལུ་ཏེ་ང་བཅས་ཀྱི་ལས་རིམ་འདི་གཟིགས་དོ་ག་གཟིགས་ནི་མེད་ག་ཨ་ནི་ཅིག་ཞུ་གེ་ལགས། ཤོབ་མ་རྐྱབ་པར་ཕྲང་སྟེ་ར་ལགས། ཕྲང་སྟེ་ར་ཞུ་ནི་ལགས། ད་ལས་རིམ་འདི་རྒྱུན་ཆད་མེད་པར་ལྟ་དོ་ཟེར་ཞུ་ནི་སྦེ་ཨིན་ལགས། ད་ཕྲང་སྟེ་ར་ཞུ་དགོ། ཏེ་མིང་འདི་གནམ་མེད་ས་མེད་ཅིག་ང་གནམ་མེད་ས་མེད་ཅིག་ངོ་མི་ཤེས་ལགས། དེ་འབདཝ་ད་སྤྱི་བོ་མཐོངམ་ད་ག་ར་ངོ་ཤེས་ཟེར་ཞུ་ནི་སྦེ། ཏེ་འདི་གི་ནང་དོན་ཉིད་ལས་བསོད་ནམས་དབང་འདུས་འདི་ཏེ་ང་བཅས་འཕྲལ་འཕྲལ་ར་ལས་རིམ་གཅིག་ཁར་འབད་ནི་ཨིན། མི་འདི་ཁོ་འདི་ང་ལེགས་ཤོམ་སྦེ་ར་ངོ་ཤེས་ལགས། ཁོ་འདི་དང་དྲང་ཐལ་ཆེ་ང་གིས་ལགས། ལགས། ནུ་གཅུང་མས་སྨོ་ལགས། ཏན་ཏན། ཨིན་ལགས། ཨ་ཅོ་ལུ་མ་གུས་མས་དྲང་གོ། ལགས་སོ། དེ་དང་གཅིག་ཁར་རྟ་མགྲིན་གྱིས་མིང་འཛིན་ལུ། ཏེ་མི་འཛོམས་གེ་ལགས། ཏེ་ང་བཅས་ཀྱི་ལས་རིམ་འདི་ག་དེ་སྦེ་བཟོ་དོ་ག་ཟེར་མནོ་སྟེ་ལགས། ཏེ་གཟིགས་པ་ཅིན་ཏེ་ག་དེ་སྦེ་སྤྲོ་བ་ལེན་དོ་ག་ལགས། མདོར་བསྡུས་སུ་ཅིག་སྦེ་ལགས། གཟིགས་དོ་ག་མ་གཟིགས་ག་སྨོ་ལགས། ལྟ་དོ་ལགས། ལྟ་ར་ཏེ་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས། ལགས་སོ་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ། ཏེ་དེ་དང་གཅིག་ཁར་དོ་རུང་དྲི་བ་ཅིག་ལགས། ནཱ་གི་ཞབས་ཁྲ་དགའ་ཤོས་ར་ག་ཅི་སྨོ་ལགས། ནཱ་གཉིས་ཀྱི་ཞབས་ཁྲ་འདི་མང་ཤོས་ར་ང་གིས་དགའ་ཟེར་ཞུ་ནི་ལགས། དེ་འབདཝ་ད་ནཱ་གི་དགའ་མི་ཞབས་ཁྲ་ག་འདི་དགའཝ་སྨོ་ལགས། ད་དྲང་སྟེ་ར་ཞུ་དགོ་ལགས། སྨོན་རྫོང་ང་བཅས་ཚུ་ད་ལས་རིམ་འབད་དེ་གིས་རྒྱལ་ཁབ་ད་ང་བཅས་ར་འབྲུག་རྒྱལ་ཁབ་ནང་ལས་ཕར་ག་ཏེ་ཡང་ལྷོད་ཅི་ལགས། ཨ་ནི་འབདཝ་ད་ང་བཅས་ར་ཨ་རྟག་ར་ཞབས་ཁྲ་ཅིག་ཨ་རྟག་ར་ག་ཅི་འཐེནམ་སྨོ་ཟེར་བ་ཅིན་གནམ་སྐས་མཚན་བཀྲ་ཟེར་མི་འདི་འཐེན་དོ་ལགས། ཏེ་ད་ཧེ་མ་ང་བཅས་ར་གི་གློག་བརྙན་ནང་ལུ་འདི་ད་ཨ་ཙི་ཅིག་ལྷོད་ལྷོད་སྦེ། ཏེ་ད་ལྟོ་གི་ནང་ཨ་ཙི་ཅིག་ང་བཅས་ར་ཌིསི་ཀོ་ཟེར་སླབ་མས་སྨོ་ལགས། མགྱོགས་སུ་ས་ཅིག་སྦེ། མགྱོགས་སུ་ས་ཅིག་སྦེ། ཨ་ནི་སྦེ་བཟོ་སྟེ་ཏེ་ཨ་ནི་ཡང་གནམ་མེད་ས་མེད་ག་ཅི་སྦེ་མགྱོགས་སུ་སུ་སྦེ་བཟོ་བཟོཝ་སྨོ་ལགས། སྤྲོ་བ་མངམ་ཆེ་ནི་གི་དོན་ལུ་སྦེ་ཨིན་ན་ལགས། ཨ་ནི་ཨིན་ལགས། ད་ཁོང་ལ་ལུ་ཨོམ་ངལ་ཏེ་ཏེ་བཞུགས་བཞུགས་འོང་། ཏེ་ཨ་ནི་འབདཝ་ད་ཨ་ཙི་ཅིག་ཁོང་འཁྲབ་བཅུག་ནི་སྦེ་ལགས། ལགས་སོ། ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཡོདཔ་སྦེ་ར་གསུངས་ཏེ་ང་བཅས་ཚར་ཅིག་ཉན་ད་ན་ལགས། ཏེ་དེ་དང་གཅིག་ཁར་ཏེ་འབྲུག་མི་ཡོངས་ཡང་གནམ་མེད་ས་མེད་སྤྲོ་བ་བྱུང་མནོ་བའི་རེ་བ་ཨིན་རུང་ར་ད་ང་བཅས་ཡང་སྒྲ་གི་སྡེ་ཚན་ནང་ལུ་ལགས། ནམ་མཁའི་མཚན་བཀྲ་ཟེར་མི་འདི་ད་སྨོན་རྫོང་དང་ཨོ་རྒྱན་པཱན་ཌེ་གི་འདི་གནམ་མེད་ས་མེད་སྤྲོ་བ་ཡོད་པའི་གི་ཞབས་ཁྲ་མས། དེ་འབདཝ་ད་ཨ་ནི་གི་ད་ཨིང་སྐད་ནང་འབད་བ་ཅིན་ཊེཀསི་སླབ་མས། ཨ་ནི་སྒྲ་འདི་ཡང་ཡོད་ག་མེད་ག་ལགས། ལགས་སོ། ནཱ་གིས་གཟིགས་ཤིག་ཡོད་ལོ་ལགས། ཏེ་དགོངསམ་མ་ཁྲེལ། ཏེ་ནཱ་བཤད་ཐོག་དང་པ་སྦེ་ཏེ་ནཱ་གདན་འདྲེན་ཞུ་ཞུཝ་ཨིན་རུང་ར་ཏེ་ནཱ་གཉིས་ཀྱིས་སྐྱོན་སྦེ་ཕུལ་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ཐད་རི་བ་རི་ར་ཕུལ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ག་ར་གིས་ཨོ་རྒྱན་དང་སྨོན་རྫོང་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། ད་འབདན་རྒྱབ་སྐྱོར་ཅིག་གནང་དགོ་མས་ལགས། བཀའ་དྲིན་ཆེ་ལགས། ཨོ་རྒྱན་དང་མི་འཛུགས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལོགས་སུ་སྦེ་ར་ཏེ་ང་བཅས་ར་དམིགས་བསལ་གྱི་ལེགས་སོ་ཅིག་ཨོ་རྒྱན་པཱན་ཌེ་དང་མི་འཛུགས་ལུ་ཕུལ་གེ་ལགས། ག་ར་གིས་ལེགས་སོ་ཅིག་ལགས། བཀའ་དྲིན་ཆེ་ལགས། ད་ཤུལ་མ་གི་ལས་རིམ་འདི་འབད་བ་ཅིན་ད་འདི་ཏེ་རྡོ་རྗེ་གིས་སྦེ་ཞབས་ཁྲ་མི་འཐེན། མི་འཐེན་མི་འཐེན། བསོད་ནམས་དབང་འདུས་ཀྱིས་སྦེ། རིག་གསར་གྱི་ཞབས་ཁྲ་ངེའི་སེམས་ངེའི་སེམས་ཟེར་མི་འདི་བྱོན་སྦེ་ཞུ་ནི། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ཅིག་ལགས། སྐུ་གཟུགས་བཟང་པོ་འབྲུག་མི་ཡོངས་ལུ། ངེའི་མིང་བསོད་ནམས་དབང་འདུས་ཨིན། འབད་བ་ཅིན་བཀྲིས་སྒང་རྐང་ལུང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གནམ་ལོ་2016ལུ་འཇམ་དཔལ་གླིང་འབྲིང་རིམ་སློབ་གྲྭ་གོང་མ་ལས་སློབ་རིམ་12པ་མཐར་འཁྱོལ་ཟེར་ཞུ་ནི་ཨིན་ལགས། ཏེ་ང་ར་མ་པ་ཆུང་ཀུའི་སྒང་ལས་ར་ཞབས་ཁྲ་འཐེན་ནི་ལུ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ཨིན་ལགས། འབྲུག་གི་གསུང་སྐད་ཀྱི་ལས་རིམ་འདི་འོང་དེས་ཟེར་གོ་ཡི་པ་ལགས། འདི་ནང་བཙག་འཐུ་ནང་བཅའ་མར་གཏོགས་ཡི། ཏེ་བཙག་འཐུ་ཡང་གྲུབ་ཅི་ཟེར་ཞུ་ནི་ཨིན་ལགས། ག་ཅི། བཀའ་དྲིན་ཆེ། ཏེ་ཨོ་རྒྱན་དང་ཏེ་མིང་འཛུགས་ཀྱིས་ལོགས་སུ་སྦེ་ར་ཁྱོད་ལུ་ལེགས་སོ་ཅིག་ཕུལ་ཏེ་ཏེ་ང་བཅས་ཀྱི་ ཏེ་ན་གཞོན་འདི་ཚུ་ལུ་ཏེ་ཅིག་གནམ་མེད་ས་མེད་མིང་གཏམ་ཐོན་སྡོད་མི་ཏེ་སྐད་ཐོན་མི་ཏེ་ཨ་ནི་སྦེ་རྒྱབ་སྐྱོར་ང་བཅས་ན་གཞོན་ཚུ་ལུ་རྒྱབ་སྐྱོར་གནངམ་ད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ཕྲང་ཕྲང་ས་ར། ང་བཅས་ར་གི་དྲང་དཔོན་ལགས། བསོད་ནམས་དབང་འདུས། ད་རིས་ཁྱོད་ར་ཞབས་བྲོ་འཐེན་དགོ་དེ་ཨིན་ག། དེ་ཨིན་ལགས། ད་ཅི་ང་གིས་ཁྱོད་ལུ་ཨ་ནི་ང་བཅས་ཀྱི་བོད་སྒྲ་རིག་གསར་ཨ་ནི་ཧེ་མ་གི་བཟུམ་སྦེ་ཨ་ཙི་འཐེན་ཟེར་སླབ་ཅི་སྨོ་ང་ཁྱོད་ལུ། ཨིན་ལགས། ཏེ་ད་རིས་ཁྱོད་ཀྱི་ཞབས་བྲོ་གནམ་མེད་ས་མེད་ལེགས་ཤོམ་སྦེ་གདམ་ཁ་རྐྱབ་ནུག་མས་བསོད་ནམས། ཏེ་དེ་བ་ཞབས་བྲོ་འདི་གནམ་མེད་ས་མེད་ངེའི་སེམས་ཁར་མ་ཚུད། ཨ་ནི་ད་རིས་ང་གིས་མནོ་དོ་བཟུམ་ཅིག་མ་འཐེན་བཏུབ་ག། ཏེ་དེ་ར་འབད་རུང་སྐུ་འདི་ཚར་ཅིག་བལྟ་ད་ཁྱོད་ར། བཀའ་དྲིན་ཆེ་ལགས། ལེགས་ཤོམ་སྦེ་འཐེན་དགོ་པས། འོ་དེ་ཅིག་སྦེ་གི་སེམས་ཁ་ལུ་བབས་ཚུགས་དགོ་པ་ཅིན། དྲང་དཔོན་གྱི་ཐུགས་ཁར་མ་བབས་པ་ཅིན་སྐུ་བརྒྱ་ཅིག་ཐོབ་པས་སྨོ། ཏེ་ཐུགས་ཁར་བབས་པ་ཅིན་ཏེ་200 ཐོབ་ནི་མས་སྨོ་ཤིག། ག་དེ་སྦེ་གོ་སྐབས་བཟང་པོ་འདུག་སྨོ། ཨ་ནི་སྦེ་ར་སྦེ་བྱ་བ་འགྲོ་བཟུམ་སྦེ་ཨ་ནི་སྦེ་ར། ལགས་སོ་ལགས། ལྟདམོ་གཟིགས་མི་ཡོངས་ཀྱིས་ད་ཐུགས་བསམ་བཞེས་དོ་འོང་ལགས། ཆུ་ཚོད་8 ཡར་སོ་ནུག། ད་ལས་རིམ་འདི་མཇུག་བསྡུ་ནི་མིན་ནུག་ཟེར་ལགས། ཏེ་ད་ཅི་གུ་ང་བཅས་ཏེ་ལས་རིམ་འདི་འགོ་བཙུགསཔ་ད་ལུ་ཏེ་འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན་ཏེ་གིས་སྦེ་ཏེ་ལོག་སྟེ་ར་ཏེ་ལས་རིམ་འདི་ཚུ་ལོག་སྟེ་ར་འགོ་བཙུགས་དགོཔ་ཐོན་ཅི་ལགས། དེ་འབདཝ་ལས་བརྟེན་ཏེ་གིས་ཏེ་ཆུ་ཚོད་8 དང་ཕྱེད་ཀ་གི་ཏེ་ནང་འཁོད་ལུ་ཏེ་ང་བཅས་ཀྱི་ལས་རིམ་འདི་ཏེ་འཕྲོ་མཐུད་དེ་ར་གཏང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བསོད་ནམས་དབང་འདུས་ཀྱི་བསམ་འཆར་ག་ཅི་ལོ་ཚོགས་རྒྱན་གྱི་རྒྱབ་སྐྱོར་མ་ལེན་མི་ཧེ་མ་འོ་དེ་ཅིག་སྦེ་གི་ཐུགས་འཆར་ཅིག་གསུངས་གནང་པ་ཅིན་ལགས། ད་ང་བཅས་ག་ཏེ་ཞབས་ཁྲ་ལེགས་ཤོམ་སྦེ་ར་གོ་ཡི། སེམས་ཁར་མ་བབས་ལོ། ད་འུ་གིས་མ་དགའ་མི་གི་ཞབས་ཁྲ་ཅིག་ཚུད་ཚུདཔ་འདྲས་ཟེར་ག་དེ་སྦེ་མནོ་སྦེ་ཏེ་དོགས་པ་ཆགས་ཡི། ད་ཨ་ནི་སྐོར་ལས་དུམ་གྲ་ཅིག། ལགས་སོ་ལགས། བཀའ་དྲིན་ཆེ། ཏེ་ང་དེ་བ་ར་ཨ་ཙི་རྒྱུ་རུ་འཇུ་ད་དོ་ཨིན་ལགས། ཏེ་བསོད་ནམས་དབང་འདུས་ཀྱིས་ཁོ་ར་སྐད་དང་སྐད་ག་ཅི་ཧེ་མས་སྨོ་ལགས། འཐེན་ཐངས་འདི་ཚུ་ག་ཅི་ར་འབད་དེ་འབད་རུང་ཏེ་ཁོ་ར་གིས་ཏེ་ཕར་འཁྲབ་སྟོན་ནང་འཐེན་མི་ག་ལས་ཏེ་ཚོད་ལྟ་ནི་བཟུམ་སྦེ་སྡོད་དེ་ཏེ་ལགས། གནམ་མེད་ས་མེད་ཚོད་ལྟ་ནི་བཟུམ་སྦེ་ཏེ་འདྲོག་དོ་བཟུམ་སྦེ་སྡོད། ཨ་ནི་འབད་ནི་འདི་གིས་ཏེ་ང་ཁོ་ཧེང་སྐལ་ར་འདྲོག་བཅུག་བཅུགཔ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ག་ར་གིས་འོ་དེ་ཅིག་སྦེ་ལུ་ལེགས་སོ་ཅིག་ལགས། བཀའ་དྲིན་ཆེ་ལགས། ད་ཁྱོད་ར་གི་ཚོགས་རྒྱན། འབྲུག་མི་ཡོངས་ཀྱིས་ང་ལུ་ད་ལྟོ་ཚུན་ཚོད་རྒྱབ་སྐྱོར་མཛད་དེ་ར་ཡོད་ཟེར་ཞུ་ནི་ལགས། ད་ལས་ཕར་འབད་རུང་རྒྱབ་སྐྱོར་འཕྲོ་མཐུད་དེ་ར་མཛད་གནང་འོང་མནོ་བའི་རེ་བ་བསྐྱེད་དོ་ཟེར་ཞུ་ནི་ལགས། ཏེ་ང་ལུ་རྒྱབ་སྐྱོར་མཛད་ནིའི་དོན་ལུ་54541717ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་ལགས། 545417ཟེར་མས་ལགས། ཏེ་ཨ་ནི་17ནང་བཙུགས་འདྲཝ་ཅིག་འབད་བ་ཅིན་17ནང་ལུ་བཙུགས་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་བསོད་ནམས་དབང་འདུས་ད་རིས་སྐུ་བརྒྱ་ཆ་ལས་བརྒྱ་ཆ་ཐོབ་མི་དང་པ་ལགས། ཏེ་ཁོ་ལུ་ཚོགས་རྒྱན་ཁྲི་འབུམ་སྦེ་ར་མཛད་འོང་ལགས། ཁྱོད་ཀྱིས་1717འདི་འཛོལ་ནི་ར་ཨ་ནི་ ཁོ་ར་བརྗེད་སོང་། བརྗེད་སོང་མེན་ན་སྨོ། ཨ་ཡ་བྲིས་བཞག་ཡ། གཅིག་ཟེར་བ་ཅིན་དེ་ལས་ག་ཅི་ཨིན་ན་མ་ཤེས་པས་ཡ་ཟེར་སྨོ། ཡ་ཟེར་ལོ་ཟེར་ལོ། ལགས་སོ། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཏེ་ང་བཅས་ཏེ་དོ་རུང་ར་སྤྲོ་བ་ཆེ་ཏོག་ཏོ་ཏེ་ལྕོགས་གྲུབ་ཡོད་མི་གི་ན་གཞོན་ཙང་ཙ་ར་ཨིན། ཏེ་ན་གཞོན་ལྕོགས་གྲུབ་ཡོད་མི་གི་ན་གཞོན་གྱི་གྲས་ལས་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན། ང་བཅས་ར་གི་ན་གཞོན་རྟ་མགྲིན་ཚེ་རིང་གིས་སྦེ་ཞབས་ཁྲ་ཅིག་ཕུལ་ནི་འབད་དོ་ལགས། བོད་སྒྲ་གི་ཞབས་ཁྲ་ཏེ་ཤ་རི་རྩེ་ལས་བྱོན་པས་ཟེར་མི་འདི་བྱོན་པས་ཞུ་ནི། ག་ར་གིས་རྟ་མགྲིན་ཚེ་རིང་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། སྐུ་གཟུགས་བཟང་པོ། ངེ་གི་མིང་འདི་འབད་བ་ཅིན་རྟ་མགྲིན་ཚེ་རིང་ཟེར་སླབ་ཨིན། ཏེ་ང་རའི་གཡུས་འདི་འབད་བ་ཅིན་ཧཱ་དབྱིན་སྒོ་དཀར་མཚོ་རྒེད་འོག་ལས་ཨིན་ཟེར་ཞུ་ནི་སྦེ་ཨིན། སློབ་རིམ་12པ་འདི་དགེ་ལེགས་ཕུག་ལུ་ཡོད་མི་ཀུན་གྲུབ་འབྲིང་རིམ་སློབ་གྲྭ་གོང་མ་ནང་ལས་མཐར་འཁྱོལ་ཅི་ཟེར་ཞུ་ནི་སྦེ་ཨིན། ད་ལོ་ཕྱེད་ལས་ང་གིས་ཕུན་ཚོགས་གླིང་ལུ་ཡོད་པའི་གི་ཚན་རིག་དང་འཕྲུལ་རིག་གི་མཐོ་རིམ་སློབ་གྲྭ་གོང་མ་ནང་ལུ་འཛུལ་ཞུགས་འབད་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་འབྲུག་གི་གསུང་སྐད་འདི་གསུང་སྐད་འགྲན་བསྡུར་གཞན་ཚུ་དང་ཕྱདཔ་ད་མ་འདྲཝ་ཅིག་ར་འདུག་ཟེར་ཞུ་ནི་སྦེ་ཨིན། ནཱ་ལས་མར་སྐད་འཐེན་མི་གཞན་མི་འདི་ཚུ་ཡང་ལ་ལུ་ང་ལས་དྲགཔ་ལ་ལུ་ང་ལས་སྐྱོ་བ་ཡང་ཡོདཔ་འོང་ཟེར་ཞུ་ནི་སྦེ་ཨིན། དེ་འབདཝ་ད་ཟླཝ་གཅིག་གི་རིང་ལུ་སྦྱོང་བརྡར་གནང་མི་འདི་གིས་ང་བཅས་ག་ར་སྤྲོ་བ་ཐེབས་སྦེ་བཟོ་གནང་ཡི་ཟེར་ཞུ་ནི་སྦེ་ཨིན། ཞལ། འཛམ་གླིང་ཡུལ་གྱི་ཆགས་པ་མི་ཤིགས་བསྐོར་བ་ལེགས་སོ་གསུངས། ཡ་ལ་འཛམ་གླིང་ཡུལ་གྱི་ཆགས་པ་མི་ཤིགས་བསྐོར་བ་ལེགས་སོ་གསུངས། ཡ་ལ་རྨད་བྱུང་ཡུལ་ནས་བྱོན་པ། དཔལ་ལྡན་ས་ཡི་དབང་ཕྱུག། ཆབ་སྲིད་འཁོར་ལོ་བསྒྱུར་བ་ཞབས་པད་བརྟན་པ་ལེགས་སོ་གསུངས། ཡ་ལ་ཆབ་སྲིད་འཁོར་ལོ་བསྒྱུར་བ་ཞབས་པད་བརྟན་པ་ལེགས་སོ་གསུངས། ཡ་ལ། དྭགས་པོའི་ཞིང་ནས་བྱོན་པ། བརྒྱ་བྱིན་ལྷ་ཡི་སྲས་པོ། ཆོས་ཀྱི་བསྟན་པ་དར་བ་ཆོས་འཁོར་བསྐོར་བ་ལེགས་སོ་གསུངས། ཡ་ལ་ཆོས་ཀྱི་བསྟན་པ་དར་བ་ཆོས་འཁོར་བསྐོར་བ་ལེགས་སོ་གསུངས། ཡ་ལ་ལྷ་དབང་ཡུལ་ནས་བྱོན་པ། བརྒྱ་བྱིན་ལྷ་ཡི་སྲས་པོ། སྐལ་བཟང་ཉི་མ་ཤར་བ་གཟའ་ཟླ་སྐར་མ་ལེགས་སོ་གསུངས། ཡ་ལ་སྐལ་བཟང་ཉི་མ་ཤར་བ་གཟའ་ཟླ་སྐར་མ་ལེགས་སོ་གསུངས། ཡ་ལ། བཀའ་དྲིན་ཆེ། ཏ་རིག་ཚེ་རིང་། ཏེ་ཕྲང་ཕྲང་ས་ར་ཏེ་ང་བཅས་ར་འབོད་སྒྲ་གི་དྲང་དཔོན་སློབ་དཔོན་ཀུན་ལེགས་རྒྱལ་མཚན་ལུ་ལགས། རྟ་མགྲིན་ཚེ་རིང་། ཕྱེད་ཀ་ཧཱ་ལས། ཕྱེད་ཀ་འདི། ཕྱེད་ཀ་སྤུ་ན་ཁ་ལས། སྤུ་ན་ཁ་ལས། ཧཱ་ཨིན་གོ་རྒེད་འོག་ཟེར་ར་འདུག་སྨོ། ད་མ་པ་ཕྱེད་ཀ་ག་ཏེ་ལས་ཨིན་ཕྱེད་ཀ་ག་ཏེ་ལས་ཨིན་རུང་ད་ད་ལྟོ་ཞབས་ཁྲ་འདི་གི་ལོ་རྒྱུས་སླབ་པ་ཅིན་དག་པའི་ཞིང་ལས་བྱོན་པའི་ བྱང་སེམས་མཁས་པའི་དབང་པོ། ཨ་ནི་ཅིག་ཟེར་སྨོ། ཨ་ནཱ་ལུ་ཚིག་སོ་སོ་བཙུགས་ཡར་སོ་ཡི་ཁྱོད་ཀྱིས། ཏེ་ད་ནི་མ་པ་ཞབས་ཁྲ་གི་འགྱོ་ལྷོད་འདི་སྙན་ཆ་གིས་སྦེ་མེན་པར་སྦྱང་བ་ནང་ལས་ར་ཐག་བཅད་དགོ་པ། ང་བཅས་ཁྲིད་མཚམས་འདི་ད་འགྱོ་ལྷོད་ཨ་ནེམ་ཅིག་ནང་འཐོན་ནི་ཟེར་མི་འདི་སྨོ། ད་ཨ་ནི་སྦེ་འབདཝ་ད་ནི་ཤར་རྩེ་ལས་བྱོན་པ་འདི་ཨ་ནི་བ་ཨ་ཙི་ཅིག་ཕར་ནཱ་སྦེ་སྦེ་འཐོན་པ་ཅིན་ཏེ་འཕྲུལ་སྐད་བཙུགས་སའི་ས་གོ་ལེ་ཤ་ར་ཡོད་སྨོ་ཤིག། ཏེ་ག་མ་པ་ཁྱོད་ར་གིས་ཐུང་ཀུ་རེ་ཐུང་ཀུ་རེ་བཙུགས་ཏེ་དེ་འབདཝ་ད་གདངས་ཐུང་སུ་ཅིག་སྦེ་ཡར་སོང་ནི་འདི་གིས་ཏེ་ཅིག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 ་སྦེ་ཡར་སོ་བ། ད་ཨ་ནི་སྦེ་འབད་ནི་འདི་གིས་ད་ཤུལ་མ་ལས་འབད་བ་ཅིན་འགྱོ་ལྷོད་འདི་ག་དེམ་ཅིག་ནང་འཐོན་པ་ཅིན་ཧན་ཏོང་ཏོ་ཐོན་ག་ཨ་ནི་འདི་དབྱེ་བ་ཕྱེ་དགོ་བཏུབ་པ་ལགས། ཨ་ནི་ཅིག་སེམས་ཁར་བསྐྱེད། ཏེ་དེ་ལས་མར་ད་ཤོ་ལོ་ཀ་གསུམ་པ་ནང་ལྷོདཔ་ལས་ཏེ་དེ་ལས་ནཱ་ཡི་ཨ་ནེམ་ཅིག་ནང་འཐོན་དགོ་ཟེར་སླབ་ནི་སྦེ། ད་ཨ་ནི་སྦེ་འབདཝ་ད་ཡར་མགུ་ལས་འབད་བ་ཅིན་གཏུམ་སུ་ཅིག། ད་ངོ་མ་ར་འབད་བ་ཅིན་འབོད་སྒྲ་མང་ཤོས་ཅིག་མགུ་ལས་ནཱ་སུ་ཅིག་མཇུག་ལས་གཏུམ་སུ་ཅིག་སྦེ་ནི་ལེའུ་གི་མནོ་བསམ་བཏང་པ་ཅིན་ཨ་ནི་སྦེ་འགྱོ་ཡི། ད་ཨ་ནི་སྦེ་འབད་ནི་འདི་གིས་སྦྱང་བ་ནང་ལས་ར་ག་དེམ་ཅིག་འགྱོ་ལྷོད་ག་དེམ་ཅིག་ནང་འཐོན་ནི་ཨིན་ན་ཨ་ནི་ཅིག་བལྟ་དགོཔ་འདུག་བཏུབ་པ། ཏེ་དེ་ལས་ཚིག་འདི་ད་ང་ཚིག་ནང་ར་སླབ་འགྱོཝ་མས། ག་ཅི་སྨོ་ཟེར་བ་ཅིན་གཅིག་གིས་ཚིག་ཡར་དང་མར་དཀྲུག་ཅི་ར་དེ་ལས་ཚིག་ནང་མ་པ་ལས་ཞུ་དགོཔ་ཐོནམ་མས། བཏུབ་པ་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཏེ་ཕྲང་ཕྲང་ས་ར་ ང་བཅས་རའི་དྲང་དཔོན་གྱི་སྐུ་ག་དེམ་ཅིག་གནང་ཡི་ག་ཟེར་བ་ཅིན་ 85 ལགས། ཁྱོད་ར་གི་ཚོགས་རྒྱན། ལགས་སོ། འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ང་བཅས་ལས་རིམ་འདི་གཟིགས་པར་ལེགས་སོ་དང་བཅས་པའི་ཕྱི་རུ་བདེ་ལེགས་ཞུ་ནི་སྦེ་ཨིན། ཏེ་ཁ་ཙ་ཁ་ཉིནམ་གི་བདུན་ཕྲག་ནང་ལུ་ཧཱ་དབྱིན་སྒོ་རྒེད་འོག་ཟེར་ཞུ་ཡར་སོང་ནུག། ཏེ་དབྱིན་སྒོ་རྒེད་འོག་མེན་ཞུ་ནི་སྦེ་ཨིན། གཡུས་ཨིན། ཏེ་རྒེད་འོག་འདི་སྐ་ཚང་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་མར་ཨ་རྟག་ར་ང་རའི་གཡུས་ཀྱི་མི་སེར་འདི་ཚུ་ར་བསྟོད་པ་ཕུལ་སྡོདཔ་ད་མི་བཏུབ་པས་ཞུ་ནི་སྦེ་ཨིན། ཏེ་ང་ར་སྐྱེས་ས་སྦོམ་ས་འདི་འཕྲིན་ལས་སྒང་སྟོད་པའི་ས་ལུ་ཨིན་ཞུ་ནི་སྦེ་ཨིན། དེ་འབདཝ་ལས་སྟོད་པའི་སའི་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་མཛད་དོ་ཟེར་ཨིན་པས། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན། ཏེ་ང་ར་ཕྱོགས་མཐའ་ས་དགེ་ལེགས་ཕུག་གི་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་མཛད་དེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན། དེ་འབདཝ་ད་ ད་ལྟོ་ནཱ་ལས་མར་ཞུ་མི་འདི་ཚུ་ག་ར་ང་ར་གི་རྣ་བ་གིས་གོ་མི་རོགས་ཀྱིས་སླབ་མི་འདི་ཚུ་ཨིན་ཞུ་ནི་སྦེ་ཨིན་ལགས། ཏེ་འདི་ཚུ་འདི་ནམ་མཁའ་ལས་མར་འབབ་མི་ཆརཔ་བཟུམ་སྦེ་བརྒྱ་ལམ་ཨིན་མས་ཞུ་ནི་སྦེ་ཨིན། ཏེ་དུས་གཏན་འཇགས་གངས་ལས་མར་འབབ་མི་ཆུ་བཟུམ་སྦེ་གནང་མི་འདི་འབྲུག་པའི་མི་སེར་ཡོངས་ར་ཨིན། དེ་འབདཝ་ལས་ཨ་རྟག་ར་གངས་ལས་མར་འབབ་མི་ཆུ་བཟུམ་སྦེ་ཤ་ར་ར་སྦེ་54519ནང་ཚུད་དེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 54519ནང་གངས་ལས་འབབ་པའི་གི་ཆུ་འདི་བཟུམ་སྦེ་ཤ་ར་ར་སྦེ་ང་བཅས་ར་གི་རྟ་མགྲིན་ཚེ་རིང་ལུ་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། བཀའ་དྲིན་ཆེ། ག་ར་གིས་རྟ་མགྲིན་ཚེ་རིང་ལུ་ལེགས་སོ་ཅིག་ལགས། ད་དེ་དང་གཅིག་ཁར་ཏེ་ང་བཅས་ན་གཞོན་10ཡོད་པའི་གི་ནང་ལས་ཏེ་མདང་ཞག་ང་བཅས་ཚོགས་རྒྱན་ཉུང་ཤོས་དྲང་དཔོན་གྱི་སྐུ་ཉུང་ཤོས་ཐོབ་མི་མི་ངོམ་ལྔ་ནང་ལས་གཉིས་ད་རེས་དགོངསམ་ཞུ་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཁྱེད་མི་ངོམ་ལྔ་ནང་ལས་གཉིས་དགོངསམ་ཞུ་མ་འགྱོ་བའི་ཧེ་མ་ང་བཅས་ཀྱི་སྤྲོ་བ་གི་ལས་རིམ་འགྲན་བསྡུར་གྱི་ལས་རིམ་མཇུག་འདི་ར་ག་གིས་ཕུལ་ནི་སྨོ་ཟེར་བ་ཅིན། ཏེ་ང་བཅས་ཀྱི་ལས་རིམ་འདི་བཀྲ་ཤིས་ག་གིས་ཕོག་ནི་སྨོ་ཟེར་བ་ཅིན་གཡུལ་རྒྱལ་ལེགས་ལྡན་གྱིས་སྦེ་ཏེ་གཞུང་དྲང་གི་ཞབས་ཁྲ། གཞུང་དྲང་གི་ཞབས་ཁྲ་མ་ཕུལ་བའི་ཧེ་མ་ཏེ་ང་བཅས་ད་རེས་ཆུ་ཚོད་8:30ཚུན་ཚོད་ཏེ་དུས་ཚོད་ཕར་འཕུལ་རྐྱབ་དགོ་མི་འདི་ད་ཅི་ང་བཅས་འགོ་བཙུགསཔ་ད་ལུ་ཏེ་འཕྲུལ་ཆས་ཀྱི་དཀའ་ངལ་དུམ་གྲ་ཅིག་ཐོན་ནི་འདི་གིས་ཏེ་དེ་སྦེ་ཕར་འཕུལ་རྐྱབ་དགོཔ་ཐལ་སོ་ཡི། ད་ཨ་ནི་འབད་ནི་འདི་ང་བཅས་ཀྱི་ལས་རིམ་འདི་ཕྱི་རུ་ཆུ་ཚོད་8:30ཚུན་ཚོད་ཏེ་ནཱ་ལས་བྱོན་སྦེ་ཞུ་འོང་ཟེར་ཞུ་ནི་ལགས། ཏེ་གཡུལ་རྒྱལ་གྱི་ཞབས་ཁྲ་གཞུང་དྲང་ཧན་ཏོང་ཏོ་གཞུང་དྲང་ནང་ལས་ཏེ་གཞུང་དྲང་གནམ་མེད་ས་མེད་མིང་གཏམ་ཡོད་མི་གི་གཞུང་དྲང་འབྲུག་པའི་སྤུ་ན་བདེ་ཆེན་ཟེར་མི་འདི་གཡུལ་རྒྱལ་གྱིས་སྦེ་བྱོན་སྦེ་ཞུ་འོང་། ག་ར་གིས་གཡུལ་རྒྱལ་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། སྐུ་གཟུགས་བཟང་པོ། ངེའི་མིང་གཡུལ་རྒྱལ་ལེགས་ལྡན་ཟེར་སླབ་ཨིན། ང་ར་འབད་བ་ཅིན་བསམ་གྲུབ་ལྗོངས་མཁར་བསམ་གྲུབ་ཆོས་གླིང་རྒེད་འོག་ཐང་ཆུ་དགོན་པ་ལས་ཨིན་ཟེར་ཞུ་ནི། ད་བཙག་འཐུ་གྲུབ་སྟེ་གི་སྦེ་ནཱ་ལས་རིམ་འདི་ནང་ལྷོད་ཞིནམ་ལས་ངེ་གི་གཙོ་བོ་འདི་ར་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཞབས་ཁྲ་འཐེན་ཏེ་གི་སྦེ་ང་ནཱ་ལྷོད་ཅི། ད་ནཱ་ལས་ཕར་འབད་རུང་ང་གིས་ལེགས་ཤོམ་སྦེ་ར་རྩ་སྒྲིག་སྟེ་ཞབས་ཁྲ་ལྷབ། འབྲུག་མི་ཡོངས་ཀྱི་ཐུགས་ཁ་ལུ་ལེགས་ཤོམ་སྦེ་སྤྱན་འབུལ་ཕུལ། དེ་ལས་ད་མཐའ་དཔྱད་འགྲན་བསྡུར་ཚུན་ཚོད་ར་ང་གིས་འཐུས་མ་ཤོར་བར་སྦེ་ལྷོད་ཚུགས་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། འབྲུག་པའི་སྤུ་ན་བདེ་ཆེན་འདི་ཏེ་ཡུལ་རྒྱལ་གྱིས་ག་དེ་སྦེ་ཕུལ་ཚུགས་ཅི་ག་ཏེ་ཕྲང་ཕྲང་ས་ར་ང་བཅས་ར་གཞུང་གྲྭ་གི་དྲང་དཔོན་སློབ་དཔོན་པདྨ་བསམ་གྲུབ་ལུ་ལགས། ལགས་སོ་བཀའ་དྲིན་ཆེ་ལགས། ཡུལ་རྒྱལ་ལེགས་ལྡན་གྱིས་ད་གཞུང་གྲྭ་འདི་ལེགས་ཤོམ་སྦེ་གདམ་ཁ་རྐྱབ་ནུག། དེ་ལས་སྙན་ཆ་དང་གཅིག་ཁར་ལེགས་ཤོམ་སྦེ་སྒྲིག་སྟེ་སྦེ་ར་འཐེན་ཏེ། དེ་ལས་ད་ང་ར་ཁ་ཐུག་ལས་ཡིད་ཆེས་ཨ་ཙི་མ་འདྲོངས་ལགས། ག་ཅི་སྨོ་ཟེར་བ་ཅིན་དོ་རུང་ར་ཁྱོད་ཀྱི་ནང་ལུ་སྐད་ཧེང་སྐལ་ཐོན་ནི་གི་རེ་བ་ཅིག་ཡོད་ངེའི་ཁ་ཐུག་ལས། ག་ཅི་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་ཀྱི་ས་གོ་ཨ་ནེམ་ཅིག་ནང་ཚུན་ཚོད་ཁྱོད་ཀྱིས་ལེགས་ཤོམ་སྦེ་གཞུང་གྲྭ་ར་འབད་རུང་ད་རིག་གསར་ཐད་ཁར་འདི་ང་ཞུ་ནི་མེད་སྨོ་ལགས། ད་འབོད་སྒྲ་དང་ཨ་ནི་ཚུ་ག་ར་ཁྱོད་ཀྱིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་ས་གོ་ཨ་ནེམ་ཅིག་ནང་ལུ་ད་ཁྱོད་ཀྱིས་རྩ་འགེངས་ཏེ་ར་འོང་ཡི། དོ་རུང་འབད་རུང་ངེའི་ཁ་ཐུག་ལས་ཁྱོད་ནང་ལས་རེ་ཆེ་ཆུང་ཀུ་ཅིག་མ་བཟོ་ཟེར་ཞུ་ནི་ལགས། ད་ཨ་ནི་འདི་ནམ་ན་ཟེར་ཏེ་ད་ང་བཅས་ར་གི་ང་བཅས་ར་ནཱ་སློབ་དཔོན་ཀུན་ལེགས་རྒྱལ་མཚན་ལུ་ཡང་ང་གིས་ཞུ་བཞག་འོང་ལགས། ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་འབད་བའི་སྐབས་སུ་ལུ་ནཱ་གིས་ཤེས་ག་དེ་སྦེ་བྱུང་ག་བཏུབ་པ། ཏེ་ད་ཅི་ནཱ་ང་བཅས་ར་སློབ་དཔོན་ཀུན་ལེགས་རྒྱལ་མཚན་ནཱ་ལུ་ཞུ་སྟེ་ཞབས་ཁྲ་འདི་གདམ་ཁ་རྐྱབ་ཚརཝ་ཅིག་ང་གིས་ཞབས་ཁྲ་ད་འབད་ཨ་ནི་ཨིན་ཟེརཝ་ཅིག་དུས་ཚོད་ལུ་ར་འཐེན་མ་ད་ཟེར། ཞབས་ཁྲ་གི་ཐོབ་ཐང་ག་དེ་སྦེ་ཨིན་ན། འབོད་སྒྲ་འབད་རུང་གཞུང་སྒྲ་འབད་རུང་གདངས་རིངམ་ག་དེ་སྦེ་འཐེན་དགོཔ་ཨིན་ན། ད་འབོད་སྒྲ་འབད་བ་ཅིན་མང་ཤོས་ཀྱིས་གདངས་ཐུང་ཀུ་སྦེ་བཞག་སྦེ་དེ་འབདཝ་ཨིནམ་ད་ལུ་དེ་ནང་ལུ་ཡང་དོ་རུང་རིང་ཐུང་གི་ཁྱད་པར་ཡོད། ཏེ་ད་ཅི་ནཱ་རུང་ཁོ་ར་སློབ་དཔོན་ཀུན་ལེགས་རྒྱལ་མཚན་ཞུ་དོ་བཟུམ་སྦེ་ར་ཨིན། ད་ཨ་ནི་ཚུ་གདམ་ཁ་རྐྱབ་ཚརཝ་ཅིག་དུས་ཚོད་ལུ་འཐེན་མ་བཏང་བར་འབད་ཞིནམ་ལས་ག་དེ་སྦེ་ཨིན་ན་ཟེར་བའི་གི་དྲི་བ་རེ་ཏེ་ཆང་ཆུང་ཀུ་རེ་བཀོད་སྦེ་འབད་བ་ཅིན་ཏེ་ལེགས་ཤོམ་འོང་ཟེར་དེ་སྦེ་སླབ་ནི་འདུག་པ། ལགས་སོ་ལགས། བཀའ་དྲིན་ཆེ། ལགས་སོ་ལགས། ཏེ་སྐུ་འབད་བ་ཅིན། ལགས་སོ་ལགས། 95ལགས། ཏེ་ད་ཅི་གི་བདུན་ཕྲག་ནང་འབད་བ་ཅིན་ལེགས་ཤོམ་ཐོན་མི་ཚུ་ལེགས་ཤོམ་སྦེ་ར་འབད་ཡི། ཏེ་ད་དྲག་ཤོས་10ནང་ལུ་ལྷོད་པའི་སྒང་ལས་དྲང་དཔོན་གྱིས་མ་བཏུབ་བཏུབ་སྦེ་ན་གཞོན་10ལུ་ལོགས་སུ་སྦེ་ར་གསུངས་ཏེ། ཏེ་ད་དྲག་ཤོས་ནང་ལས་དྲག་ཤོས་བསལ་ནི་གི་དོན་ལས་ཏེ་འཛོལ་བ་ཅིན་དེ་ནང་ལུ་འཛོལ་བའི་སྐུ། ལེགས་ཤོམ་སྦེ་ཕུལ་བ་ཅིན་ལེགས་ཤོམ་ཕུལ་བའི་སྐུ། ད་ཨ་ནི་འབད་ནི་དེ་གིས་ཏེ་ད་རེས་ཀྱི་བདུན་ཕྲག་ནང་ལུ་གཟའ་ཕུརཔ་ད་རེས་ཀྱི་ཉིནམ་འདི་ནང་ལུ་ཏེ་མཐོ་ཤོས་ར་བསོད་ནམས་དབང་འདུས་སྐུ་100དེའི་ཤུལ་ལས་ར་ཡུལ་རྒྱལ་ཨིན་སྨོ། ད་ཨ་ནི་འབད་ནི་དེ་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད། ཏེ་ཕྲང་ཕྲང་ས་ར་ཁྱོད་ར་ཚོགས་རྒྱན་གྱིས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་དང་བཅས་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ང་ལུ་འབྲུག་མི་ཡོངས་ག་ར་གིས་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཡི་ལགས། ཏེ་ད་ལས་ཕར་འབད་རུང་རྒྱབ་སྐྱོར་འཕྲོ་མཐུད་དེ་སྦེ་ར་མཛད་གནང་འོང་མནོ་བའི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་ང་ལུ་རྒྱབ་སྐྱོར་མཛད་ནི་གི་དོན་ལུ་54542*01ནང་ལུ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། 54542*01ལགས། 01ནང་ལུ་ཚོགས་རྒྱན་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཡུལ་རྒྱལ་ལེགས་ལྡན་ལུ་ཏེ་རྒྱབ་སྐྱོར་འདི་མཛད་འོང་ལགས། ག་ར་གིས་ཏེ་ཡུལ་རྒྱལ་ལུ་ལེགས་སོ་ཅིག་ལགས། བཀའ་དྲིན་ཆེ། ཏེ་དེ་དང་གཅིག་ཁར་ང་བཅས་ན་གཞོན་10ནང་ལས་ལྔ་འདི་ཏེ་ནཱ་འབོ་སྦེ་སྦེ་གཉིས་དགོངསམ་ཞུ་མ་བཏང་མི་ཧེ་མ། དུས་ཡུན་ཐུང་ཀུ་ཅིག་གི་རིང་ལུ་བར་མཚམས་ཅིག་ལེན་གེ་ལགས། ཨོ་ཨའུ་ལགས་ཅེ་རི་མི་སི་སི་སྦེ། ང་ད་ལྟོ་ལཱ་ཁག་ཆེ་ཏོག་ཏོ་ཅིག་ཐོན་སོ་ཡི་ས། ཁྱོད་ང་ལུ་ཆ་རོགས་ཅིག་འབད་གནང་མས། ག་ཅི་གི་ལཱ་ཐོན་སོཔ་སྨོ་ཨའུ། ང་ཡར་ས་ཉོ་ཉོ་གི་ཏི་རུ་ཅིག་ད་རེས་ར་སྤྲོད་དགོཔ་ཡོད་པས། ཏེ་ང་ད་ལྟོ་ནཱ་ཝེསི་ཊརན་ཡུ་ནི་ཡོན་ནང་ལས་བཏང་དོ། ཏེ་ཁྱོད་ཡར་ལས་བཏོན་སྤྲོད་འབད་སྦེ། དེ་ལས་འགྱོ་ཐངས་ཅིག་ལེན་བཞག་གནང་མས། བཏུབ་པས། ཏེ་ང་འབད་བྱིན་གེ། ཡ་ཡ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་ནཱ་ལས་ཏི་རུ་ཅིག་བཏོནམ་འོང་ཡི་ས་ལགས། ནཱ་གི་MTCN ནམ་བར་དང་ངོ་སྤྲོད་ལག་ཁྱེར་ཅིག་ཞུ་གེ་ལགས། འབྲུག་འགྲེམས་ཀྱི་ཡིག་ཚང་ནང་ལུ་MTCN གི་ཨང་འདི་བཏོན་དགོཔ་ཨིན། MTCN གི་ཨང་འདི་གློག་རིག་ནང་ཞུན་དག་བཀོད་ཚརཝ་ད་ངོ་སྤྲོད་ལག་ཁྱེར་བཏོན་ཞིནམ་ལས་ཏི་རུ་ཚུར་ཐོབ་ཨིན། འབྲུག་འགྲེམས་ཐོག་གི་ཞབས་ཏོག་ཝེསི་ཊརན་ཡུ་ནི་ཡོན་འདི་ཕྱི་རྒྱལ་ཁབ་ག་ཏེ་ལས་ར་འབད་རུང་ཏི་རུ་སྐྱེལ་ལེན་འབད་དགོ་པ་ཅིན་བྱ་སྟབས་བདེ་ཏོག་ཏོ་དང་འཇམ་ཏོག་ཏོ་སྦེ་སྐྱེལ་ལེན་འབད་ཚུགསཔ་ཨིན། ང་བཅས་འབྲུག་འགྲེམས་ཀྱི་ཝེསི་ཊརན་ཡུ་ནི་ཡོན་ཞབས་ཏོག་འདི་རྫོང་ཁག་20ནང་གཞི་བཙུགས་འབད་དེ་ཡོདཔ་ཨིན། Bhutan Post, touching lives since 1962. ཝེ། ག་དེམ་ཅིག་སྦེ་ཐོནམ་སྨོ། ཁོ་ར་ཇིམ་རྐྱབ་ནི་གི་ལཱ་འགོ་ཅིག་བརྩམས་བཞག་དེ་ཏེ་འགྱོ་ར་མ་བཏུབ་སོ་ཡི། ཐབས་ཤེས་དང་གནས་སྐབས་གཞན་ག་ཅི་མི་དགོ། རོགས་བྷུ་ཊཱན་ཨིན་ཤུ་རེནསི་གི་ཁ་ཐུག་ལས་ཁྱིམ་རྐྱབ་དགོ་རུང་ཚོང་ལཱ་གསརཔ་འགོ་འདྲེན་འཐབ་དགོ་རུང་། སྐྱིན་འགྲུལ་བདུན་ཕྲག་གཅིག་ནང་ར་བྱིནམ་མས། ཝའི་བདུན་ཕྲག་གཅིག་ཡ་ཁོ་རེ། འོང་ཏེ་བདུན་ཕྲག་གཅིག། དེ་མ་ཚད་ཁྱིམ་ཚོང་ལཱ་གཞན་ག་ཅི་གི་ཨིན་ཤུ་རེནསི་རྐྱབ་དགོ་རུང་སྐར་མ་15ནང་ར་རྐྱབ་བྱིནམ་མས། ནཱ་བུ་གི་ཐུགས་ཁ་ལུ་སྐྱིན་འགྲུལ་ཟེརཝ་ད་ལཱ་ལེ་ཤ་འབད་དགོཔ་དང་དུས་ཡུན་རིངམོ་སྦེ་འགོར་འོང་མནོ་བའི་དོགས་པ་ཡོད་དོ་འོང་ལགས། བི་ཨའི་ཨེལ་བྷུ་ཊཱན་ཨིན་ཤུ་རེནསི་གིས་བདུན་ཕྲག་གཅིག་ནང་ར་སྟབས་བདེ་ཏོག་ཏོ་སྦེ་སྐྱིན་འགྲུལ་འདྲ་མིན་སྣ་ཚོགས་ཚུ་བྱིན་དོ་ཡོདཔ་ཨིན། དེ་མ་ཚད་སྒེར་གྱི་ལས་སྡེ་ཚུ་ལུ་འཚོ་རྟེན་མ་དངུལ་དང་དགོངས་ཞུ་གསོལ་རས་ཀྱི་དོན་ལུ་འཛིན་སྐྱོང་ཚུ་ཡང་འབད་དོ་ཡོདཔ་ཨིན། དེ་ལས་རྐྱེན་ཟེར་མི་འདི་མིག་གིས་མ་མཐོང་མི་དགྲ་ཅིག་འབད་ནི་འདི་གིས་ཁྱོད་ར་གི་ཚེ་སྲོག་དང་རྒྱུ་ནོར་ཚོང་ལཱ་དང་སྣུམ་འཁོར་གཞན་ཅ་ཆས་ག་ཅི་ར་འབད་རུང་རྐྱེན་མ་བྱུང་མི་ཧེ་མ་ལས་བི་ཨའི་ཨེལ་གྱི་ཁ་ཐུག་ལས་ཨིན་ཤུ་རེནསི་ཚུ་བློ་བདེ་ཏོག་ཏོ་སྦེ་རྐྱབ་དོ་ཡོདཔ་ཨིན། བྷུ་ཊཱན་ཨིན་ཤུ་རེནསི་གིས་ཞབས་ཏོག་ཕུལ་ནི་གི་དོན་ལུ་རྒྱལ་ཁབ་ནང་ལུ་ཡན་ལག་ཡིག་ཚང་19གཞི་བཙུགས་འབད་དེ་ཡོདཔ་ཨིན། ལྟོ་ཚང་ཁྱོད་ག་ཅི་འབད་འབད། ཟུག་རྐྱབ་རུང་རྩ་འགེངས་སྡོད་ཤིག། ད་ད་ར་དྲུང་འཚོ་ལྷོད་འོང་། ཝའི་ས་ཡོམ་འདི་ཤུགས་ར་རྐྱབ་ཅི་མེན་ན་སྨོ། གཞན་ཁ་ལས་ཕར་ཤི་རྐྱེན་དང་གནོད་སྐྱོན་འདི་སྦོམ་སྦེ་ར་མ་བྱུང་མི་གསུངས་པས། གཞི་རྟེན་མཁོ་ཆས་ཚུ་སྒྲིང་སྒྲིང་མ་རྐྱབ་ལས་བརྟེན་ཏེ་གིས་སྦེ་སྨན་ཁང་ནང་ལུ་ན་ཟུག་ཤུགས་སྦེ་རྐྱབ་སྡོད་མི་ཚུ་ཡང་ཚ་གྱང་ལང་དགོཔ་ཐོནམ་མས། དེ་འབདཝ་ད་འདི་ལུ་ང་བཅས་ཀྱིས་འབད་ཐབས་ཅིག་ག་ནི་ཡང་མིན་ནུག། ཨའི་ཝའི། ང་ང་ར་གིས་བཟོ་སྐྲུན་འབད་བའི་གི་གཞི་རྟེན་མཁོ་ཆས་ཚུ་གིས་ང་ར་ལུ་གནོདཔ་ཨིནམ་འདི་ང་ད་རེས་ལས་ར་གིས་ར་མ་ཤེས་པས་སྨ་རེ་ཁོ་ར། ཏེ་ང་གིས་ཁྱོད་བཟོ་སྐྲུན་འབད་བའི་སྒང་ལས་ར་སླབ་ཅི་པ་ཏེ་སྤུས་ཚད་ལུ་གཙོ་བོ་བཏོན་དགོ་པས། ཏེ་དེ་སྒང་ཁྱོད་ཁེབ་ས་ལུ་བལྟ་སྡོད་པས། བལྟ་ཤིག་ཏེ་ད། ཨའོ་ལྟོ་ཚང་། ང་འཛོལ་ར་འཛོལ་སོང་ནུག་སྨ་རེ་ཁོ་ར། གཞི་རྟེན་མཁོ་ཆས་ཚུ་བཟོ་སྐྲུན་མ་འབད་བའི་སྔ་གོང་ལས་འོས་འབབ་དང་ས་གོ་ལྟ་ཞིབ་དེ་ལས་ས་ཆའི་གནས་སྟངས་ཞིབ་དཔྱད་འབད་ནི་གི་འགན་ཁུར་དང་འགན་འཁྲི་ཚུ་མཁོ་སྒྲུབ་ལས་ཚབ་དང་བཟོ་བཀོད་འབད་མི་ཚུ་ལུ་ཕོགཔ་ཨིནམ་ད་ཉེན་སྲུང་དང་ལྡན་པའི་བཟོ་བཀོད་དང་ཡུན་བརྟན་དང་སྤུས་ཚད་ལྡན་པའི་གཞི་རྟེན་མཁོ་ཆས་ཚུ་བཟོ་བཀོད་འབད་མི་གི་འགན་ཁུར་དང་གནས་ཚད་ས་ཁྲ་འཕྲུལ་རིག་སེལ་བཀོད་དེ་ལས་ལཱ་གི་ཐབས་ལམ་ཚུ་དང་འཁྲིལ་ཏེ་སྤུས་ཚད་གཏན་འཁེལ་དང་ཚད་འཛིན་ཐབས་ལམ་ཚུ་ཡོདཔ་བཟོ་ནི་འདི་ཁག་འབག་ཚུ་གི་འགན་ཁུར་ཨིན། བཟོ་སྐྲུན་གྱི་ལཱ་འབད་བའི་སྐབས་ལུ་སྤུས་ཚད་གཏན་འཁེལ་ཡོདཔ་བཟོ་ནི་གི་དོན་ལུ་རྒྱུ་ཆའི་སྤུས་ཚད་ལྟ་ཞིབ་དང་ལཱ་གཞི་ཚུ་ཞིབ་དཔྱད་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། དེ་མ་ཚད་ཕོ་ཚོད་བཏོན་པའི་ཟད་འགྲོ་དེ་གུ་ལས་འགུལ་མཇུག་བསྡུ་ཚུགས་ནི་གི་དོན་ལུ་ནུས་ཤུགས་ཅན་གྱི་འཛིན་སྐྱོང་འཐབ་དགོཔ་འདི་ཡང་ཧ་ཅང་གི་གལ་ཆེ་བས་ཟེར་ཞུ་ནི། འབྲུག་ཝ་ཊར་སོ་ལུ་ཤཱན་གྱི་དམིགས་ཡུལ་གཙོ་བོ་འདི་ར་འཐུང་ཆུ་གི་དཀའ་ངལ་སེལ་ནི་འདི་ཨིན། ཆུ་གི་རྐ་མེད་དེ་ར་འབད་རུང་འཕྲུལ་ཆས་ལག་ལེན་འཐབ་སྟེ་ས་གི་དོང་ནང་ལས་ཆུ་བཏོན། དེ་ལས་ཕིལ་ཊར་ལག་ལེན་འཐབ་སྟེ་འཐུང་ཆུ་ཧིང་སངས་ས་སྦེ་བཟོ་བྱིན་དོ་ཡོདཔ་ཨིན། དེ་མ་ཚད་རང་གི་ཁྱིམ་ནང་ལུ་ཡུ་ཝི་ཕིལ་ཊར་ཚུ་བཙུགས་ཏེ་ཊེབ་ཝ་ཊར་འདི་ནམ་ར་འབད་རུང་འཐུང་ཆོག་ཆོག་སྦེ་བཟོ་བྱིན་དོ་ཡོདཔ་ཨིན། དེ་ལས་རྩ་མ་པ་ལས་མ་ཤེས་མི་ཛིངཀ་ཨ་ལུ་མི་ནི་ཡམ་གྱིས་བཟོ་སྟེ་ཡོད་པའི་ཝ་ཊར་སི་ཊོ་རེཇ་ཊེངཀ་ཆུ་ལི་ཊར་10000ལས་ལི་ཊར་300,000ཚུན་ཚོད་ཤོང་མི་ཊེངཀ་ཚུ་ཡང་བཙུགས་བྱིན་དོ་ཡོདཔ་ཨིན། དེ་མ་ཚད་ཆུ་གི་ཊེངཀ་འདི་ཚུ་ཡང་ཧིང་སངས་ས་སྦེ་ཆུ་འཁྱུ་བྱིན་དོ་ཡོདཔ་ཨིན། འཐུང་ཆུ་དཀའ་ངལ་སེལ་ནི་གི་དོན་ལུ་འབྲུག་ཝ་ཊར་སོ་ལུ་ཤཱན་དང་གཅིག་ཁར་འབྲེལ་བ་འཐབ་གནང་། ཕོ་མོ་གཅིག་གིས་གཅིག་ལུ་གདོང་འཛུགས་འབད་བ་ཅིན། ལོ་ན་ཆུང་ཀུའི་སྒང་ལས་སྡུག་བཀོལ་བ་ཅིན། ཕམ་གིས་ཨ་ལུ་ལུ་གཅེས་སྐྱོང་མ་འབད་བ་ཅིན། བང་ཅི་བཙོང་མི་རེ་ཐོན་པ་ཅིན། ལཱ་ས་ལུ་ལོག་སྤྱོད་ཀྱི་ཐོག་ལས་དབང་བཙོང་རེ་བྱུང་པ་ཅིན། རང་གི་སེམས་བདག་འཛིན་འབད་མ་ཚུགས་པ་ཅིན། ལོ་ཚད་མ་ལངམ་ལས་ཨ་ལུ་ཆགས་པ་ཅིན། དེ་བཟུམ་གྱི་གནས་སྟངས་རེ་བྱུང་པ་ཅིན་ལམ་སྟོན་དང་རྒྱབ་སྐྱོར་གྱི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་དང་གཅིག་ཁར་བརྒྱུད་འཕྲིན་ཨང་334549ནང་འབྲེལ་བ་མཛད་གནང་། དེ་མ་ཚད་འཕྲལ་མགྱོགས་ར་བརྡ་དོན་ཨང་109ཡང་འོང་དོ་ཡོདཔ་ཨིན། རང་གི་ཁྱིམ་ནང་དང་སློབ་གྲྭ་ཡིག་ཚང་ལྷ་ཁང་དགོན་སྡེ་གཞན་ག་ཏེ་འབད་རུང་མཁོ་ཆེ་བའི་རང་ལུགས་ནང་ཆས་ཀྱི་རིགས་ག་ཅི་ར་དགོ་རུང་རང་སོའི་བློ་འདོད་དང་འཁྲིལ་བཟོ་རྣམ་ག་བཟུམ་དགོ་རུང་གོང་ཚད་རིན་ཏོག་ཏོ་སྦེ་ཐོབ་ཚུགས། ཅ་ཆས་ཚུ་ག་ར་ལོ་ངོ་10ལས་ལྷག་སྟེ་ཉམས་མྱོང་ཡོད་པའི་འབྲུག་པའི་བཟོ་བོ་ཚུ་གིས་བཟོ་སྟེ་ཡོདཔ་ལས་སྤུས་ཚད་ཡང་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་བཟུམ་སྦེ་རང་ལུགས་ཀྱི་ཁྱིམ་རྐྱབ་ནི་གི་ལཱ་དང་གཞན་ཡང་ཁྱིམ་རྐྱབ་པའི་སྐབས་དགོ་པའི་སྒོ་དང་སྒོ་སྒྲིག་དེ་ལས་རབ་གསལ་ཚུ་ཡང་བཟོ་སྐྲུན་འབདཝ་ཨིན། ང་བཅས་ལས་ཅ་ཆས་ཚུ་ཉོ་བ་ཅིན་ཉེ་འདབས་ཀྱི་ས་གོ་དང་རྫོང་ཁག་ཚུ་ནང་ལུ་སྐྱེལ་འདྲེན་གྱི་ཞབས་ཏོག་ཡང་རིན་མེད་སྟོང་པ་སྦེ་བྱིནམ་ཨིན། བཟོ་གྲྭ་ཁང་ནང་ལུ་པར་བཀྲ་བརྐོ་མི་བཞི་བཟོ་བོ་བཞི་དང་ཚོན་བཏང་མི་གཉིས་ཀྱི་ས་སྟོང་ཚུ་ཡང་ཡོདཔ་ལས་ སྤ་རོ་ཟླ་བ་ཁ་ལུ་ཡོད་པའི་རྣམ་རྒྱལ་ཆོས་གླིང་བཟོ་གྲྭ་ཁང་དང་གཅིག་ཁར་འབྲེལ་བ་འཐབ་གནང་། Aru Spa, a special service offered by Hotel Petling and Spa in Thimphu that takes care of all your physical and spiritual needs. Aru Spa and Saloon features four double spa suites. Just lay down and allow your body to be pampered with combination of Aru Spa's signature body massage and traditional body scrub along with herbal steam and facial using fresh ingredient prepared daily. Other facilities include foot reflexology, a unisex salon offering hair services and specific facial treatments for stress management, age vitalization and rejuvenation, and separate steam and sauna room for male and female with traditional herbal bath offered in perfect harmony and ambience. The spa is supported by a service style that considers each guest's need for escape, relaxation, and attention to detail offered by a team of dedicated spa professionals. Good choice. Bye. Good choice indeed. Aru Spa and Saloon will help you care and love yourself more. Our exclusive membership club offers special treats and discounts. Visit Aru Spa today to relax, renew, and replenish. ཐིམ་ཕུག་སྨན་ཁང་གི་འོག་ལུ་འབྲུག་གཱར་ཌེན་གྱིས་རྒྱལ་ཁབ་ནང་ག་ར་ལུ་ཁག་ཆེ་བའི་ཅ་ལ་སྤུས་ཚད་ཡོད་པའི་གློག་མེ་གི་ཐབ་ཅིག་ནང་འདི་འབད་དེ་བཙོང་དོ་ཡོདཔ་ཨིན། གློག་མེ་གི་ཐབ་འདི་གཞན་དང་མ་འདྲ་བའི་ཁེ་ཕན་ལེ་ཤ་ར་ཡོད། གེས་འཇའ་རྫས་ལོགས་སུ་སྦེ་མ་དགོ་པའི་ཁར་ཤུགས་ཚད་ག་དེམ་ཅིག་དགོ་རུང་ཡར་སེང་མ་ཕབ་སྦེ་བཏུབ། གློག་མེ་གི་ཁྲལ་ག་ནི་བ་ཉུང་བའི་ཁར་མེ་གསོ་དགོ་རུང་མེ་རྩ་གིས་ཁྱད་ཆོདཔ་ཨིན། བཞེས་སྒོ་ག་ཅི་འབད་རུང་འཇམ་ཏོང་ཏོ་སྦེ་ཕྱག་བཏུབ་མ་ཚད་སྤུས་ཚད་ཡོད་པའི་ཅ་ལ་བརྟན་ཏོག་ཏོ་ཅིག་ཨིན། ཐབ་ཆས་འདི་གིས་ཁྱིམ་ནང་ལུ་དུ་པ་ཚུ་ག་ནི་ཡང་མ་ཐོནམ་ལས་གཟུགས་ཁམས་འཕྲོད་བསྟེན་ལུ་ཡང་ཕན་ཐོགས་ཡོད་པའི་གུ་རྒྱལ་ཁབ་ནང་རང་བཞིན་ཉམས་གསོ་ལུ་ཕན་ཐོགས་སྦོམ་ཡོད། ཐབ་ཆས་འདི་བཞེས་པ་ཅིན་གོང་ཚད་ག་ནི་བ་ཁེ་ཏོག་ཏོ་ཡོད་པའི་གུ་ལོ་གཉིས་ཀྱི་འགན་ལེན་ཝ་རེན་ཊི་ཚུ་ཡང་བྱིནམ་ཨིན། དེ་མ་ཚད་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ང་བཅས་འབྲུག་གཱར་ཌེན་གྱིས་ར་བྱིན་དོ་ཡོདཔ་ཨིན། ཐབ་ཆས་འདི་བཞེས་པ་ཅིན་གོང་ཚད་ག་ནི་བ་ཁེ་ཏོག་ཏོ་ཡོད་པའི་གུ་ལོ་གཉིས་ཀྱི་འགན་ལེན་ཝ་རེན་ཊི་ཡང་བྱིནམ་ཨིན། དེ་མ་ཚད་ཡན་ལག་ཅ་ཆས་དང་ཉམས་བཅོས་ཀྱི་ཞབས་ཏོག་ཚུ་ཡང་ང་བཅས་འབྲུག་གཱར་ཌེན་གྱིས་ར་བྱིན་དོ་ཡོདཔ་ཨིན། Lights, camera, music, action. Cut. ད་རུང་ཚར་གཅིག། ད་རུང་ཚར་གཅིག་འབད་དགོ་པས། Action. ཚར་གཅིག་པི་ལིསི། ད་རུང་ཚར་གཅིག་ལགས། ང་བཅས་གློག་བརྙན་རྩེད་དོ་བཟུམ་སྦེ་སྤྱི་ལོ་2018ཀྱི་བཙག་འཐུ་འདི་འབདན་ལོག་ཅི་ལོག་ཅི་རྐྱབ་ནི་མེད། ལོ་ལྔ་གི་དོན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད། ནཱ་བུ་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་འདྲཝ། ཡང་ཅིན་འོས་འབབ་མེད་མི་ལུ་ཚོགས་རྒྱན་བཙུགས་ད་པ་ཅིན་བློ་འགྱོད་པའི་གཞི་ཅིག་ལས་བརྒལ་མི་འོང་ཟེར་ཞུ་ནི། ང་བཅས་ཀྱི་ཚོགས་རྒྱན་འདི་རེ་རེ་བཞིན་དུ་ག་ནི་བ་ཁག་ཆེ་ར་ཆེ་ཟེར་ཞུ་ནི། ང་བཅས་ལུ་གཞུང་སྐྱོང་མི་དྲག་ཤོས་དང་མི་ངོམ་ལེགས་ཤོམ་གདམ་ཁ་རྐྱབ་ནི་གི་དབང་ཆ་ཡོད། དེ་འབདཝ་ལས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ང་བཅས་ར་ག་ར་ཚོར་སྣང་གི་ཐོག་ལས་བཅའ་མར་གཏོགས་ཏེ་གིས་ཚོགས་རྒྱན་བཙུགས་གེ་ཟེར་ཞུ་ནི། ང་ཚོགས་རྒྱན་བཙུགས་པར་འགྱོ་དོ་ལགས། ནཱ་བུ་འབྱོན་དོ་ག། སྐུ་གཟུགས་བཟང་པོ། འབྲུག་གི་གསུང་སྐད་དང་བོའིསི་ཨོཕ་བྷུ་ཊཱན་གྱི་ལས་རིམ་གཟིགས་མི་ལུ་དེ་ར་ཏེ་བར་མཚམས་ཐུང་ཀུ་ཅིག་རྒྱབ་ལས་ལས་རིམ་གྱི་གསལ་བཤད་འབད་མི་དང་འདི་བི་ཏ་དང་ཚན་ཅིག་འདུག་ཅིག་ང་བཅས་གཉིས་ཁ་ཐུག་ལས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རེས་ཀྱི་ཏེ་ང་བཅས་བདུན་ཕྲག་ཧེ་མམ་གྱི་བདུན་ཕྲག་ནང་ལུ་ཏེ་འབྲུག་མི་ཡོངས་ཀྱི་ཚོགས་རྒྱན་གྱི་རྒྱབ་སྐྱོར་ཉུང་ཤོས་ཏེ་དྲང་དཔོན་གསུམ་གྱི་ཏེ་སྐུ་བསྡོམས་དང་ཉུང་ཤོས་ཏེ་མི་ངོམ་ལྔ་འདི་ཁོང་ཨིན། ཁོང་ལྔ་ནང་ལས་ད་རེས་གཉིས་དགོངསམ་ཞུ་སྟེ་འགྱོ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཁྲམ་ཁྲ་ས་ར་ཏེ་མི་ངོམ་གསུམ་གདོང་ཁར་བཏོན་གཅིག་རྒྱབ་སྐྱོར་གྱི་ས་གོ་ནང་བཙུགས་པ་ཅིན་ད་འདི། ལགས་སོ་ལགས། ད་ནཱ་ལས་ཏེ་ཕོ་སྐྱེས་གཅིག་གིས་མིན་འདུག། དེ་འབད་ནི་འདི་གིས་ཕྲང་སྟེ་ར་ཧེ་མ་ར་ལྷ་སྒྲུང་ནང་བྱོན་གནང་ལགས། དེ་ལས་རིག་འཛིན་སྒྲོལ་མ། ཏེ་ཆུ་སྐྱེས་དབང་མོ་ལགས། ལགས་སོ་ལགས། ད་ནཱ་ལུ་ཏེ་ང་བཅས་རྒྱབ་སྐྱོར་གྱི་ས་གོ་ནང་ལས་གཅིག་ལས་བརྒལ་བཏང་མི་ཚུགས་པས། ཆུ་སྐྱེས་དབང་མོ་འདུག་ཟེར་ཞུ་ནི་ལགས། ཁྱེད་གཉིས་ལོག་སྟེ་ར་རྒྱབ་ཁར་བྱོན་གནང་། དེ་དང་གཅིག་ཁར་ཏེ་སུ་སན་དང་འཆི་མེད་བཟང་མོ་གདོང་ཁར་བྱོན་གནང་། ཏེ་ཨ་ནཱ་ལུ་ཏེ་ཁོང་གཉིས་ནང་ལུ་ང་བཅས་གོ་སྐབས་གཅིག་ལས་བརྒལ་སྤྲོད་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་རྟ་མགྲིན་པི་ཏ་གིས་གཅིག། བདུན་ཕྲག་ཤུལ་མ་གི་ས་གོ་ནང་གོ་སྐབས་འཐེན་ནི་གི་གོ་སྐབས་ཐོབ་མི་གི་ས་གོ་ནང་བཏང་གནང་། གོ་སྐབས་སྤྲོད་ནི་གི་ས་གོ་འབད་བའི་སྒང་ལས་ང་ཡང་གནམ་མེད་ས་མེད་ལངམ་མས་ཟེར་ཅོ། ཏེ་གོ་སྐབས་འདི་ག་ལུ་འདུག་ཟེར་བ་ཅིན་ད་རིས་ཀྱི་བདུན་ཕྲག་ནང་ལུ་ཏེ་སུ་ཟན་ཐ་པ་ལུ་འདུག་ལགས། ལགས་སོ། ཁྱེད་རྒྱབ་ཁ་གཉིས་ཀྱིས་གདོང་ཁར་བྱོན་གནང་། ཏེ་མི་ངོམ་གཉིས་ཏེ་ཐོན་ཏེ་འགྱོ་ཡི། ཏེ་མི་ངོམ་གཉིས་ནང་ལས་ཏེ་ད་ལྟོ་ང་བཅས་གོ་སྐབས་ཀྱི་ས་གོ་གཅིག་ལས་བརྒལ་སྤྲོད་མི་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འབྲུག་མི་ཡོངས་ལུ་ལོག་སྟེ་ར་ཞུ་དོ། ཏེ་རང་གི་དགའ་མི་སྐད་སྙན་ཏོག་ཏོ་ཡོད་མི་འབྲུག་རྒྱལ་ཁབ་ནང་ལུ་ལོག་ཤུལ་ལས་ཨ་ནི་ན་གཞོན་འདི་ཚུ་སྦོམ་འགྱོཝ་ད་ལུ་འབྲུག་རྒྱལ་ཁབ་ཀྱི་ངོ་རྟགས་ཨིན་ཟེར་མི་ཅིག་ཐུགས་བཞེད་གནང་སྟེ་གིས་སྦེ་སྐད་ཡོད་མི་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་གནང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཁྱེད་གསུམ་ནང་ལས་ཏེ་གཅིག་དགོངསམ་ཞུ་སྟེ་འགྱོ་དགོ་པས། ད་ཨ་ནི་འབད་ནི་འདི་གིས་འཆི་མེད་ཨ་ཙི་གདོང་ཁར་འོང་གནང་། ཨ་ནི་འབད་ནི་འདི་གིས་ཏེ་བདུན་ཕྲག་ཤུལ་མ་ནང་ལུ་ཏེ་སྤ་རོ་ལུ་ཞབས་བྲོ་འཐེན་ནི་གི་གོ་སྐབས་ཐོབ་མི་ནཱ་ལུ་ཡང་ཞབས་བྲོ་འཐེན་མི་གོ་སྐབས་འདི་ག་ལུ་འདུག་ཟེར་བ་ཅིན་ལྷ་ཕྲུག་ལུ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་རེས་ཀྱི་བདུན་ཕྲག་ནང་ལུ་ཏེ་དགོངསམ་ཞུ་སྟེ་འགྱོ་མི་ཏེ་ང་བཅས་བུམོ་བྱ་རིམ་གཉིས་འཆི་མེད་དང་ཏེ་རིག་འཛིན་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་དེ་དང་གཅིག་ཁར་ཏེ་བཙག་འཐུ་ལྷན་ཚོགས་ནང་ལས་བྱོན་མི་མགྱོནམ་དེ་ལས་ནཱ་གི་འཁྲབ་རྩེདཔ་མགྱོནམ་བྱོན་མི་བཞི་ཆ་ར་ནཱ་བྱོན་གནང་ཟེར་ཞུ་ནི་ལགས། བྱོན་གནང་ལགས། བྱོན་ལགས། ཧེ་མ་ར་འཆི་མེད་བཟང་མོ། དེ་དང་གཅིག་ཁར་རིག་འཛིན་སྒྲོལ་མ་ལགས། ཏེ་བཙུན་ཆུང་ཁོང་གཉིས་ལུ་བློ་སླབ་ནི་གི་གོ་སྐབས་ཆུང་ཀུ་ཅིག་བྱིན་པ་ཅིན་ཟེར་མས་ལགས། ཏེ་དེ་དང་གཅིག་ཁར་ཨོ་རྒྱན་དང་མུན་རྫོང་གི་ཁ་ཐུག་ལུ་ཁོང་གཉིས་ལུ་ལགས། ལགས་སོ་ལགས། ཏེ་མགྱོནམ་སྦེ་བྱོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ། ལོག་སྟེ་ར་མར་བྱོན་ཏེ་བཞུགས་གནང་ལགས། ལགས་སོ་ལགས། ད་ང་བཅས་དུས་ཚོད་གནམ་མེད་ས་མེད་ཡོད་མིན་འདུག། ཨིན་རུང་ར་ཏེ་གོ་སྐབས་ཅིག་ཏེ་འཆི་མེད་དང་རིག་འཛིན་ལུ་ཨ་ཙི་གདོང་ཁར་འགྱོ་སྦེ། དང་པ་ར་འབྲུག་མི་ཡོངས་ལུ་དོ་རུང་ཚར་གཅིག་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་ང་ལུ་རྒྱབ་སྐྱོར་གནང་ནི་འདི་གིས་ང་ས་གོ་ཨ་ནེམ་ཅིག་ནང་ལྷོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་སྤུ་ན་ཁ་གི་གུ་མ་རྒེད་འོག་དང་གླིང་བུ་རྒེད་འོག་གི་མི་སེར་འདི་ཚུ་གིས་ང་ལུ་རྒྱབ་སྐྱོར་མཛད་ཡི་ཟེར་མས་ལགས། དེ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ང་ད་རིས་ནཱ་ལས་འཐོན་འགྱོ་རུང་བློ་ཕམ་དགོཔ་ག་ཅི་མེད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཚུན་ཚོད་དྲང་དཔོན་གསུམ་དང་ནཱ་འགོ་འདྲེན་པ་གི་ཧོངས་ལས་ང་བཅས་ལུ་སྦྱོང་བརྡར་འདི་ཚུ་གནང་སྦེ་སྦྱོང་བརྡར་འདི་ཚུ་གནང་སྦེ་ཡོན་ཏན་གསརཔ་ལེ་ཤ་ཅིག་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འདི་ཚུ་འབག་སྟེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ང་གིས་ཡང་མོ་གིས་སླབ་དོ་བཟུམ་སྦེ་ར་ཨིན་ལགས། ཏེ་ང་ས་གོ་ཨ་ནེམ་ཅིག་ལྷོད་རུང་གི་ར་བཏུབ་པས་ལགས། ད་ང་ར་སློབ་ཕྲུག་ཅིག་འབད་ནི་འདི་གིས་དུས་ཚོད་མི་ཐོབ་པས་ལགས། སྦྱང་བ་འབད་ནི་གི། ད་ཆོས་རྒྱུགས་འོང་ནི་འདི་གིས་ད་ང་ར་དཔེ་ཆ་རྩ་འགེངས་སྦེ་ད་ཕུལ་ཡི་ལགས། ལགས་སོ་ལགས། འབད་གནང་མི་འདི་ལུ་ག་ར་བཀའ་དྲིན་ཆེ་ལགས། ཏེ་འཆི་མེད་དང་ཏེ་རིག་འཛིན་འདི་ཏེ་ང་བཅས་ནཱ་གི་ཏེ་ད་ཅི་ཁོང་ར་ཆ་རོགས་ཚུ་གིས་སླབ་དོ་བཟུམ་སྦེ་ཏེ་ག་ས་ནང་ར་མ་ཤེས་པའི་གྲས་ལས་གཅིག་ཁོང་ར་གཉིས་ཨིན་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ནངས་པ་གནངས་ཚེ་ང་བཅས་རྒྱལ་ཁ་འདི་གཅིག་གིས་ར་མི་ཐོབ། ཏེ་ནཱ་སྡོད་མི་ཁོང་མི་ངོམ་10་འདི་ཚུ་ཏེ་བདུན་ཕྲག་ཨ་རྟག་ར་གཉིས་གཉིས་སྦེ་ར་དགོངསམ་ཞུ་སྟེ་འགྱོ་དགོ། ད་ཨ་ནི་འབད་ནི་འདི་ནཱ་གཉིས་ཀྱིས་བློ་ཁོག་སྒྲིང་སྒྲི་སྦེ་བཙུགས་སྦེ་ཨ་ནེམ་ཅིག་འབྲུག་མི་ཡོངས་ལུ་ཏེ་མ་བཏུབ་བཏུབ་སྦེ་གསན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ནཱ་ལས་དགོངསམ་ཞུ་ཡི་ཟེར་ཕྲང་ཕྲང་ས་ཏེ་ང་བཅས་དང་གཅིག་ཁར་ངོ་མ་ཤེསཔ་བཟུམ་སྦེ་མ་སྡོད། ཏེ་བརྒྱུད་འཕྲིན་དང་ཡིག་ཚང་ནང་ལས་འོང་། ང་བཅས་ཀྱིས་འབད་ཚུགསཔ་བྱ་ཚུགསཔ་ཆ་རོགས་འབད་ཚུགསཔ་ཅིག་ཡོད་པ་ཅིན་ཏེ་ང་བཅས་ཀྱིས་ཁྱེད་ལུ་ཆ་རོགས་འབད་གེ་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་འདི་ནངས་པ་བཟུམ་ཅིག་འབད་བ་ཅིན་ ནཱ་ལུ་བྱོན་གནང་མི་སྐུ་མགྲོན་ལྷན་རྒྱས་ཡོངས་ལུ་སྐུ་གཟུགས་བཀའ་དྲིན་ཆེ་ཟེར་ཞུ་གེ་ལགས། དུས་ཚོད་མེད་ནི་འདི་གིས་གནམ་མེད་ས་མེད་སེམས་འཚབ་འཚུབ་འབད་དེ་འགྲིམ་སོང་པས་ལགས། ཏེ་ག་ར་ལུ་བཀའ་དྲིན་ཆེ་ལགས། ཏེ་ནཱ་གི་སློབ་ཕྲུག་དང་དེ་ལས་སློབ་དཔོན་གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་སྦེ་ནཱ་བྱོན་གནང་མི་འདི་ལུ་ལགས། ཏེ་ནངས་པ་འབད་བ་ཅིན་ཆུ་ཚོད་5་ལུ་ལགས་ལོག་སྟེ་ར་གཟུགས་བཟང་སྦེ་མཇལ་གེ་ལགས། ཏེ་དེ་དང་གཅིག་ཁར་ཏེ་ཡང་བསྐྱར་དུ་ག་ར་ལུ་ཏེ་འབྲུག་གི་གསུང་སྐད་དང་Voice of Bhutan གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས།